རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ག་ཏེ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲོལ་གྱི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། བོད་སྒྲོལ་གྱི་གནས་ཚུལ་ཞུ་གེ། དུས་ཅི་ད་ལྟོ་ཚུན་ཚོད་ར་ཏེ་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། གྱངས་ཁ་འདི་ན་ཧིང་ལོ་གཅིག་ནང་ལུ་ཞི་གཡོགཔ་2600དེ་ཅིག་དགོངསམ་ཞུ་ཡོད་མི་དང་འདྲན་འདྲ་ཚར་ཅིག་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ཡིག་ཚང་འདི་ཚུ་གིས་ལཱ་ཚུ་ཐོགས་ཆགས་མེད་པར་འབད་ཚུགས་ནི་གི་དོན་ལུ་ཁོང་གི་ཧོངས་ལས་ཞི་གཡོགཔ་གསརཔ་ཚུ་བཙུགས་ཏེ་ར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དུས་ཅི་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཐིམ་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་དངུལ་རྩིས་ལྷན་ཁག་ཚུ་ནང་ལས་ཐོན་ཡི་ཟེར་ཨིན་མས། ན་ཧིང་འབད་བ་ཅིན་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཤེས་རིག་ལྷན་ཁག་ནང་ལས་ཐོན་ནུག། ཏེ་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་1400ལྷགཔ་ཅིག་གཏན་འཇགས་ཀྱི་ཞི་གཡོགཔ་དང་400དེ་ཅིག་ཁག་འབག་གི་ཞི་གཡོགཔ་ཚུ་ཨིན་མས། ད་རུང་གྱངས་ཁ་འདི་ནང་ལུ་ཁག་འབག་གི་གནས་ཡུན་ཚང་ཡོད་མི་ཁག་འབག་གི་ཞི་གཡོགཔ་124དང་དགོངསམ་ཞུ་བཅུག་སྟེ་ཡོད་མི་ལྔ། དེ་ལས་གཡོག་ནང་ལས་བཏོན་བཏང་སྟེ་ཡོད་མི་ལྔ་དང་ཤི་རྐྱེན་བྱུང་མི་13ཡང་ཚུདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཅིག་དང་འཁྲིལཝ་ད་དགོངསམ་ཞུ་མི་ཚུ་གིས་ཁོང་ཆ་ཁྱབ་དགོངསམ་ཞུ་མི་གི་གནད་དོན་ཚུ་གཞུང་འབྲེལ་དུ་མ་བཀལ་ཏེ་འབད་རུང་ཁོང་ཆ་ཁྱབ་དགོངསམ་ཞུ་ཞིནམ་ལས་ཕྱི་རྒྱལ་ལུ་ཡར་སོངམ་སྦེ་ཧ་གོ་ཡི་ཟེར་ཨིན་མས། ད་རེས་ཞི་གཡོག་ལས་དགོངས་ཞུ་འགྱོ་མི་གི་ཚད་གཞི་འདི་བརྒྱ་ཆ་7དེ་ཅིག་གི་རྩིས་ཨིན་མས། ན་ཧིང་འབད་བ་ཅིན་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་ཐོན་ནུག། རྒྱལ་ཡོངས་ཞི་གཡོགཔ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ད་རེས་ཁག་འབག་གི་ལས་བྱེདཔ་ཚུ་རྩིས་ཏེ་ཞི་གཡོགཔ་30000ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཁོང་600དེ་ཅིག་དམིགས་བསལ་གྱི་ངལ་གསོ་ནང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ཨ་ཌེན་གཡུས་ཚན་ནང་ལུ་ཡོངས་འབྲེལ་4Gགི་ཞབས་ཏོག་བཙུགས་མི་དེ་གིས་རྒྱུན་ལམ་གྱི་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ལས་མི་ཚུ་གིས་ཡོངས་འབྲེལ་གྱི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཞབས་ཏོག་གི་ཐད་ལུ་ཡར་དྲག་འགྱོ་སྟེ་ཡོད་རུང་4Gགི་ཞབས་ཏོག་ལཱ་འབད་མ་བཏུབ་མི་འགྲུལ་འཕྲིན་རྙིངམ་ཡོད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨར་ཌེན་སྤྱི་འོག་ནང་འགྲུལ་འཕྲིན་ནང་རྒྱུན་ལམ་ཐོབ་མ་ཚུགས་པར་སྟབས་མ་བདེཝ་ཐོན་མི་ཚུ་ཧེ་མའི་ལོ་རྒྱུས་ཅིག་ལུ་འགྱུར་ཡོདཔ་ད་དེ་ཡང་ད་རེས་4Gགི་ཞབས་ཏོག་བཙུགས་མི་དེ་གིས་མི་ཚུ་ཡང་ཁོང་རའི་བཟའ་ཚང་འཐུས་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས་ཏེ་འདུག། ཏེ་དྲི་བ་འདི་ཚུ་གི་ཏེ་ཡར་ལས་མར་གྱི་ཏེ་བླམ་འདི་གིས་སློབ་དཔོན་གྱིས་སྦེ་ད་ཨ་ནི་ ཁོང་ལ་ལུ་ཅིག་གིས་མི་སྡེ་དང་བརྒྱུད་ཚུ་ནང་ལས་ནང་པའི་ཆོས་བཤད་ཚུ་ཉན་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་བཀའ་རྒྱ་ཅིག་ཕེབས་རུང་ཏེ་ང་བཅས་ཀྱིས་ཨ་ནི་ནེཊ་ཝརཀ་མེད་ནི་དེ་གིས་རྐང་སྟོང་སྦེ་བཙུགས་སྦེ་ར་ཏེ་མི་སེར་ཚུ་ལག་པར་འགྱོ་དགོ་པས་ལགས། གུ་རུབ་ནང་ཨ་ནི་སྡེ་ཚན་བཟོ་སྦེ་ཏེ་ང་བཅས་ག་ར་དེ་ལས་འཛོམས་འདུ་ཅིག་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ཨ་ནི་གུ་རུབ་ནང་སླབ་པའི་སྒང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས་ང་བཅས། ལོག་སྟེ་སྦེ་ཐོག་ལ་ན་ནིང་པ་ཨུ་ས་བ་བུ། ངེའི་སྤུན་ཆ་ཚུ་ཐག་རིང་སར་སྡོདཔ་ལས་ཁོང་དང་གཅིག་ཁར་ཡོངས་འབྲེལ་ནང་སྦེ་བི་ཌིའོ་ཅེཊ་འབད་དེ་ང་བཅས་རའི་གཡུས་དང་ཁྱིམ་ཚུ་སྟོན་ཚུགས་པས། ད་རུང་ཁོང་ཆ་ཁྱབ་ག་དེ་སྦེ་སྡོད་དོ་ག་ཡང་མཐོང་ཚུགས་པས། 4Gགི་ཞབས་ཏོག་དེ་གིས་མི་ཚུ་ཐག་རིང་སར་སྡོད་རུང་སྦོ་ལོགས་ཁར་ཡོད་དོ་བཟུམ་སྦེ་བཞག་ཚུགས་པས། ད་4G ཆིན་དེ་གེ་ལ། 4Gགི་ཞབས་ཏོག་ལས་བརྟེན་འགྲུལ་འཕྲིན་ནང་ལས་བི་ཌིའོ་ཀོལ་འབད་དེ་མི་དངོས་སུ་ཕྱད་དོ་བཟུམ་མའི་སྣང་བ་ཡང་ཤརཝ་མས། ཞབས་ཏོག་དེ་གིས་ལཱ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡོད། ད་རེས་ནངས་པའི་འགྲུལ་འཕྲིན་སི་མཱརཊ་ཕོན་ཡོད་མི་ཚུ་ལུ་ཞབས་ཏོག་དེ་ལེགས་ཤོམ་སྦེ་ཐོབ་ཚུགས་དོ་ཡོད་རུང་འགྲུལ་འཕྲིན་རྙིངམ་གསར་འདོན་མི་ཚུ་ཨིན་པ་ཅིན་བརྒྱུད་འཕྲིན་བཏང་ནི་གི་དོན་ལུ་རྒྱུན་ལམ་ཡང་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་བཟུམ་སྦེ་ཧེ་མའི་འགྲུལ་འཕྲིན་གསར་འདོན་མི་ཚུ་ལུ་རྒྱུན་ལམ་ལེགས་ཤོམ་ཐོབ་མི་ཚུགས་པས། བརྒྱུད་འཕྲིན་བཏངམ་ད་ར་སྟབས་མ་བདེཝ་ཐོན་ནི་འདུག། 2G མེད་ནི་དེ་གིས་ང་བཅས་ཨང་རྒས་ཨང་རྒས་འདི་ཚུ་ཨ་ནི་ཧེ་མ་གི་མོ་བཱའིལ་ཆུང་ཀུ་འདི་ཚུ་འབག་ནི་ཡོད་གི་ཁོ་འདི་ཚུ་ཨ་ཙི་དཀའ་ངལ་རེ་ཐོན་མས་ཟེར་ཞུ་ནི་ལགས། ཕར་ད་ཀོལ་རྐྱབ་ད་ཀོལ་རྐྱབ་མ་བཏུབ། དེ་ལས་སྦོམ་དཀྲོག་གེ་ཟེར་ཁོ་འདི་ཚུ་སྦོམ་དཀྲོག་མི་ཤེས་པས་ལགས། ཨ་ནི་དེ་གིས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་འཕྲུལ་ཆས་ཚུ་4Gགི་འཕྲུལ་རིག་གུ་རྒྱ་སྐྱེད་འབད་དེ་ཡོདཔ་ལས་2Gགི་ཅ་ཆས་ཚུ་ཉོ་ནི་མེད་ཟེར་ཨིན་མས། ཁོ་གིས་སླབ་མི་ནང་མི་ཚུ་གིས་4Gལཱ་འབད་བཏུབ་མི་འགྲུལ་འཕྲིན་ཚུ་ལག་ལེན་འཐབ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ད་རེས་རྩི་རང་ཨེཕ་སི་གིས་BFF ཨེ་ཀ་ཌེ་མི་ཕམ་བཏང་སྟེ་གནས་རིམ་དྲག་ཤོས་བཞི་ནང་ར་ཡོདཔ་ལས་BOB པི་རི་མི་ཡར་ལིག་ནང་ལུ་གོ་སྐབས་ཐོབ་ནི་བཟུམ་ཅིག་ཨིན་མས། ཏེ་རྩེད་འགྲན་གྱི་སྐབས་ལུ་རྩི་རང་ཨེཕ་སི་གིས་གོལ་གསུམ་དང་BFF ཨེ་ཀ་ཌེ་མི་གིས་གོལ་གཉིས་བཙུགས་ནུག། ནངས་པ་ཐིམ་ཕུག་རེ་ཝེན་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ནི་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་ད་དེ་ནང་ལས་སྡེ་ཚན་བཞི་རྐྱངམ་ཅིག་གིས་BOB པི་རི་མི་ཡར་ལིག་ནང་ལུ་གོ་སྐབས་ཐོབ་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ཉིནམ་གསུམ་གྱི་གནམ་བཟང་ངན་དེ་ཞུ་བ་ཅིན་ཏེ་ ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེབ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་མ་གཏོགས་གོ་གནས་གསརཔ་བསྐོ་ནི་དང་དམག་དཔོན་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ཐོག་བཀབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཏེ་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་3་གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767798དང་772024222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་ བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་1199796་སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་6པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travel གིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་775སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉེན་བཅོལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་6པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323-111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་6པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་ཆེན་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱ་ཚ་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་མཐའ་དྲུག་གི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྤུ་ན་ཁ་རྫོང་ཁག་འདི་ནང་ལུ་ཁུ་རུ་ཐང་གི་ཁྲོམ་གོང་འཕེལ་གྱི་ལཱ་འདི་སྤྱི་ལོ་2021 ཟླ་བཞི་པའི་ནང་ལུ་འགོ་བཙུགས་ཏེ་ལོ་ངོ་གསུམ་དེ་ཅིག་འགྱོ་སྟེ་ཡོདཔ་ཨིན་རུང་ད་ལྟོ་ཁྲོམ་གོང་འཕེལ་གྱི་ལཱ་ཚུ་འབད་མ་ཚར་བར་འདུག། ཏེ་ཁྲོམ་གོང་འཕེལ་གྱི་ལཱ་འདི་ཁག་འབག་ལུ་སྤྲོད་དེ་ལོ་ངོ་གཅིག་གི་ནང་འཁོད་ནང་ལུ་གྲུབ་དགོཔ་ཨིན་རུང་ད་རེས་འབད་བའི་སྒང་ལས་ལོ་གསུམ་འགྱོ་རུང་ལཱ་འདི་དུས་ཚོད་ཁར་གྲུབ་མ་ཚུགས་པར་ཡོདཔ་ཨིན་མས། ལགས་སོ། ད་ང་བཅས་ནཱ་ཁུ་རུ་ཐང་གི་གོང་འཕེལ་གྱི་ལཱ་འདི་མ་པ་ཁག་བཞི་འདི་བཞི་སྦེ་ཡོད་ཟེར་ཞུ་ནི་མས་ལགས། ལགས། ཁག་བཞི་ནང་འཁོད་ནང་ལས་མ་པ་གཅིག་འདི་ང་བཅས་ཡིག་ཚང་གི་མཁོ་སྒྲུབ་སྦེ་ཡིག་ཚང་གི་ཨ་ནི་ཁྱིམ་རྐྱབ་ནི་གི་མས་པ། མ་པ་ཁྱིམ་འདི་གྲུབ་སྦེ་ང་བཅས་ནང་ན་ཁྱིམ་གཟིགས་ཏེ་ད་སོ་སོ་གསུམ་འདི་གཅིག་འདི་ཨ་ནི་སི་ཝར་ནེཊ་ཝརཀ་གི་ཨ་ནི་ཌེན་བཟོ་ནི་དང་ཨ་ནི་མ་པ་ཨ་ནི་སི་ཝར་ནེཊ་ཝརཀ་བཟོ་ནི་གི་གཅིག་འདི་ལགས། ཨ་ནི་མཇུག་བསྡུ་ཡི་ལགས། མཇུག་བསྡུ་སྦེ་མ་པ་རྩིས་ཡང་སྤྲོད་ཚར་ཡི་ལགས། ཏེ་གཉིས་པ་ཐད་ཁར་ཡོདཔ་ད་ལུ་ཕུཊ་པཱཐ། ཕུཊ་པཱཐ་གི་ཐད་ཁར་ཡོདཔ་ད་ཏེ་ཕུཊ་པཱཐ་ཡང་ཌེན་ཡང་སར་ཝིསི་ཊར་གི་དེ་ལས་གར་ལམ་པར་ཀིང་ཝོལ་རྐྱབ་ནི་ག་ར་ཚུད་དེ་ཡི་ལགས་མ་པ། ད་ཨ་ནི་ཕུཊ་པཱཐ་གི་གྲལ་ཁ་ལས་ང་བཅས་ལཱ་འདི་གཉིས་སྦེ་བགོ་བཀྲམ་སྦེ་ཀོན་ཊེཀ་ཅིག་ལུ་བགོ་བཀྲམ་སྦེ་སྤྲོད་སྤྲོདཔ་ཨིན་ལགས། གཅིག་འདི་མ་པ་མ་དངུལ་གྱི་ཐད་ཁར་ཡོདཔ་ད་ལུ་ས་ཡ་21དང་ཚེག་75ཨིན་པས་ལགས། ལགས། ཨ་ནི་གི་འདི་ལཱ་མཇུག་བསྡུ་སྦེ་མ་པ་ད་ལྟོ་རྩིས་འདི་རྩིས་ཧན་ཅན་ཀིང་འདི་མ་རྐྱབ་པས་ལགས། ལགས། རྐྱབ་མ་ཚུགས་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ང་བཅས་མང་ཤོས་ཅིག་ནང་འཁོད་ནང་གི་ཕུཊ་པཱཐ་གི་སར་ཝིསི་ཊར་གི་ནང་འཁོད་ནང་ལུ་ཨ་ཙི་ཅིག་བཙོག་པ་དང་ཨ་ནི་ཚུ་ལེ་ཤ་གཟིགས་ཏེ་འདུག་པ་ལགས། ཨ་ནི་ལགས། ས་ཕག་མ་རྐྱབ་འདི་གིས་ང་བཅས་ད་ལྟོ་རྩིས་ལེན་མ་ཚུགས། ད་ཨེ་རིམ་གཉིས་པ་གི་ཐད་ཁར་ཡོདཔ་ད་མ་པ་ཨ་ནི་ལམ་དང་དེ་ལས་ཕུཊ་པཱཐ་ཌེན་སར་ཝིསི་ཊར་ཨ་ནི་ཁག་སྤེལ་ཏེ་ཨ་ནི་དབྱེ་བ་གཉིས་སྦེ་བཟོ་སྦེ་བྱིན་པ་ལགས། ལགས། ཨ་ནི་གི་ཐད་ཁར་ཡོདཔ་ད་ཏེ་འབུམ་ས་ཡ་40དང་ཚེག་69གི་རྩིས་ཨིན་པས། ཨ་ནི་ཡང་མ་པ་ད་ལྟོ་བརྒྱ་ཆ་ལས་བརྩི་བ་ཅིན་95དེམ་ཅིག་གྲུབ་སྟེ་ད་མ་གྲུབ་མི་ར་ཨ་ནི་ཕུཊ་པཱཐ་རྐྱངམ་ཅིག་ཨིན་པས་ལགས། ཕུཊ་པཱཐ་གྲུབ་ཞིནམ་ལས་ཏེ་ག་ར་གྲུབ་པའི་གི་གྲངས་སུ་བརྩི། དེ་ལས་ཕར་ད་ཏེ་ད་ཕྲང་སྟེ་ར་ཞུ་དགོ་པས། ཏེ་ད་ཀོན་ཊེཀ་ཊར་གྱིས་འཛོལ་བ་ཨིན་ན་ག་དེ་སྦེ་ཨིན་ན་མ་ཤེས། ཏེ་ད་མ་པ་འདི་ང་བཅས་ཀྱི་ཁྲོམ་ནང་བཤལ་ཏེ་ར་ཏེ་ད་ལཱ་འབད་དགོ་པའི་སྐོར་ལས་སྟབས་མ་བདེ་སྐོར་ལས་འདི་ཚུ་ཁག་འབག་གི་ཁ་ཐུག་ཞུ་ཞུ་ས་ར་ཡོད། ཏེ་ད་ང་བཅས་ནཱ་བཟུམ་ཅིག་འབད་བ་ཅིན་ཁྲོམ་སྡེ་འདི་ནང་ལུ་ལྟ་རྟོག་པ་འབད་མི་ཨིན་ཇི་ནིར་ཅིག་ཡོད། དེ་ཚུ་དང་གཅིག་ཁར་བསྟུན་གྲོས་རྐྱབ། ཏེ་དེ་ནང་གི་ས་གོ་འདི་ནང་ལུ་སྟབས་བདེཝ་མ་བདེཝ་ཨ་ནི་སྦེ་འདུག། དེ་ཚུ་དེ་ནང་བཟོ་དགོ་པའི་ལོ་རྒྱུས་འདི་ང་བཅས་ཏེ་རྟ་མགོ་དགོན་དུ་ར་ལྟ་རྟོག་པ་འབད་དེ་ར་ཡོད་ཟེར་ཞུ་ནི་ལགས། ཨིན་དེ་འབད་ཅི་རུང་ཏེ་ད་ཁག་འབག་གི་ཁ་ཐུག་ལས་དུམ་གྲ་རེ་མི་རློབས་ལས་བརྟེན་ཏེ་ང་བཅས་ཀྱིས་ཕར་ཁོང་དང་བསྟུན་གྲོས་རྐྱབ་ད་ལུ་དེ་ནང་ལུ་ལཱ་འབད་མི་ཡར་སོ་འགྱོ་ཡར་སོ་ནུག་ལོ། དེ་ལས་སྔོན་མ་གི་ད་ཁོང་ར་གི་ རེཊ་ཨིན་པས་སྨོ་ལགས། དེ་ནང་ལུ་ཏེ་དེ་གུ་སྦེ་ལཱ་འབད་མི་བཏུབ་པས། ཏེ་ད་དེ་འབད་ཞིནམ་ལས་ཁོང་གིས་དེ་ནང་ལུ་ལཱ་འབད་མི་ཐོབ་པ་ལུ་གནམ་མེད་ས་མེད་ལཱ་ཁག་འདུག་ཟེར་ཁོང་གིས་དེ་སྦེ་ར་སླབ་ཨིན་པས། ཏེ་དཀའ་ངལ་འདི་མ་པ་གནམ་མེད་ས་མེད་དཀའ་ངལ་བྱུང་བྱུང་ས་ར་ཨིན་པས། དང་པ་ཁག་འབག་གི་དང་པ་དེ་ནང་ཅ་ཆས་མི་ཐོབ་པས། གཉིས་པ་ལས་མི་མི་ཐོབ་པས་ཟེར། ལས་མི་སྔོན་མ་གི་ཏི་རུ་བྱིན་དོ་བཟུམ་ཅིག་ད་རེས་ནཱ་ཉན་མི་བཏུབ་པས་ཟེར། ཏེ་ད་ང་ར་ནཱ་ཊའུན་ནང་བཟུམ་ཅིག་འབད་བ་ཅིན་ཚོང་པ་འདི་ཚུ་འབད་རུང་འདྲ་ཁྱིམ་གྱི་སྦྱིན་བདག་འདི་ཚུ་འབད་རུང་འདྲ་སྟབས་མ་བདེ་ཁག་ཁ་སྦེ་ཏེ་ཁྱིམ་གྱི་སྒོ་ཕར་དང་ཚུར་འགྱོ་ནི་ལུ་ཡང་ག་ར་དོང་བརྐོ་བཞག་ད་ཚོང་རྐྱབ་ནི་ལུ་ཡང་སྟབས་བདེཝ་མ་བདེཝ་གནམ་མེད་ས་མེད་བྱུང་དོ། ཏེ་ཨ་ནི་སྦེ་འབད་དོ་ད་ལུ་ཏེ་མ་པ་གཅིག་ལུ་ཁག་འབག་བཏང་ཁག་འབག་ལུ་ཡང་ཏེ་ད་སྟབས་མ་བདེཝ་སྦོམ་སྦེ་ཐོན་དོ་བཟུམ་སྦེ་ཏེ་ང་བཅས་ནཱ་ཁྱིམ་གྱི་སྦྱིན་བདག་དང་ཚོང་པ་ཚུ་ལུ་བཏང་དེ་ཚུ་ཡང་ཏེ་དེ་ཚུ་ལུ་ཡང་སྟབས་མ་བདེཝ་ཐོན་དོ་བཟུམ་སྦེ་ར་ང་ར་གིས་དེ་སྦེ་མཇལ་ཡི། ཏེ་དེའི་ནང་ཏེ་གཉིས་ལས་ཏེ་ཚོང་རྐྱབ་སྦེ་སྡོད་མི་འདི་ཚུ་ལུ་འདི་ཏེ་ད་ཁྱིམ་གྱི་རིན་བཏབ་དགོཔ་སྦེ་ཏེ་ཁྱིམ་གྱི་གདོང་ཁ་ལས་ལཱ་འབདཝ་ལས་ཧབ་ཐེ་ཧབ་ཐེ་ལས་བཅད་དགོ་སོ་འབད་ཞིནམ་ལས་ཏེ་ད་ཁྱིམ་གྱི་ཁང་གླ་ཡང་ཐོན་ཚུགས་པར་ལཱ་ཁག། དེ་ནང་ས་དང་རྡོ་གི་དོང་བརྐོ་ཞིནམ་ལས་མི་འདི་ཚུ་གིས་ཚོང་འབག་ག་ལས་ག་ཅི་ར་འབད་རུང་ཉེ་ལམ་སྟབས་བདེ་ཐུང་སུ་ཅིག་གི་ནང་ལས་སྦེ་བལྟ་སྦེ། དེ་སྦེ་ལཱ་ཚུ་དུས་ཚོད་ཁར་གྲུབ་མ་ཚུགས་མི་དེ་གིས་སྤྱིར་བཏང་ཁོང་ཚོང་པ་ཚུ་གིས་སླབ་དོ་བཟུམ་འབད་བ་ཅིན་ཁྲོམ་ཁ་ལུ་ཐལཝ་ཚུ་གིས་གང་མ་ཚད་ཚོང་ཁང་ནང་གི་ཅ་ཆས་ཚུ་ཡང་ཐལཝ་ཚུ་གིས་མེདཔ་བཏངམ་མས་ཟེར་ཨིན་མས། ལཱ་གནམ་མེད་ས་མེད་ཆེཝ་དེ་ལུ་དཀའ་ངལ་སྦོམ་སྦེ་ར་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་གནམ་མེད་ས་མེད་ཏེ་ག་ར་ཡར་ལྷོང་བཞག། ཐལཝ་གི་དཀའ་ངལ་འདུག། དེ་ལས་ག་རི་འདི་ཚུ་ཕར་དང་ཚུར་འགྲོ་འགྲུལ་འབད་དོ་དཀའ་ངལ་འདུག། དེ་ལས་མི་འདི་ཚུ་ཡར་དང་མར་ཚོང་ཁང་ནང་ད་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྨོ་ཟེར་བ་ཅིན་མི་ཧེ་མ་ནཱ་ད་ཨ་ཙི་དྲག་ཡི་ལགས། ད་ང་བཅས་ཨ་ནི་ང་བཅས་གདོང་ཁ་ལས་མར་འདི་ཨ་ཙི་ཅིག་ད་ཨ་ནི་ཕུཊ་པཱཐ་འདི་ཚུ་ཨ་ཙི་བཟོ་ཚར་ཡི་པ་ལགས། ཏེ་ཁ་ཙ་ནི་ཨ་ནི་མེདཔ་ད་འདི་ཏེ་མི་འདི་ཚུ་འབོཝ་རེ། དེ་ལས་མར་ལས་ང་བཅས་ཀྱིས་ཤིང་གི་ཟམ་རྐྱབ་མི་འདི་ལོ་གཉིས་དེ་ཅིག་བར་དེ་ཟམ་འདི་འབད་ར་མི་ཚུགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་དཀའ་ངལ་ཏེ་མི་འདི་ཚུ་སླབ་མི་ད་ཁུ་རུ་ཁྲོམ་འདི་ག་ཅི་ཨིན་ན་སྨོ། ད་ལོ་གཅིག་ཡང་དེ་སྦེ་མེད། ལོ་གཉིས་ཡང་མེད། ད་གྲུབ་ནི་ཟེར་མེད། ཏེ་ང་བཅས་ར་ད་རུང་ར་ཨ་ནི་སྦེ་མེན་ལགས། ཏེ་ག་ཅི་སྨོ་ཟེར་བ་ཅིན་ནཱ་ལཱ་འབད་མི་འདི་ཚུ་གིས་ད་ལྟོ་ང་བཅས་ཨ་ནི་གདོང་ཁ་ལས་ཕར་ཁ་ཙ་ཚར་ཅིག་འོང་སྟེ་ང་བཅས་ཨ་ནི་མར་པ་ཅུ་འདི་ཞིབ་སྟེ་ཡོད་པ་ལགས། ད་རུང་བདུན་ཕྲག་གཉིས་དེ་ཅིག་ག་ཏེ་ར་མེདཔ་འགྱོཝ་མས། ད་རུང་ཚར་ཅིག་འོང་། ད་རུང་ལཱ་འབད། ད་རུང་ད་ལོགས་ཅིག་ཁ་ལས་འབད་དེ་ཨིན་ན་ག་ཅི་ཨིན་ན་མ་ཤེས། ཏེ་ད་ལཱ་འཕྲོ་མཐུད་དེ་གནམ་མེད་ས་མེད་འབད་ནི་ར་མིན་འདུག་ལགས། ད་དཀའ་ངལ་འདི་ད་ཐོན་སོ་ལགས། ཧེ་མ་འདི་ད་གནམ་མེད་ས་མེད་དཀའ་ངལ་ཐོན་སོ། ད་ལོ་མང་རབས་ཅིག་ཡར་སོ་ལགས། ཏེ་ལོ་གསུམ་དེ་ཅིག་ད་ལས་འགུལ་འདི་འགོ་བཙུགས་སྦེ་འདི་གིས་འབད་ར་ད་ལྟོ་ཚུན་ཚོད་མཇུག་བསྡུ་བསྡུ་མིན་འདུག་ལགས། ཨ་ནི་འབད་ནི་འདི་གིས་ཏེ་ད་དཀའ་ངལ་འདི་ད་ཐལཝ་དང་ཨ་ནི་ཚུ་གིས་ཏེ་ཨ་ཙི་ཅིག་ལེ་ཤ་ཅིག་ར་ད་ཐོན་མས་ཟེར་ཞུ་ནི་ང་བཅས། ད་ད་རེས་སྐབས་ཅིག་ད་ལཱ་འདི་ཨ་ཙི་ཅིག་ཕྱེད་ཀ་ཅིག་འདུག། དེ་སྒང་ལས་ཏེ་སོང་མི་འོང་མི་ཚུ་ཏེ་ད་ད་རེས་སྐབས་ཅིག་ཨ་ཙི་དཀའ་ངལ་གནམ་མེད་ས་མེད་ཅིག་མ་མཐོང་། ད་ཧེ་མ་འབད་བ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་ཅི་ལགས། ང་བཅས་ལུ་ཨ་ནི་ག་ཅི་སྨོ་ཟེར་བ་ཅིན་འདི་ནང་ལས་ཕར་ས་དོང་བརྐོ་ཨ་ནི་འབད་ཏེ་མི་ལམ་འགྱོ་ས་མེད། ཨ་ནི་འབད་ཏེ་དཀའ་ངལ་ལེ་ཤ་ར་ཐོན་ཅི་ཟེར་ཞུ་ནི། དཀའ་ངལ་འདི་ག་ཅི་སྨོ་ཨིན་ཟེར་བ་ཅིན་གནམ་མེད་ས་མེད་ཐལཝ་འོང་སྨོ་ལགས། དེ་ལས་ཡར་དང་མར་འཛུལ་ད་ཐལཝ་རེ་འབད། དེ་ལས་ལམ་ཚུ་འདི་དེ་ལས་ཨ་ནི་དཀའ་ངལ་རེ་བྱུང་ལགས། ལོ་གསུམ་དེམ་ཅིག་ཡར་སོ་ཡི་ཟེར། ཧེ་མ་ཀོ་བིཌ་གི་ཧེ་མ་ལས་ར་འགོ་བཙུགས་པ་ལགས་ཟེར། ད་ལྟོ་ཚུན་ཚོད་མཇུག་བསྡུ་ནི་མིན་འདུག། ག་རི་པར་ཀིང་གི་དོན་ལས་དཀའ་ངལ་ཡོད། དེ་འབདཝ་ད་ཁོ་ར་འདི་ཚུ་གིས་དེམ་ཅིག་ཨ་ནི་ག་ཅི་ལུ་འབད་ནི་མིན་འདུག་པ་ལགས། ཏེ་ཁྲོམ་གོང་འཕེལ་གྱི་ལཱ་འདི་མ་དངུལ་ས་ཡ་70་དེ་ཅིག་གནས་པའི་ལས་འགུལ་ཨིནམ་ད་ཁོང་ཁག་འབགཔ་ཚུ་དང་གཅིག་ཁར་དྲི་ལན་འབད་བའི་གི་སྐབས་ལཱ་དུས་ཚོད་ཁར་གྲུབ་མ་ཚུགས་མི་འདི་ནད་ཡམས་ཐོན་པའི་གི་སྐབས་ལཱ་ཚུ་འཕྲོ་མཐུད་དེ་འབད་མ་ཚུགས་པའི་ཁར་ཁྲོམ་འདི་ཁ་ཐུག་ལས་འབད་རུང་ད་ལྟོ་གཞུང་དང་སྒེར་སྡེ་ས་ཚུ་ལུ་ཧམ་འཛུལ་དང་པི་ལིནཐ་པོརོ་ཊེག་ཤཱན་ཟེར་བཅད་མཚམས་ཚུ་ཧིང་སངས་ས་སྦེ་བཟོ་སྟེ་མེདཔ་ལས་བརྟེན་ཏེ་ཨིན་ཟེར་བཤད་ཅི། ལྟེ་དབང་རྒེད་འོག་གི་འོག་ལུ་ཆགས་ཡོད་མི་ཆུ་སྦུག་ཚ་ཆུ་འདི་ནང་ལུ་རྫོང་ཁག་21གི་མི་སེར་ཚུ་ཚ་ཆུ་འདི་སྦང་བར་འོང་དོ་ཡོདཔ་ཨིན་མས། ཨིན་རུང་ཚ་ཆུ་སྦང་ས་ས་གོ་འདི་ནང་ལུ་གཞི་རྟེན་མཐུན་རྐྱེན་ཚུ་མེདཔ་ལས་བརྟེན་ཚ་ཆུ་སྦང་བར་འོང་མི་ཚུ་ལཱ་ཁག་བཏང་སྟེ་འདུག། ཏེ་ཚ་ཆུ་སྦང་ས་གི་ས་གོ་ནང་ལུ་དང་པ་སྡོད་ཁྱིམ་ཐོབ་ནི་ལུ་ཡང་ལཱ་ཁག་བཏང་དོ་ཡོདཔ་ཨིནམ་ད་འདི་ནང་ལུ་ཆབ་གསང་ཚུ་སྦོ་ལོགས་ཁར་མེདཔ་ལས་མི་རྒན་རྒས་དང་ནདཔ་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྡོད་ཁྱིམ་མ་ཐོབ་མི་ཚུ་གུར་ནང་ལུ་སྡོད་དོ་ཡོདཔ་ཨིནམ་ད་གུར་ནང་ལས་གློག་མེ་ཚུ་མེདཔ་ལས་ལཱ་ཁག་བཏང་སྟེ་འདུག། ཁྱིམ་འདི་ག་ནི་འདུག་ལགས། ག་ནི་ཡོད་མི་ནི་ག་ཅི་སྨོ་ཟེར་བ་ཅིན་ད་རེས་ནཱ་ལུ་ཁྱིམ་འདི་དེ་ཚུ་ག་ར་ཕུལ་འོང་སྦེ། དེ་ལས་ང་བཅས་ཨ་ནི་གཟིམ་ཁར་སྐུ་རྒྱབ་མེད། ཨ་ནི་འབད་ནི་འདི་གིས་ཏེ་རྒྱབ་ཨ་ནི་སྒོ་རྒྱབ་འདི་ཚུ་འདི་ནཱ་ལུ་ཤོང་པ་མ་འོང་པ་ཅིན་སྟབས་མི་བདེ་ལགས། ཏེ་ཨ་ནཱ་གཟིམ་ཁར་སྐུ་རྒྱབ་ཏེ་སྡོད་མི་བདེ་ལགས། ཏེ་ནཱ་ལས་ཕར་ཁྱི་ཕར་ལས་ཚུར་ དགོ་ན་སྟབས་མི་བདེ་ལགས། དེ་ལས་ཁྱིམ་འདི་ཉུང་ར་མི་མང་ར་འབད་ནི་འདི་ཁྱིམ་མི་ཐོབ་པས་ལགས། ད་རེས་དཔེར་ན་ལུ་ང་ར་བཟུམ་ཅིག་འབད་རུང་ང་ཁྱིམ་མ་ཐོབ་ལགས། ང་གི་འདི་གུར་ཅིག་ནང་སྡོད་ལགས། ལགས། ཏེ་ཆབ་གསང་གི་ཐད་ཁར་ག་དེ་སྦེ་འདུག། ཆབ་གསང་འདི་ཨ་ནཱ་ཡོད་རུང་མེད་རུང་ཨ་ནི་ཅིག་ར་རེ་མེན་ན་ལགས། ག་ར་ཆབ་གསང་ནང་འོང་དགོ་པས་ར་སླབ་དེས་ལགས། ཏེ་ང་འདི་ད་རེས་རྐྱངམ་ཅིག་འོངམ་འབད་ནི་མ་ཤེས་ལགས། ཏེ་མེ་དང་ཐེམ་འདི་གནམ་མེད་ས་མེད་དཀའ་ངལ་འདུག་ལགས། མེ་འདི་རུང་ཁྱིམ་ནང་ཡོད་མི་ཚུ་ནང་ལུ་ཏེ་ཁོང་ར་ཆ་ཁྱབ་ར་མེད། ཕྱི་ཁ་ལུ་ཨ་ནི་གུར་ཚུ་ནང་བཀྲམ་སྦེ་མིན་ནུག་ལགས། ཨ་ནི་འབད་ནི་འདི་དཀའ་ངལ་འདུག་ལགས། གུར་ནང་ལུ་མེ་མ་པ་ལས་མེད་ཡོད། གུར་ནང་མེ་མིན་ནུག་ལགས། ཏེ་ལྟོ་འདི་ཚུ་ག་དེ་སྦེ་བཟོ། ལྟོ་འདི་གེསི་གུ་ལས་ར་འབད་ས་དོ། ལམ་འདི་དཀའ་ངལ་མིན་ནུག་ལགས། ལམ་འདི་ཏོག་ཏོ་འབད་རུང་ད་ལུ་དྲིན་ཆེ་འདི་གིས་ལམ་འདི་ཏོག་ཏོ་སྦེ་བསལ་ད་ནུག། དེ་འབདཝ་ད་ནཱ་གི་གནས་སྟངས་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ཙི་ཙི་ནཱ་གི་ཁྱིམ་འདི་ཚུ་གི་ཁྱིམ་མ་ཐོབ། དེ་ལས་གུར་ནང་འབད་ག་ལས་སྟབས་མ་བདེ། ཨ་ནི་གི་དཀའ་ངལ་ཅིག་འདུག་ལགས། ཏེ་ཁྱིམ་འདི་ཡོད་རུང་ཐག་རིང་ས་སྦེ་མི་གིས་རྒྱབ་ཡོད་ཞིནམ་ལས་ཏེ་ནཱ་སྦོ་ལོགས་མེད་པས། ཏེ་ཐག་རིང་ས་སྦེ་ཞིནམ་ལས་མི་རྒྱབ་འདི་ཚུ་འགྱོ་མི་ཚུགས་པས་ལགས། ཀ་ནི་ནཱ་ནཱ་ད་ལས་ཕར་འབད་ནི་ཏེ་སྟེ་ཏེ་ཆབ་གསང་ད་ཕར་ཅ་འབད་ནི་ཅ་ཅིག་འདུག་ཅི་མིན་འདུག་ལགས། ལགས། འོ་ཆུ་ཐུན་གྱི་ཏུ་ཏུ་སྦེ་ལགས། ལགས། ཏེ་མ་མ་འོག་ལས་ཕར་སྡོད་མི་གི་ཆབ་གསང་འདི་ཡང་མེན་ན་ཆབ་གསང་ནང་འོག་ལས་ཕར་གྱི་ཆབ་གསང་མིན་འདུག་ལགས། ནཱ་ཏེ་འགྱོ་དགོ་པས། ཡང་ནི་འབདཝ་ད་ད་ང་ད་ཆུ་དུ་བཟུང་མི་མ་པ་མི་གཞོན་ང་ཨིན་ག་ཏེ་འབད་བ་ཅིན་ཏེ་ཆབ་གསང་ཅ་ཙི་ཅིག་ཐག་རིང་རུང་ཏེ་བཙོང་མི་ཚུ་ཏེ་བཙོང་ར་ཏེ་ཐག་རིང་པ་ཅིན་བདེན་བདེན་ཨིན་རུང་ཕམ་རྒན་གྱིས་ཏེ་རྐངམ་མ་བདེཝ་ཨ་ནེམ་ཏེ་མི་རྒན་གྱིས་ཨ་ནི་འོང་པ་ཅིན་ཏེ་ཐག་རིང་པའི་སྒོ་ལས་ཏེ་ཆབ་གསང་ཏེ་ཞུ་ཡི། ལགས། ད་མེ་གི་ཐད་ཁར་འབད་བ་ད་ག་དེ་སྦེ་འདུག་ལགས། ལགས། མེ་གི་ཐད་ཁར་ད་འབད་བ་ཅིན་མེ་གི་མ་པ་ཨ་ནི་ཁྱིམ་ནང་ཏེ་འདུག་ལགས། ལགས། ཏེ་དེ་འབདཝ་ད་གུར་དང་ཨ་ནེམ་ནང་ལས་ཕར་ཐོན་གྱི་མིན་འདུག་ལགས། ཏེ་ཏི་ར་ཏེ་ཉིས་བརྒྱ་ཁ་ཆུག་ཆུག་ལགས། ལགས། ཡ་ཨ་ནི་མེ་འདི་གི་དཀའ་ངལ་ཅིག་ཨ་ཙི་ཅིག། དཀའ་ངལ་ཁྱིམ་གྱི་ཅིག་འདུག་ལགས། ཏེ་ཁྱིམ་མ་ཐོབ་པར་ཨ་ནི་ག་ཅི་ལོ་གུར་ནང་སྡོད་དགོ་པས། གུར་ནང་སྡོདཔ་ད་ལྗིད་ཙི་འོང་མས། ཆབ་ཟ་མས། བི་ཇི་ལི་མིན་འདུག། བཞེས་སྒོ་ཟ་མི་ཚུགས་པས་ལགས། ཨ་ནི་གི་དཀའ་ངལ་ཅིག་འདུག་ལགས། དེ་ལས་ང་བཅས་གཟུགས་ནད་གཞི་ཡོད་མི་སྒྲིང་སྒྲིང་མེད་མི་འདི་ཚུ་ད་ཁྱིམ་ཅིག་ཐོབ་པས་ལགས། ཨ་ནཱ་ལས་མར་ད་ཏེ་ཨ་ནི་ཆབ་གསང་མེད་པའི་གི་དཀའ་ངལ། ལགས། ཡ་ནི་ཆུ་བཏང་ས་མིན་འདུག། དེ་ལས་ཆུ་བཏང་ཨ་ནི་འབདཝ་ད་གནམ་མེད་ས་མེད་དྲིམ་འཐེན་མས་ལགས། ལགས། དེ་ལས་ཆབ་གསང་སྒྲིབ་སྟེ་གང་ཨ་ནི་ལགས། རྒྱབ་གང་ཨ་ནི་འབད་རུང་ཡར་ཧེ་ཧེ་ཤོར། དོམ་ནང་ཤོར། ག་དེམ་ཅིག་འགྱོ་དགོ་པས་ཕར་ཆབ་གསང་འབད་ས་ནཱ་ལས། ད་ཀི་ལོ་མི་ཊར་འདི་ང་གིས་ཞུ་མི་ཤེས་པས། ལགས། ཧ་ལམ་ཅིག་འགྱོ་དགོ་པས་སྨོ། ཨ་ནི་ཧ་ལམ་ཅིག་འགྱོ་དགོ་པས་ལགས། ཨ་ནི་གི་དཀའ་ངལ་ཅིག་འདུག། མེ་མིན་འདུག། ཏེ་ང་བཅས་འདི་འཕྲུལ་མི་མེད། ཨ་ནི་མོ་བཱའིལ་ཏི་སྦེ་འགྱོཝ་ད་ལུ་བུད་འོང་མི་ཉེན་ཁ་འདུག། ཆརཔ་འོངམ་ལས་ཁ་དམ་ཆུ་རེ་ང་བཅས་ཆརཔ་གིས་གནམ་མེད་ས་མེད་སྦང་ཆརཔ་རྐྱབ། ཏེ་འབད་ར་མ་ཚུགས་ལགས། དེ་ཕྱི་རུ་འདི་འགྱོ་ནི་མེད། ད་ཤེས་མི་ཤེས་ང་བཅས་ཉིནམ་གསུམ་འགྱོ་དོ། ད་རེས་འབད་ཏི་རུ་300་རེ་མས་ལགས། ལགས། རུམ་རེ་རེ་ནང་། འོང་ལགས། ལགས། ཏེ་ཏི་རུའི་སྐོར་ལས་འདི་ཞུ་ནི་མིན་འདུག་ལགས། ལགས། ཨ་ནེམ་ཅིག་འདི་བཏུབ་པས་སྨོ་ལགས། ཏེ་ད་འདི་ང་དཀའ་ངལ་གྱི་སྐོར་ལས་འབད་མི་ཞུ་ལགས་ང་གིས། ཏེ་ད་ནཱ་ཆབ་གསང་མེད་པའི་གི་ཆབ་གསང་གི་དཀའ་ངལ་འདི་དང་ཆུ་གི་དཀའ་ངལ་ཨ་ནེམ་ཅིག་འདུག་ལགས། ཏེ་ཨ་ནི་ཅིག་བཟོ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ང་བཅས་ནད་གཞི་ཨ་ནི་གནམ་མེད་ས་མེད་ཡོད་མི་ཅིག་ཨིན། ཕན་མི་གི་དོན་ཁ་སྦེ་ནཱ་འོང་འོངམ་ད་ལུ་ཨ་ནི་བཟུམ་གྱི་དཀའ་ངལ་ཐོན་སྡོདཔ་ད་ཏེ་མི་ཨ་ཙི་ཅིག་ཞཝ་ཤིཝ་གང་ག་རྒན་རྒས། ལགས། ཨ་ནི་ནད་གཞི་ཡོད་མི་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཅིག་འདུག། ཏེ་གཞུང་གིས་ཆབ་གསང་ཅིག་རྐྱབ་ཐག་ཆོད་ཡོད་པ་ཅིན་ཨ་ནི་ཅིག་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཚ་ཆུ་གི་འཛིན་སྐྱོང་པ་ཚེ་རིང་དངོས་གྲུབ་ཀྱིས་སླབ་དོ་བཟུམ་འབད་བ་ཅིན་ད་རེས་ཚ་ཆུ་འབག་འོང་མི་འདི་ལེ་ཤ་ར་འདུག་ཟེར་ཨིནམ་ད་ཧེ་མ་བཟུམ་ཅིག་འབད་བ་ཅིན་ཆབ་གསང་ཚུ་ལེགས་ཤོམ་མ་པ་ལས་མེདཔ་ཨིན་རུང་ད་རེས་ཁོ་གི་ཁ་ཐུག་ལས་འདི་ཚུ་ལེགས་ཤོམ་བཟོ་སྟེ་ཆབ་གསང་ཐེབས་ལྔ་དེ་ཅིག་རྐྱབ་སྟེ་ཡོད་ཟེར་ཨིན་མས། དེ་གིས་མ་ཚད་ཕྱགས་སྙིགས་ཚུ་ཡང་འཛིན་སྐྱོང་འབད་དེ་ཧིང་སངས་ས་བཟོ་སྟེ་ཚ་ཆུ་གི་གནས་སྟངས་འདི་ལེགས་ཤོམ་བཟོ་སྟེ་ཡོདཔ་ཨིན་ཟེར་ཨིན་མས། ད་ནཱ་ལས་ཕར་འབད་རུང་ཚ་ཆུ་འབག་འོང་མི་ལེ་ཤ་ཡོདཔ་ལས་བརྟེན་ཚ་ཆུ་ས་གནས་ནང་ལུ་གོང་འཕེལ་གཏང་ནི་གི་འཆར་གཞི་ལས་རིམ་ཚུ་བརྩམས་ཏེ་ཡོད་ཟེར་ཨིན་མས། ད་མ་པ་ཧེ་མ་གི་དབང་དུ་བཏང་བ་ཅིན་འདི་ད་མི་གནམ་མེད་ས་མེད་ཅིག་མ་པ་འོང་ནི་གི་འདུག་ལགས། ཏེ་ཨིན་ཏེ་ར་འབད་ས་ཅིག་རུང་ཏེ་ད་རྒྱལ་ཁབ་ནང་ན་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་འབད་ཞིནམ་ཏེ་ད་མི་རློབས་འདི་ད་ལོ་ཤུལ་ལོ་ཅིག་ཏེ་མངམ་སྦེ་ཏེ་ཡར་སོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཁྱིམ་གྱི་མཐུན་རྐྱེན་འབད་རུང་ཁྱིམ་འདི་ཚུ་གསར་དུ་ཏེ་ད་ཁང་ཁྱིམ་18་དེ་ཅིག་ཨམ་ཅིག་དེ་ཅིག་ང་བཅས་ཀྱིས་ཐེབས་རྐྱབ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་ཆབ་གསང་གི་ཐད་ཁར་བཟུམ་ཅིག་འབད་རུང་ཏེ་ཧེ་མ་གི་དབང་དུ་བཏང་བ་ཅིན་ཏེ་ང་བཅས་ནཱ་རྫིང་གོང་གཉིས་ཡོད་ལགས། ཏེ་རྫིང་ལྟག་གི་དང་གོང་འདི་ནང་འབད་བ་ཅིན་ཏེ་ཆབ་གསང་གཉིས་ལགས། ཆབ་གསང་ཁང་མིག་གཉིས། ཏེ་འོག་གི་ནང་འབད་བ་ཅིན་ཆབ་གསང་ཁང་མིག་གཉིས་མས་ལགས། ཏེ་དེ་གི་སྦོ་ལོགས་ཁར་དོ་རུང་ཁང་མིག་གཉིས་འབད་མི་ཅིག་ཡོད་ལགས། ཏེ་དེ་གི་ཨ་ཙི་ཐག་རིང་མས་ཟེར་ནི་གི་ཡུལ་གྱི་ཏེ་དེ་ནང་ཏེ་ཡར་འབད་བ་ཅིན་ནི་ཡོད་ཟེར་ཞུ་ནི། ད་དེ་ཅིག་ལས་ང་བཅས་ཀྱིས་དེ་ནང་ལུ་ད་ཐེབས་ཅིག་ལགས། ད་དཀའ་ངལ་ཆེ་ཤོས་འདི་ར་ག་ཅི་འདུག་ཟེར་བ་ཅིན་ང་ར་གི་ཏེ་ཉམས་མྱོང་ལས་ཅིག་འབད་བ་ཅིན་ཏེ་ཆབ་གསང་འདི་དང་ཕྱགས་ཧོད་འདི་ཏེ་གནམ་མེད་ས་མེད་ཏེ་ད་གདོང་ལེན་ཆེ་དྲགས་ཅིག་སྦེ་ཏེ་ཧ་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་ར་གི་ཏེ་ད་ད་ལྟོ་ནཱ་ཧེ་མ་གི་ཏེ་ད་ཧེ་མ་ལས་གཞུང་གིས་རྐྱབ་གནང་མི་གི་མགྲོན་ཁྱིམ་འདི་གི་ ད་གཙོ་བོ་སྦེ་ཁང་མིག་འབད་བ་10དེ་ཅིག་འདུག་ལགས། ད་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ད་གཙོ་བོ་གཉིས་གཉིས་བསྡོམས་ཆབ་གསང་རེ་རེ་12ཀྱི་སྦེ་འཆར་གཞི་ཏེ་ད་རེས་ཆབ་གསང་ཏེ་མི་5000འབད་མི་ཅིག་ནཱ་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། ད་དེ་བཟུམ་སྦེ་ར་མར་ང་ར་གི་ཁྱིམ་གསརཔ་རྐྱབ་མི་གི་ད་ལས་ཕར་ལུ་ཡང་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་གཙོ་བོ་གཉིས་གཉིས་དོ་ཨིན་དོ་ཨིན་ར་ང་བཅས་ཀྱིས་ཆབ་གསང་རེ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 ་12ཀྱི་ཏེ་གུ་ག་ར་ལྡེ་མིག་རྐྱབ་སྟེ་གི་སྦེ་ད་ཁོང་ལུ་12ཀྱི་ག་ཅི་སྨོ་ཟེར་བ་ཅིན་ཏེ་ཆབ་གསང་འདི་སྒོ་ཕྱེ་བཞག་པའི་སྒང་ལས་ཏེ་འབད་ནི་འདི་ག་གིས་འབད་ནི་གི་དབང་ཚད་འདུག། དེ་འབདཝ་ད་ལུ་བདག་འཛིན་མེད་པའི་རྩ་ལས་མིན་ནུག་ཟེར་ཞུ་ནི་ལགས། ཏེ་ཆབ་གསང་ནང་ལུ་ཧ་གིས་བསྐྱི་ནི་ཡོདཔ་ལུ་ཨམ་སྲུ་གི་ཏེ་པེཌ་འདི་ཚུ་ཨིན་པས་ལགས། དེ་ལས་ནི་ཀོ་ཤེ་ཏེ་གནམ་མེད་ས་མེད་བཙུགས་ཏེ་གི་སྦེ་ཏེ་ཐ་ན་ལུ་རང་གི་ཨ་ཝ་བཏང་སྟེ་ཏེ་ཨ་ཝ་ར་ཆུ་བཤལ་མ་ཚུགས་མི་ཏེ་ང་བཅས་ཀྱི་ཏེ་འབྲུག་མི་མི་འདི་ཚུ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དཀའ་ངལ་གདོང་ལེན་འདི་གནམ་མེད་ས་མེད་ཐོནམ་མས་ལགས། ཏེ་ད་ཨ་ནི་འཆར་གཞི་ནང་ཡོད་ལགས། ཏེ་ཆུ་ཏེ་ག་ཅི་སྨོ་ཟེར་བ་ཅིན་ད་དེ་ཚུ་གི་དཀའ་ངལ་འདི་ག་ར་ང་ར་གིས་ཤེས་ལགས། ཏེ་ང་བཅས་ནཱ་མི་འདི་ལྷོད་དེ་ཡོད་ལགས། ཏེ་ལྷོད་དེ་ར་འབད་ས་ཅིག་ར་ཏེ་ད་ལྟོ་ང་བཅས་ཀྱི་ཁང་ཁྱིམ་ནང་ལུ་དང་དེ་ལས་ས་ཆུ་རྫིང་གི་ནང་ལུ་རྐྱངམ་ཅིག་མ་གཏོགས་ཅིག་གུ་ལུ་ཏེ་ལམ་དང་ཏེ་ད་ལྟོ་མི་གི་ཀཝ་འདི་ཚུ་ཏེ་ག་ནི་བཙུགས་བཏུབ་མེད་ཟེར་ཞུ་ནི། ཏེ་དེ་ནང་ལས་སྦེ་གཞུང་གིས་ཏེ་ནམ་དུས་ནང་ལས་ཏེ་དེ་ནང་འཆར་གཞི་ནང་ཡང་ཏེ་མིན་འདུག་ལགས། ལམ་དང་ཨ་ནི་མི་བཙུགས་ནི་གི་དེ་ནང་དེ་ནང་མིན་འདུག། ཏེ་མ་པ་གཞུང་ཁ་ཐུག་ལས་རུང་རྗེས་སུ་བཅའ་སོགས་ཀྱི་ཏེ་དམ་ཅིག་ཏེ་རུང་འཛིན་བཞག་ནུག་ཟེར་ཞུ་ནི། དེ་གིས་གནམ་མེད་ས་མེད་ཕན་ཐོགས་པས་ལགས། ད་ང་ར་གིས་ནཱ་ད་རེས་ཏེ་ནཱ་གི་འཛིན་སྐྱོང་པ་ཅིག་སྦེ་ཏེ་ཕྱག་ཞུ་འབདཝ་ད་ལུ་ཏེ་ང་ར་གིས་དེ་ནང་ལུ་ཏེ་ད་ཡར་རྒྱས་གཏང་ནི་གི་ཏེ་དེ་ནང་ལུ་འཆར་གཞི་ལས་རིམ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཁག་ཆེ་བ་ར་ཅིག་ད་ལྟོ་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ད་མེ་གི་མཐུན་རྐྱེན་བྱིན་ནི་འདི་མས། ད་ཨིང་སྐད་ནང་ལས་ཞུ་བ་ཅིན་སི་ཊི་རིཊ་ལའིཊ་ཟེར་ཞུཝ་མས་ལགས། ཏེ་ཨ་ནི་འདི་ཏེ་ད་ག་ཅི་སྨོ་ཟེར་ས་ཆུ་སྦང་ས་འདི་ད་མི་འདི་ཚུ་གི་ཨ་ནཱ་ས་གོ་འདི་ཐག་རིང་སྦེ་ཡོདཔ་འབདཝ་ད་ལུ་ཏེ་ད་ཉིནམ་རྐྱངམ་ཅིག་མེན་མས་ལགས། ཏེ་ད་མི་རློབས་ཡར་སོང་འགྱོ་བའི་སྒང་ལས་ཏེ་ལ་ལུ་ཅིག་ཉིནམ་འབག་ནི་གོ་སྐབས་མ་ཐོབ་འབདཝ་ད་ཏེ་གོ་སྐབས་འདི་ཁྱོན་ལས་མེད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ནཱ་ལུ་ད་མེ་ཅིག་བཙུགས་ནི་གི་ཏེ་ལམ་དང་ཏེ་ད་མི་འདི་ཚུ་ཆུ་འབག་མ་ཏེ་གོ་སྐབས་ལེན་མ་བྱོནམ་ད་ལུ་ཏེ་ཨ་ཙི་ཙི་ད་ཧིང་སངས་ས་ཏེ་ད་ཅ་དིང་ཏེ་སྦེ་མཐོང་ནི་ཏེ་སྟབས་མ་བདེཝ་མ་ཐོན་ནི་གི་དོན་ལུ་སྦེ་ཏེ་ད་ང་ར་གི་འཆར་གཞི་ནང་ཡང་ཏེ་མགྱོགས་པ་ཆ་འཇོག་ར་ཏེ་མེ་བཙུགས་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ས་གོ་གི་གནས་སྟངས་ལས་འཁྲིལ་ཏེ་འབད་རུང་ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་རྒེད་འོག་གི་ཁ་ཐུག་ལུ་ཏེ་ད་ལག་ལེན་འདི་ཚུ་ཏེ་དེ་ནང་ལུ་བདག་འཛིན་ག་ར་རྒེད་འོག་གིས་འཐབ་སྟེ་ཨིན་ཟེར་ཞུ་ནི་སྦེ། ཏེ་བར་སྐབས་ཅིག་ལས་ཏེ་ད་རྒེད་འོག་གིས་འབད་རུང་རྫོང་ཁག་ལུ་ཕུལ་ཞིནམ་ལས་ཏེ་རྫོང་ཁག་གིས་འབད་རུང་མི་ངོམ་ཅིག་ལུ་སྤྲོད་དེ་སྦེ་ཡོད། ད་ཨ་ནཱ་ལུ་ཏེ་ད་ཏེ་སྤྲོད་དེ་འབད་རུང་ཏེ་ད་མི་སེར་ག་ར་གིས་ཏེ་དེ་ནང་ལུ་ས་གོ་ནང་སྡོད་མི་ང་འབདཝ་ད་ལུ་ཏེ་དེ་གིས་ཏེ་སྤྲོད་ལེན་མི་དང་སྤྲོད་མི་ག་ཨིན་ན་མ་ཤེས་པར་ཏེ་ད་ག་ར་ང་གི་དབང་ས་གོ་ལས་རྐྱབ་སྟེ་སྦེ་ངེའི་ས་གོ་ནང་འདྲེན་ནུག་དེ་སྦེ་ང་ལུ་བརྒྱུད་འཕྲིན་འོང་འབདཝ་ད་ལུ་ཏེ་ང་རའི་ས་ཅིག་ཏེ་ཞིབ་དཔྱད་ཁྲིག་ཁྲི་ཁ་པར་ལྟ་བ་འགྱོ་འབདཝ་ད་གནས་སྟངས་ཀྱི་སྐོར་ལས་བལྟ་འབདཝ་ད་ལུ་ང་ར་གིས་འབད་ཚུགསཔ་བཅའ་ཚུགསཔ་ཅིག་མེད་དེ་ར་འབད་རུང་གནས་སྟངས་ཀྱི་ས་གོ་ནང་འབདཝ་ད་ལུ་མི་སེར་གྱིས་དེ་ནང་ལུ་སྟབས་བདེཝ་མ་བདེཝ་རེ་བལྟ་འབདཝ་ད་ལུ་ཏེ་དེ་ནང་ལུ་ཏེ་སྟབས་མ་བདེཝ་སྦོམ་སྦེ་ར་ཏེ་ང་རའི་ཁ་ཐུག་ལས་དེ་སྦེ་མཇལཝ་མས་ཟེར་ཞུ་ནི་སྦེ། ཏེ་ཨིན་རུང་ཏེ་འབད་ཐབས་ཅིག་ང་བཅས་རྒེད་འོག་ཁ་ཐུག་ལས་མིན་འདུག། ཏེ་རུང་རྫོང་ཁག་ཁ་ཐུག་ལས་གཟིགས་གཟིགས་ས་ར་འདུག། ཨིན་རུང་ཁ་སྐོང་ཅིག་ང་རའི་ཁ་ཐུག་ལས་མི་སེར་གྱིས་ང་ལུ་ཞུ་བ་ཞུ་བཞིན་དུ་ང་ར་བལྟ་འབདཝ་ད་ལུ་དེ་ནང་ལུ་ཏེ་ད་ཆབ་གསང་གི་ཐད་ཁར་ཏེ་ད་དེ་ནང་ལུ་མི་ཞབས་ཞུ་ར་འོང་འབདཝ་ད་ལུ་ཆབ་གསང་གནས་སྟངས་ཀྱི་སྟབས་མ་བདེཝ་ཅིག་འདུག། ཏེ་དེ་དང་གཅིག་ཁར་ལུ་ཕྱི་རུ་ཏེ་ཉིན་མ་ཉིནམ་ཚ་སྟེ་གིས་ཆུ་འབག་མ་ཚུགས་འབད་རུང་ཕྱི་རུ་འགྱོ་ནི་སྤྲོ་བ་ཡོད་དེ་འབད་རུང་དེ་ནང་ཕར་ལམ་གྱི་ཟུར་ད་ལུ་མེ་མེད་པར་ཏེ་མི་སེར་ལུ་ཏེ་ད་སྟབས་མ་བདེཝ་སྦོམ་ར་འདུག། ཏེ་མི་སེར་ང་ལུ་ཞུ་བ་ཕུལ་མི་འདི་ཏེ་ད་ཉེས་དོན་ལྡན་པས་ཟེར་ང་རའི་ཁ་ཐུག་ལས་འབད་རུང་ཏེ་དེ་སྦེ་མནོ་སྟེ་ཏེ་ད་རྒྱབ་སྐྱོར་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་དེ་ནང་རུང་རྫོང་ཁག་དང་ཏེ་དེ་ནང་ལུ་ཡར་ལས་ཁག་འབག་གི་ས་གོ་ནང་ལུ་ལེན་མི་མི་འདི་གིས་ཏེ་བར་ན་ལུ་ཏེ་དེ་ནང་ལུ་ཏེ་ད་ཡི་གུ་ག་དེ་སྦེ་བཟོ་ཡི་ག་འདི་ཏེ་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ཤེས་མི་ཤེས་པས། ཨིན་རུང་ཏེ་ང་རའི་ཁ་ཐུག་ལས་ཚ་གྱང་འདི་ཏེ་ད་ཁོང་ར་རྫོང་ཁག་དང་རྒེད་འོག་གི་ཡར་བདག་འཛིན་འབད་མི་ཁ་ཐུག་ལས་སྦེ་ཏེ་ཨ་ནི་མཐུན་རྐྱེན་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཞབས་ཞུ་འོང་སྟེ་འབད་རུང་ཏེ་ད་ལ་ལུ་སྟབས་བདེཝ་འོང་མས། ལ་ལུ་སྟབས་མ་བདེཝ་འོང་མས། ཏེ་ཨ་ནི་ཚུ་ག་ར་ཏེ་ལེགས་ཤོམ་སྦེ་ཏེ་ད་ག་ར་གི་དཀའ་ངལ་འདི་སྟབས་ཅིག་གུ་སེལ་ཚུགས་ནི་མས་ཟེར་ང་རའི་ཁ་ཐུག་ལས་ཅིག་ཨ་ནི་ཞུ་ནི་ཨིན་ལགས། གླིང་མུ་ཁ་རྒེད་འོག་ཨོམ་སྡེ་ཁ་སྤྱི་འོག་གི་ལུང་པ་གཡུ་ཚན་ནང་ལུ་གྲོང་གསེབ་འཐུང་ཆུ་བཏོན་ཚར་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། དེ་ཡང་ཆུའི་རྐ་འདི་ཀི་ལོ་མི་ཊར་7དེ་ཅིག་གི་ས་གནས་ནང་ལས་འབག་འོང་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་འབད་བ་ཅིན་འཐུང་ཆུ་འདི་ལངམ་སྦེ་མེད་མི་ལས་བརྟེན་དཀའ་ངལ་ཚུ་ག་དེ་སྦེ་ར་བྱུང་སྟེ་ཡོདཔ་ཨིན་ན་ཚུ་གི་སྐོར་ལས་བསམ་འཆར་ཚུ་བཤད་ཅི། ད་ད་ལྟོ་ཚུན་ཚོད་འབད་བ་ཅིན་ཏེ་ད་བརྒྱ་ཆ་ལས་སྦེ་བརྩི་བ་ཅིན་ཏེ་བརྒྱ་ཆ་ལས་ཏེ་100སྦེ་ར་མེད་པར་སྡོད་ཡི་ཟེར་ཞུ་ནི་ལགས། ཏེ་ཨ་ནེམ་ཅིག་སྦེ་སྡོད་ཡི། ཏེ་ད་ད་ནངས་པ་འབད་བ་ནི་ཏེ་ད་བརྒྱ་ཆ་ལས་100སྦེ་ར་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ཉིནམ་ད་ལས་འགོ་བཙུགས་ཏེ་འཐུང་ཆུ་འདི་ཨ་ནི་ལངམ་སྦེ་ཐོན་སོང་ཞིནམ་ལས་ཏེ་ད་ནི་ང་བཅས་ར་མི་སེར་གྱི་སེམས་ཁར་འབད་རུང་གནམ་མེད་ས་མེད་ཏེ་རྗེས་སུ་ཡི་རང་སྦེ་ཉེ་རང་ག་ར་དགའ་སྤྲོ་གི་ངང་ལས་སྦེ་ཏེ་ད་རེས་ང་བཅས་ག་ཅི་རྟེན་འབྲེལ་ཆུང་ཀུ་ཅིག་བརྩི་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབད་བ་ཅིན་གནམ་མེད་ས་མེད་དཀའ་ངལ་ཡོད་ལགས། འཐུང་ཆུ་འདི་ང་བཅས་ནཱ་འཐུང་ཆུ་མ་ལངམ་དཀའ་ངལ་ཡོད། དེ་ལས་གསར་བརྗེ་གི་ལཱ་རེ་ཨ་ཙི་རེ་འབད་གེ་ཟེར་མནོ་སྟེ་འབད་རུང་འཐུང་ཆུ་མ་ལངམ་དཀའ་ངལ་ཡོད། ད་མི་ལས་ཁ་ཏ་འདི་ཕན་ཐོགས་གནམ་མེད་ས་མེད་ཐོགས་ནུག་ཟེར་མནོ་སྟེ་ལོ་སྦོམ་གྱི་ནང་ང་བཅས་གཙང་སྦྲ་ འདི་འབད་རུང་ལེགས་ཤོམ་སྦེ་འཐོན་ཚུགས་པས་ལགས། དེ་ལས་གསར་བརྗེ་གི་ལཱ་ཅིག་འབད་དེ་འབད་རུང་ཨ་ཙི་རེ་འབད་ཚུགས་འོང་ཟེར་མནོ་སྟེ་གནམ་མེད་ས་མེད་རེ་བ་བསྐྱེད་དེ་ཡོད་ལགས། འཐུང་ཆུ་འདི་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་ནི་ལགས། ནཱ་ང་བཅས་ར་ཨུམ་ཐེ་ཁ་ཅོག་ལུང་པ་ཡོད་ས་ནང་ལུ་ལགས། ཏེ་ད་ཨིན་དེ་ར་འབད་རུང་ཏེ་ད་ད་རེས་ནངས་པ་ང་བཅས་ཆ་ལོ་2022དང་3 གི་ནང་ལུ་ཏེ་ཕྱག་དངུལ་འབུམ་གཅིག་དེ་ཅིག་ཏེ་ནཱ་འབུམ་20 དེ་ཅིག་ཏེ་རུང་རྒེད་འོག་ཁ་ཐུག་ལས་གནང་། ང་རའི་ཁ་ཐུག་ལས་ནཱ་ལས་མི་སེར་དང་གཅིག་ཁར་ལུ་བསྟུན་གྲོས་འབད་ཏེ་ནཱ་ལས་ཡར་གྲོས་འབུལ་འདི་ཚུ་ཕུལ། ཏེ་དེ་ལས་ཡར་ལས་མར་རྒེད་འོག་ཁ་ཐུག་ལས་རྒྱབ་སྐྱོར་མཛད། རྫོང་ཁག་ཁ་ཐུག་ལས་རྒྱབ་སྐྱོར་མཛད་སྦེ་སྦེ་ཏེ་ས་གནས་ཡར་གློ་མོ་ཁ་གི་རྒྱུད་ལས་སྦེ་ཏེ་ཅིག་ཀི་ལོ་མི་ཊར་ཏེ་13 དེ་ཅིག་གི་ས་ཁ་ལས་བཏོན་སྦེ་འབད་ཞིནམ་ལས་ཏེ་ད་རེས་ནངས་པ་གནམ་མེད་ས་མེད་ར་ཕན་ཐོགས་བྱུང་ཡོད་ཟེར་ཞུ་ནི་སྦེ་ཨིན་ལགས། སྟེས་དབང་རྒེད་འོག་གི་རྒཔོ་གིས་སླབ་དོ་བཟུམ་འབད་བ་ཅིན་ད་རེས་གྲོང་གསེབ་འཐུང་ཆུ་བཏོན་མི་དེ་གིས་ཁོང་མི་སེར་ཁྱིམ་གུང་པ་20 དེ་ཅིག་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་ད་ལས་ཕར་ཚེ་ཚད་ཀྱི་ལཱ་ཚུ་ཡང་འབད་ཚུགས་པའི་གི་རེ་བ་ཡོད་ཟེར་ཨིན་མས། ཏེ་ལས་འགུལ་དེ་མ་དངུལ་ས་ཡ་2 དེ་ཅིག་འགྱོ་སྟེ་ཡོདཔ་ཨིན་མས། ང་བཅས་ནཱ་ལྷུན་གྲུབ་རྒེད་འོག་གི་མངའ་འོག་ལུ་ཏེ་སྤྱི་འོག་ལྔ་ཡོད་པའི་གི་ཏེ་གྲས་ཁ་ལས་ཏེ་ང་བཅས་ར་ནཱ་ཨུམ་ཐེ་ཁ་སྤྱི་འོག་ཏེ་ལུང་པ་གི་གཡུས་ཚན་ནང་ལུ་ཏེ་ང་བཅས་ར་འཐུང་ཆུ་དང་འབྲེལ་བའི་གི་དཀའ་ངལ་འདི་ཏེ་སྔར་ལས་ཡོད་པའི་གི་སྒོ་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཡང་ཐོནམ་དང་ཐོན་བཞིན་དུ་སྦེ་ར་ཏེ་དེ་སྦེ་ར་སྡོད་ཡི་ཟེར་ཞུ་ནི་སྦེ། ཏེ་ཨིན་དེ་གིས་འབད་རུང་ཏེ་ད་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་ཏེ་མ་ཐུབ་ཐུབ་སྦེ་རྒྱབ་སྐྱོར་གནང་། ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་གིས་འབད་རུང་ལྟ་རྟོག་དང་དབྱེ་ཞིབ་འདི་ཚུ་ཏེ་མ་ཐུབ་ཐུབ་སྦེ་རྒྱབ་སྐྱོར་མཛད། ཏེ་རྒེད་འོག་ཚོགས་སྡེ་གི་ཁ་ཐུག་ལས་འབད་རུང་ཏེ་མ་དངུལ་འདི་ཚུ་ཏེ་ང་བཅས་ར་གཙོ་རིམ་དང་འཁྲིལ་ཏེ་གིས་སྦེ་ཏེ་མི་སེར་ཚུ་གི་ཏེ་ཁག་ཆེ་བའི་གི་ལས་སྣ་འདི་ཚུ་གུ་ལུ་ཏེ་བཏང་སྟེ་གིས་སྦེ་འབདཝ་ད་ལུ་དུས་ཅི་ནཱ་ང་བཅས་ར་ཨུམ་ཐེ་ཁ་སྤྱི་འོག་ཏེ་ལུང་པ་གཡུས་ཚན་གྱི་ཏེ་ས་གོ་ནང་ལས་དེ་བར་ན་འདི་ཏེ་ད་དཀའ་ངལ་འདི་ད་སྤྱིར་བཏང་ཏེ་དཀའ་ངལ་ཏེ་ག་ཅི་གི་ཁ་ཐུག་ལས་འདུག་ལགས། ཏེ་ཡོད་དེ་གིས་འབད་རུང་འཐུང་ཆུ་དང་འབྲེལ་གྱི་ཁ་ཐུག་ལས་ཀྱི་དཀའ་ངལ་འདི་ཏེ་ད་དེ་གི་རྒྱ་སྦོམ་སྦེ་སྦེ་ར་རྒྱ་ཆེཝ་སྦེ་སྦེ་ར་ཏེ་དེ་སྦེ་ར་ཐོན་ཏེ་གིས་སྦེ་འདུག་ཟེར་ཞུ་ནི་སྦེ། སྤུ་ན་ཁ་རྫོང་ཁག་འཛོམས་གླིང་ཐང་དང་ལམ་དཔལ་རི་གཉིས་ཀྱི་བར་ན་ལུ་པར་ཆས་སི་སི་ཊི་བི་ཚུ་བཙུགས་ཚར་ཏེ་ཡོདཔ་ཨིན། དེ་ཡང་ལམ་བདའ་འགྲོ་འགྲུལ་པ་ཚུ་གིས་ཕྱགས་སྙིགས་བཀོ་དོ་ཡོདཔ་ལས་ད་ལས་ཕར་ལྟ་རྟོག་ཚུ་འབད་ནི་ཨིན་མས། ཏེ་པར་ཆས་སི་སི་ཊི་བི་དེ་གིས་ཕྱགས་སྙིགས་བདག་འཛིན་འབད་ནི་ནང་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཕྱགས་སྙིགས་འཛིན་སྐྱོང་འབད་ནི་འདི་ནང་ལུ་ཐབས་ལམ་ཏེ་ད་ཐབས་ཤེས་ལེགས་ཤོམ་ཅིག་འདི་ཨིན་པས་ལགས། ཏེ་འདི་གི་ནང་དོན་ཉིད་ལས་ཏེ་ད་པར་ཆས་འདི་ར་བཙུགས་པ་ཅིན་ང་བཅས་ར་ཏེ་ད་ནཱ་གཞུང་ལམ་བདའ་སྟེ་འགྲོ་འགྲུལ་འབད་མི་ཚུ་གིས་འབད་དེ་འབད་རུང་འདི་ནང་ལུ་དུམ་གྲ་ཅིག་ཏེ་ཐུགས་ཀྱི་དྲན་པ་ཅིག་བཏོན་འོང་གནང་སྟེ་གིས་སྦེ་རྒྱབ་སྐྱོར་ཅིག་གནང་འོང་ཟེར་གནང་སྟེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་པར་ཆས་འདི་བཟུམ་ཅིག་འབད་བ་ཅིན་ད་ལྟོ་ས་གོ་འདི་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། ས་གོ་ལ་ལུ་ཅིག་ནང་ལུ་འདི་ང་བཅས་མི་གིས་ལེགས་ཤོམ་སྦེ་མཐོང་ཚུགས་ལགས། གཟིགས་ཚུགས་ལགས། ལེགས་ཤོམ་སྦེ་ར་གཟིགས་ཚུགས། ས་གོ་ལ་ལུ་ཅིག་ནང་ལུ་འབད་བ་ཅིན་ཏེ་གཟིགས་མི་ཚུགས་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་གནས་སྐབས་དང་ཐབས་ཤེས་སོ་སོ་གི་ཐོག་ལུ་སྦེ་བཙུགས་ཏེ་ཡོད། ག་དེ་དྲག་དྲག་ཅིག་འཛེམ་ན་ལགས། ཕྱགས་སྙིགས་བཀོ་ནི་གི་ནང་ལས་འཛེམ་ན་པར་ཆས་འདི་ཐེམ་ཐེ་ཁ་ལས་ཕར་ར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་བྱ་འདི་བཀལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཉེས་བྱ་བཀལ་ཏེ་གིས་སྦེ་ད་ང་བཅས་ལས་རིམ་འགོ་བཙུགས་ཏེ་གིས་སྦེ་ཡོདཔ་ཅིག་ཏེ་དུས་ཡུན་ལེ་ཤ་ཡར་སོང་ཡི་ལགས། ད་རུང་འབད་རུང་ར་ནཱ་ལས་ཕར་ད་མཐོང་ཡང་མཐོང་ཚུགས་ཟེར་ཞུ་ནི་སྦེ་ཨིན་ལགས། པར་ཆས་ཀྱི་ཐོག་ལས་ཏེ་ང་བཅས་ཉེས་བྱ་འདི་ཐེ་ཚོམ་མེད་པར་ར་ཏེ་དེ་སྦེ་ར་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། པར་ཆས་འདི་ས་གནས་ཁག་ལེ་ཤ་ནང་ར་བཙུགས་ཏེ་ཡོདཔ་ལས་ག་དེམ་ཅིག་སྦེ་ཕྱགས་སྙིགས་བཀོ་ས་མཐོང་པ་ཅིན་རྫོང་ཁག་གི་ཁ་ཐུག་ལས་ཉེས་བྱ་ཚུ་ཡང་ཡངས་ཆག་ག་ནི་ཡང་མེདཔ་སྦེ་བཀལ་ནི་ཨིན་ཟེར་བཤད་ཅི། ང་བཅས་སྤུ་ན་ཁ་རྫོང་ཁག་ཁ་ཐུག་ལས་ཏེ་ད་ལམ་དཔལ་རི་ལས་འགོ་བཟུང་སྟེ་ང་བཅས་ནཱ་སྤུ་ན་ཁ་རྫོང་ཁག་གི་རྫོང་ཁག་ཐང་ཚུན་ཚོད་ཏེ་ང་བཅས་པར་ཆས་འདི་ཚུ་ག་ར་བཙུགས་ཏེ་ཡོད་ལགས། ཏེ་ད་འདི་ང་བཅས་ག་དེ་སྦེ་ཀེབ་ཅར་འབད་ནི་སྨོ་ཟེར་སྨོ་ལགས། ང་བཅས་ག་དེ་སྦེ་རེ་ཀོཌ་བཞག་ནི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་མི་གཅིག་གིས་ད་ལྟོ་ཁོ་རའི་གི་ནང་ཁོངས་ནང་ལས་ཤོག་གུ་འདི་མར་བཀོ་ད་པ་ཅིན་ཏེ་ཡང་ན་ང་བཅས་ཀྱིས་འདི་ཕྲང་ཕྲང་ས་ར་ལགས་དུས་འཕྲོ་ལས་ར་པར་བཏབ་སྟེ་གིས་བཞག་འོང་ལགས། ཡང་ན་ང་བཅས་ཀྱིས་བི་ཌིའོ་གི་ཐོག་ལས་སྦེ་པར་བཏབ་སྟེ་གིས་སྦེ་ཏེ་ང་བཅས་ཀྱིས་མར་ཕབ་ལེན་འབད་དེ་གིས་སྦེ་ང་བཅས་རའི་ཕོན་ནང་ལུ་བཞག་འོང་ཟེར་ཞུ་ནི་ལགས། ཏེ་ཀེམ་ར་ཅིག་ད་ནཱ་བཙུགས་བཞག་ཡོད་པ་ལགས། ད་ཨ་ནི་གིས་སྦེ་ད་ནཱ་བུ་གིས་ད་ནཱ་ཁོ་གི་སྒོ་ལོགས་ཁ་ལས་ཕར་བཀོ་འབད་བ་ཅིན་ཏེ་ང་བཅས་ཀྱིས་ཕྲང་ཕྲང་ས་ལགས་ང་བཅས་ཀྱིས་འདི་པར་བཏབ་ཡང་ན་བི་ཌིའོ་བཟོ་སྟེ་གིས་སྦེ་བཞག་འོང་ལགས། ཏེ་ད་ནཱ་བུ་གིས་ཉིནམ་རྐྱངམ་ཅིག་མེན་ཟེར་མནོ་ལགས། ཏེ་ང་བཅས་ཀྱི་སི་སི་ཊི་བི་ཀེམ་ར་འདི་ཏེ་ག་ཅི་ལོ་སོ་ལར་གྱི་ཐོག་ལས་འབད་ནི་འདི་གིས་ཏེ་ང་བཅས་ར་24 ཨ་ཝར་སི་སྨོ་ལགས། ཕྱི་རུ་ཡང་ང་བཅས་ཀྱིས་ཉིནམ་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་དེ་སྦེ་སྒྲ་བཟུང་ཚུགས་ཟེར་ཞུ་ནི་སྦེ་ཨིན་ལགས། སྟེས་དབང་རྒེད་འོག་གི་འོག་ལུ་གཡུས་ཚུ་ཁ་གཡུས་ཚན་འདི་ནང་ལུ་ཞིང་ཆུ་མེད་པར་ལོ་ངོ་10 དེ་ཅིག་སོང་ཡོདཔ་ལས་ས་ཆ་ཨེ་ཀར་25 དེ་ཅིག་བཟའ་སྤྱོད་འབད་མ་ཚུགས་པར་སྟོངམ་སྦེ་ལུས་ཏེ་འདུག། ཏེ་ལོ་10 དེ་ཅིག་གི་སྔོན་མ་འབད་བ་ཅིན་ཆུའི་རྐ་ཆུང་ཀུ་ཅིག་ཡོདཔ་ལས་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་རུང་ད་རེས་འབད་བའི་སྒང་ལས་ཆུའི་རྐ་འདི་སྐམ་འགྱོ་ལས་ཞིང་འདི་དེ་སྦེ་ར་སྟོངམ་སྦེ་བཞག་དགོཔ་ཐོན་ཏེ་འདུག། ཏེ་ཁོང་མི་སེར་ཚུ་གིས་འབད་རུང་ཞིང་ཆུ་བཏོན་ནི་འདི་ལཱ་ཁག་ཅིག་དང་ཟད་འགྲོ་སྦོམ་གནས་ནི་ཨིན་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་བ་འབདཝ་ཨིན་མས། 40 དེ་ཅིག་ཧེ་མ་འདི་ཆུ་འདྲེན་ནུག་ལགས། ཏེ་ལགས། ལོ་ག་ར་ནཱ་རང་སོའི་ཕར་ཞིང་འདི་ཚུ་ཟ་སྟེ་ར་སྡོད་ནུག། ལགས། ཏེ་ང་གིས་ཤེས་པ་ལས་མ་པ་ནི་མར་གྲྭ་ཚང་གི་ས་འདུག་གོ། ལགས། ཨ་ནི་འབད་བ་ཅིན་འདི་ཚུ་ནུག། ལགས། ཏེ་དེ་མེན་ཟེར་ནཱ་རང་རང་སོ་གི་མི་ཐོག་ཡོད་མི་འདི་ལྕང་ལཱ་རྐྱབ་ཆུ་འདི་ཏེ་ང་བཅས་ཨ་ནཱ་ཕར་གཡུས་སྒོ་ནང་ཕྱི་མི་ འཐུང་ཆུ་ནཱ་ཁྱིམ་གྱི་སྒོ་ཁར་ཚུན་ཚོད་ར་ཡོད། ཨ་ནི་ལགས། ར་ཟ་སྟེ། ཆུ་ཀ་ཟེར་ང་ཤེསཔ་ལས་ཕར་ལུ་ལུངམ་ཅིག་ཡོད་པ། ལགས། ཨ་ནི་འདི་རོགས་རྒན་དེ་སྦེ་ས་བཞག་ད་ཞིནམ་ལས་བཞག་ད་ནུག། ཏེ་ཚུར་ལུ་ལུངམ་ནང་འདི་ད་ལྟོ་ཡོད་མི་འདི་དེ་ར་ཨིན། དེ་འབདཝ་ད་ཆུ་འདི་སྐམ་ནུག་ལགས། ཧེ་མ་ཨ་ནི་ར་ཨིན། ལྕང་ལཱ་འདི་རྐྱབ་ཡི་ལགས། རྐྱབ་ནི་འདི། ལགས། རྐྱབ་སྟེ་འབད་རུང་མི་ཚུགས་པས། མང་ཤོས་ར་མི་ཚུགས་པས། ཏེ་དུས་ཚོད་ཡོདཔ་ད་ཙམ་ཅིག་ཆུ་འོང་མས། ལགས། ང་ར་གི་མིག་ཏོ་གུ་འབད་བ་ཅིན་འདི་ཨེ་ཀར་གཉིས་དེ་ཅིག་ལགས། གཉིས་ཆ་ར་སྤང་སྦེ་ཡོད། ལགས། ཐོན་པ་སྐྱེས་སྦེ་ཡོད། ད་ང་བཅས་ནཱ་ལུ་འདི་ད་ལྕང་ལཱ་རྐྱབ་མ་ཚུགས་པར་ཧེ་མ་ཧེ་མ་རུ་དང་ཕུ་ཕམ་སྐབས་ལུ་འབད་ནི་འདི་འདུག་ལགས། ཆུ་སྦོམ་སྦེ་ར། ལགས། ཏེ་ད་རེས་ནངས་པ་ལྷོད་པའི་སྒང་ལས་ད་ཞིང་འདི་ཚུ་ཆུ་མེད། ཞིང་ཆུ་འདི་ཕར་ལུ་བཞག་ང་བཅས་འཐུང་ཆུ་ལས་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ལགས། ལགས། ཏེ་ལགས་མ་ལོ་གཅིག་ལོ་གཅིག་ཨ་ནི་དཀའ་ངལ་ཆེ་སུ་སྦེ་ར་འོང་མས་ལགས། ཞིང་ཆུ་མེད་པའི་སྒང་ལས་ལྕང་ལཱ་རྐྱབ་མ་ཚུགས། ཞིང་འདི་ཚུ་ག་ར་ཆུ་ཞིང་འདི་ཚུ་ག་ར་སྤང་ལུས། དེ་ལས་ནཱ་ལུ་འདི་ང་བཅས་ར་ཡི་དེ་ཚུ་ལུ་ཕ་མེས་ཀྱི་ཕ་གཞིས་འདི་ཚུ་མངམ་ར་སྤང་ལུས་མས་ལགས། དེ་ལས་མར་ཝང་ཁ་ཅིག་འགྱོ་ཁ་མར་ཁ་བ་ཅ་ལུ་མར་ང་བཅས་རོགས་ཀྱི་ཞིང་ལེན་སྦེ་ཨ་ནི་སྦེ་བགོ་བཤའ་སྦེ་ཟ་སྟེ་ཨ་ནི་སྦེ་སྡོད་ཡི་ལགས། ང་བཅས་ནཱ་ཨེ་ཀར་ལུ་ཆུ་མེད་པས་ལགས། ད་ཨ་ནི་གནས་སྟངས་འདི་འབདཝ་ད་ད་ཨིན་མ་པ་ལྕང་ལཱ་རྐྱབ་མ་ཚུགས་པར་ལོ་བདུན་བརྒྱད་ཀྱི་མ་གཏོགས་ཡར་སོ་ཡི། ལགས། ཏེ་ལོ་བདུན་བརྒྱད་མ་གཏོགས་འགྱོཝ་ད་ད་ལྕང་ལཱ་རྐྱབ་ནི་ར་བ་དགའ་ཁུ་ཏེ་འཐུང་ཆུ་ཡང་མེད་པར། ཏེ་འཐུང་ཆུ་འདི་རང་འདི་ཏེ་ན་ཧིང་ཨ་ཙི་ཙི་ཏེ་སྦེ་གཞུང་གི་སྐྱིད་སྡུག་ནང་འཐུང་ཆུ་འདི་ན་ཧིང་བཏོན་འབད་ཞིནམ་ལས་འཐུང་ཆུ་འདི་ཏེ་ད་ལོག་ལོག་ཚུན་ཚོད་འཐུང་ནི། ཧེ་མ་འཐུང་ནི་མེད་ལགས། དང་ཕུ་ཡོད་མི་གི་ཆུ་འདི་སྐམ་འགྱོ་སྟེ་ར་མེད་པས་ལགས། ཏེ་སྐྱེ་བ་སྐྱེ་ས་མེད། སྐྱེ་བ་ཕར་ལས་མར་གྱི་ཆུ་འདི་ཡོད་ནི་ཕར་ལས་མར་ཏེ་ང་བཅས་ཀྱི་ཕི་ཧོང་ལས་མར་ཚལ་ནང་མར་ཡོད། ཡོད་རུང་ཏེ་རོགས་མར་གྱེན་དེ་སྦེ་གི་ས་ཁར་སྦེ་ཏེ་དེ་ཚུ་སྐྱེ་ཐག་མ་ཆོད། ང་བཅས་ཀྱི་སྐྱིད་སྡུག་ཞུ་རུང་ཏེ་མར་ལས་གནང་ཐབས་མེད་ཟེར་གྱེན་དེ་སྦེ་གི་གཞིས་ཁར། ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་སླབ་དོ་བཟུམ་འབད་བ་ཅིན་སྤྱིར་བཏང་ཞིང་ཆུའི་དཀའ་ངལ་འདི་སྦོམ་སྦེ་ར་ཡོདཔ་ངོས་འཛིན་འབད་དེ་ཡོདཔ་ཨིན་རུང་ཆུའི་རྐ་འདི་གནམ་མེད་ས་མེད་ཐག་རིངམ་ལས་བརྟེན་ཟད་འགྲོ་ཡང་མངམ་དགོ་ནི་ཨིནམ་ལས་ད་ལྟོ་ཐད་ཀར་དུ་ག་ནི་ཡང་འབད་མ་ཚུགས་ཟེར་ཨིན་མས། ཏེ་ད་ཚ་གྱང་ཆེ་ཤོས་དེ་སྦེ་ཨིན་ཟེར་ཞུ་ནི་ཨིན། ཏེ་ད་ཨ་ནི་འབད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཁོང་ར་ནཱ་ཁྱིམ་གུང་པ་ཏེ་བདུན་བརྒྱད་དེ་ཅིག་ཡོད། ཏེ་དེ་ནང་ལུ་ཏེ་ཁོང་ར་ཁག་དབྱེ་སྟེ་འབད་བ་ཅིན་ཡོདཔ་ཅིག་20་དེ་ཅིག་གཙོ་བོ་20་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་བར་ན་འབད་དེ་ར་འབད་རུང་ར་ཏེ་མ་པ་ཏེ་ཧེ་མ་གི་སྡེ་པའི་གཞུང་ལུ་འདི་རྒེད་འོག་ནང་ལུ་འདི་ཏེ་རྒཔོ་ད་ལུ་འདི་ཅིག་ཞུ་ཞུ་རུང་ར་མི་ཤེས། ཏེ་ང་ར་འབད་བའི་སྐབས་ལུ་འདི་ཏེ་དེ་ནང་ལུ་ཏེ་ད་ལྟོ་ཁོང་གིས་དོན་སྙིང་ཞུ་ཞུ་འདི་མ་ཞུ་ཟེར་ཞུ་ནི་ཨིན། ཨིན་རུང་ཏེ་ད་ཁོང་རའི་ལོ་རྒྱུས་ཨ་ཙི་སླབ་འབདཝ་ད་ལུ་ཏེ་དེ་ནང་ལུ་ཆུ་ཞིང་ཆུ་དགོ་པའི་གི་ལོ་རྒྱུས་སླབ་འབདཝ་ད་ལུ་ཏེ་དེ་ནང་གནས་སྟངས་བལྟ་འབདཝ་ད་ལུ་ཏེ་ཨིན་པས་ཞུ་ནི་ཨིན་ལགས། ས་ག་ཚོད་ག་ར་དེ་ནང་མར་ལུ་ཏེ་སྤང་སྦེ་བཞག། ཁོང་ར་ཏེ་ཆུ་མེད་པར་ཏེ་རོགས་ཀྱིས་ཏེ་མར་ལས་མར་ཆུ་ཡང་ས་གོ་ནང་ཕར་ཏེ་བགོ་བཤའ་རེ་ལེན་ཐེབས་སྦེ་རྐྱབ་འདུག། ཏེ་ད་ང་ར་གནམ་མེད་ས་མེད་ཚ་གྱང་ཅིག་ལང་ཡི་ཟེར་ཞུ་ནི་ཨིན། ད་ང་བཅས་ཀྱི་ས་གནས་གཞུང་གི་འགོ་ཁྲིད་ཀྱི་ཏེ་ད་དམིགས་ཡུལ་ངོ་མ་འདི་ར་ཏེ་མི་རང་མགོ་རང་འདྲོངས་སྦེ་བཞག་ནི་འབདཝ་ད་ལུ་ཏེ་དེ་ནང་ལུ་ཞིང་ཆུ་མེད་འབདཝ་ད་ལུ་ཏེ་ཚ་གྱང་གནམ་མེད་ས་མེད་ལང་སྟེ་གིས་སྦེ་ཏེ་ང་རའི་ཁ་ཐུག་ལས་ཏེ་ད་རྒེད་འོག་ཁ་ཐུག་གི་མ་དངུལ་འདི་དེ་ནང་ལུ་བལྟ་ནི་ཟེརཝ་ད་ལུ་རྒེད་འོག་གི་མ་དངུལ་འདི་ཉུང་སུ་ཅིག་སྦེ་ནང་གི་ལས་འགུལ་འདི་སྦོམ་འབདཝ་ད་ལུ་ཏེ་དེ་ནང་ང་བཅས་འབད་ཐབས་ཅིག་མིན་འདུག། ཏེ་ཨིན་རུང་ཏེ་ད་དེ་ལས་ཕར་ང་བཅས་ཀྱི་འབྲེལ་བ་ཡོད་པའི་ལྷན་ཁག་ནང་ལུ་ཏེ་བཅར་ཞིནམ་ལས་ཏེ་དེ་ནང་ལུ་ཏེ་ད་ས་ཨེ་ཀར་གཅིག་དང་གཉིས་མེན་པས། ཏེ་ས་ཨེ་ཀར་30་40་སྦེ་འདུག། ཏེ་དེ་ཚུ་ག་ར་སྤང་ལུས་འབདཝ་ད་ལུ་ཏེ་དེ་ནང་ལུ་ཏེ་འོས་འབབ་ཅིག་གཟིགས་ཞིནམ་ལས་ཏེ་ང་བཅས་ཀྱིས་ཏེ་ལྷན་ཁག་ལས་ཏེ་རྒྱབ་སྐྱོར་ཅིག་ཞུ་ཞིནམ་ལས་ཆུ་ཅིག་ཏེ་ག་དེ་སྦེ་ཡིད་རྟོན་བཀལ་ཚུགས་པའི་ཏེ་རེ་བ་ཐོབ་པར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རེས་གཡུས་ཚུ་ཁ་གི་མི་སེར་སོ་ནམ་པ་ཚུ་ཁོ་རའི་གཡུས་ཁ་ལུ་ཞིང་ལཱ་ཚུ་འབད་མ་ཚུགསཔ་ལས་བརྟེན་གཞན་གྱི་ས་གནས་འདི་གླ་ཁར་ལེན་ཏེ་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་ཁོང་གཡུས་ཚུ་ཁ་མི་སེར་ཚུ་གི་རེ་བ་ཟེར་རུང་ཁོ་རའི་གཡུས་ཁའི་ཞིང་ནང་ལུ་ཞིང་ཆུ་ལྷོདཔ་འདྲཝ་ཅིག་འབད་བ་ཅིན་དེ་བ་སེམས་དགའཝ་ཅིག་མིན་འདུག་ཟེར་ཨིན་རུང་ཞིང་ཆུ་འདི་ནམ་ཐོབ་ནི་ཨིན་ན་གཏན་འཁེལ་ཅིག་ག་ནི་ཡང་མེདཔ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་11997,916་སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་6པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travel གིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1་ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་775་སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉེན་འཕྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323-111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་རྒྱལ་ས་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59455GSR981དང་ཁྲ་མང་55145GSR983དེ་ལས་ཁྲ་མང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་བཞི་པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17677980དང་772- 4222 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4 ལས་28 ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12 པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33 བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979 ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ཨོཾ་སྭསྟི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འབྲུག་པའི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། དུས་ཅི་ད་ལྟོ་ཚུན་ཚོད་ར་ཞི་གཡོགཔ་སྟོང་ཕྲག་གཉིས་ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འབྲུག་པའི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་Bhutan The Unremembered Nation ཟེར་མི་ཀི་དེབ་འདི་ཡང་ཏེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བའི་གཙོ་འཛིན་དྲག་ཤོས་ཀརྨ་ཨུ་ར་གིས་རྩོམ་སྒྲིག་གནང་གནངམ་ཨིན་མས། ཀི་དེབ་འདི་ནང་ལུ་འབྲུག་པའི་གི་ལམ་སྲོལ་དང་རྒྱལ་རབས་ཚུ་གི་སྐོར་ལས་འཁོད་དེ་ཡོདཔ་ད་ཀི་དེབ་འདི་ཡང་བམ་ཚན་དང་པ་དང་གཉིས་པ་སྦེ་ཡོདཔ་ཨིན་མས། ད་རུང་ཀི་དེབ་འདི་ནང་ལུ་སྤྱི་ལོ་1966ནང་ལུ་འབྲུག་ལུ་གོང་འཕེལ་འགྱོ་ནི་འགོ་མ་ཚུགས་པའི་གི་སྐབས་ཀྱི་གནས་སྟངས་ཚུ་ཡང་འཁོད་དེ་ཡོདཔ་ལས་ཀི་དེབ་འདི་ལྷག་མི་ཚུ་གིས་རྒྱལ་ཁབ་ཀྱི་ཧེ་མའི་གནས་སྟངས་ཚུ་ཧ་གོ་ཚུགས་པའི་གི་རེ་བ་འདུག། ཏེ་ཀི་དེབ་གསར་བཏོན་གནང་ས་ལུ་མི་དབང་རྒྱལ་པོའི་སྲསམོ་མཆོག་གིས་ཀི་དེབ་ཀྱི་སྒྲ་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དེ་ལས་ELC སློབ་གྲྭ་ཆེ་བ་ཚུ་ལུ་གསོལ་རས་སྦེ་གནང་ནུག། འབྲུག་གློག་མེ་ལས་འཛིན་གྱིས་ཐིམ་ཕུག་ལུ་གློག་ཐག་འདི་ཚུ་སའི་འོག་ལས་སྦེ་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་འཛིན་དང་འཁྲིལ་བ་ཅིན་གློག་ཐག་ཚུ་སའི་འོག་ལུ་བཙུགས་མི་འདི་གིས་ཉེན་སྲུང་ཡོདཔ་མ་ཚད་རྒྱུན་སྐྱོང་ཡང་ཁག་འཐབ་མི་དགོ་ཟེར་བཤད་ཅི། ད་རེས་འབྲུག་གློག་མེ་ལས་འཛིན་གྱིས་གློག་ཐག་སའི་འོག་ལུ་བཙུགས་ནིའི་ལཱ་ཚུ་བ་བི་ས་དང་གླང་ཆུ་ཕར་ཁ་དེ་ལས་ཧེ་ཇོ་དང་བེ་བི་ནང་ལུ་འབད་དོ་ཡོདཔ་ཨིན་མས། ཟླཝ་གསུམ་དེ་ཅིག་གི་ཧེ་མ་ལས་འགོ་བཙུགས་ཡོད་མི་ལཱ་ཚུ་སང་ཕོད་འབད་ཚར་བའི་རེ་བ་བསྐྱེདཔ་ཨིན་མས། དེ་ལས་ཐིམ་ཕུག་གི་ས་གནས་གཞན་མི་ཚུ་ནང་གློག་ཐག་སའི་འོག་ལུ་བཙུགས་ནི་དེ་གོ་རིམ་སྦེ་འབད་ནི་ཨིནམ་ལས་ད་རུང་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། གནམ་དགུན་ལཱ་ཚུ་འབད་མི་ཚུགས་དོ་ཡོདཔ་ལས་ལཱ་འདི་མཇུག་བསྡུ་ཚུགས་ཚུགས་དུས་ཚོད་འགོར་ནི་ཨིན་མས། ཏེ་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནམ་བསིལ་དྲགས་འབད་བའི་སྐབས་ལཱ་འདི་འབད་མི་བཏུབ་ཟེར་ཨིནམ་ད་དེ་ཡང་སའི་འོག་ལུ་བར་ཤབ་བཙུགས་ནི་ནང་སྟབས་མ་བདེ་བའི་ཁར་གློག་མེ་གཅོད་མི་ཡར་སེང་འགྱོ་ནི་དེ་གིས་ཨིན་ཟེར་བཤད་ཅི། ལས་འཛིན་འདི་གིས་ལོ་30ལྷགཔ་ཅིག་གི་ཧེ་མ་ཡང་གློག་ཐག་ཚུ་སའི་འོག་ལུ་བཙུགས་ནིའི་ལཱ་ཚུ་འགོ་བཙུགས་ཡོད་རུང་དེ་སྒང་ཁྲོམ་འདི་རྒྱ་སྐྱེད་འབད་བའི་སྒང་ཨིནམ་ལས་མཇུག་བསྡུ་མ་ཚུགས་པས། The underground cabling started in 1980. གློག་ཐག་སའི་འོག་ལུ་བཙུགས་ནི་གི་ལཱ་འདི་སྤྱི་ལོ་1988ལས་སྤྱི་ལོ་1990ཚུན་ཚོད་འབད་ནུག། ཏེ་ཨ་ནི་འདི་གོ་རིམ་དང་པ་ཨིན་མས། Under the sub transmission and distribution project. ལཱ་འདི་ཚུ་ཡང་ཁག་འབགཔ་ཚུ་གིས་འབད་དོ་ཡོདཔ་ཨིན་མས། ཏེ་ས་ཁོངས་བཟོ་རིགཔ་ཅིག་དང་འཁྲིལ་བ་ཅིན་ཁོང་ལུ་གློག་ཐག་བཙུགས་ས་ཚུ་སེལ་ནི་དང་སའི་ཇོ་བདག་ཚུ་གིས་མཉམ་འབྲེལ་འབད་མ་བཏུབ་པའི་དཀའ་ངལ་ཚུ་བྱུང་དོ་ཟེར་བཤད་ཅི། ད་ང་བཅས་ཀྱིས་ནཱ་ལུ་ལཱ་འབད་བའི་ནམ་དུས་ལུ་ལགས། ད་ང་བཅས་ཀྱིས་ད་དཀའ་ངལ་མངམ་ར་ག་བྱུངམ་མས་ཟེར་བ་ཅིན་ཏེ་ང་བཅས་ད་ཧེ་མ་ལས་ར་ད་ཨ་ནི་ད་ཁོང་གི་བྲག་འདི་ཧེ་མ་ལས་ར་བཟོ་བཟོཝ་སྦེ་ཉུལ་རེམ་ཡར་སོངམ་སྦེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་ད་ཀེ་བཱལ་བཙུགས་པའི་གི་ནམ་དུས་ལུ་འདི་ཏེ་ད་བྲག་ག་ར་ད་ས་དང་ཆུ་གིས་སྦེ་གང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀེ་བཱལ་བཙུགསཔ་ད་ལུ་ད་ཀེ་བཱལ་འཛུལ་མ་བཏུབ་བཞིན་དུ་ང་བཅས་ཀྱིས་ད་ཁྲེ་ཁྲེ་ཆུ་གི་པའིཔ་བཙུགས། ཐེ་ཐེ་ང་བཅས་ཀྱིས་རོཌ་རེ་བཙུགས་སྦེ་ཏེ་ཨ་ནེ་སྦེ་ཐབས་ཤེས་བཏོན། ཏེ་རོཌ་གུ་ཐགཔ་བསྡམ་ཐགཔ་བཏོན་ཐགཔ་ལས་སྦེ་ཀེ་བཱལ་བསྡམ་ཀེ་བཱལ་བཏོན་ཨ་ནེ་སྦེ་ཏེ་དཀའ་ངལ་བྱུང་མས་ཟེར་ཞུ་ནི་ལགས། Doing underground, it really comes with a lot of challenges. Like, firstly is the right of way issues ལགས། གློག་ཐག་ཚུ་སའི་འོག་ལུ་བཙུགས་པའི་སྐབས་སྟབས་མ་བདེཝ་ལེ་ཤ་འདུག། དང་པ་ཟེརཝ་ད་མི་གཞན་གྱི་ས་ཁ་ལས་ཕར་དོང་བརྐོ་དགོཔ་ལས་སྣང་བ་འཇམ་ཏོག་ཏོ་སྦེ་མི་ཐོབ་པས། ཏེ་ད་རེས་ནངས་པ་མི་ཚུ་མཐུན་རྐྱེན་འདི་དགོ་པས། དེ་འབདཝ་ད་གློག་ཐག་འདི་ཚུ་ཁོང་གི་ས་ཁ་ལས་ཕར་མི་བཏང་མས། People want the facility, but they don't want the cables running through other poles. ང་བཅས་རྒྱང་བསྒྲགས་ཀྱིས་བ་བི་ས་ལུ་སྡོད་མི་དག་པ་ཅིག་ལུ་དྲི་ལན་འབད་བའི་སྐབས་ཁོང་གི་ཧོངས་ལས་ལས་རིམ་དེ་ལུ་དགའ་ཚོར་བསྐྱེད་དེ་ཡོདཔ་ཨིན། ད་བི་པི་སི་གི་ཀེ་བཱལ་ཚུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ལགས། ཏེ་ཡོད་མི་འདི་ལམ་བདའ་ག་ར་ལ་ལུ་མར་ས་ཁ་ལས་ཕར་བཅོམ། དེ་ལས་མི་དང་ཏེ་ཨ་ནི་ཕར་ཚུར་འགྱོ། དེ་ལས་པ་ཡབ་སྤོ་བཀོ་བཅུག། ད་ཏེ་ཡར་ལུ་ཨ་ནི་ལྕགས་སྲེག་ཕྱི་ཁར་ཐོན། དེ་ལས་ཡར་ལུ་ཏེ་ད་ཊི་ཝི་གི་ནང་ཏེ་ཀེ་བཱལ་ག་ཅི་གི་ནང་མ་ཤེས་ཏེ་ག་ར་ཀཝ་ཅིག་ཁ་ལས་མར་བསྡུ་བཏབ་བཅོམ། ཏེ་ཨ་ནི་ཚུ་ཨ་ལུ་དང་ནེམ་གིས་ལགཔ་གིས་ལྷོད་འབདཝ་ད་ཏེ་ཉེན་ཁ་འདི་ད་ཉེན་ཁ་གནམ་མེད་ས་མེད་སྦོམ་ར་འདུག་ཟེར་ཞུ་ནི་ལགས། ཨན་སེཕ་འདུག་ལགས། ཨ་ནི་ཀེ་བཱལ་ཚུ་ག་ར་ཨ་ནི་མེད་པར་ཏེ་བའི་ཅཱནསི་ཆ་ར་རྐྱབ་པ་ཅིན་ཏེ་ཨ་ནི་བའི་ཅཱནསི་འདུག་པ། ཏེ་ཨ་ལུ་ཆུང་ཀུ་ཚུ་ཡང་འདུག་ལགས། ཏེ་ཨ་ལུ་ཆུང་ཀུ་ཚུ་གིས་མ་ཤེས་པར་ཨ་ནི་ཚུ་ཊཆ་འབད་བ་ཅིན་ད་མ་ལཱ་ཁག་འདུག་ལགས། ཏེ་ཀ་རེནཊ་ཕོག་སྟེ་ཨ་ལུ་ཆུང་ཀུ་ཚུ་གིས་མི་ཤེས་པས་ལགས། ད་རེས་ཚུན་ཚོད་འབྲུག་གློག་མེ་ལས་འཛིན་གྱིས་དབང་འདུས་ཕོ་བྲང་ཕོབ་སྦྱིས་ཁ་དང་སྤུ་ན་ཁ་རྟ་ལོག་དེ་ལས་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་གློག་ཐག་ཚུ་སའི་འོག་ལས་བཙུགས་ཚར་ཏེ་ཡོདཔ་ཨིན་མས། ད་ལས་ཕར་ལས་འཛིན་འདི་གིས་དགེ་ལེགས་ཕུག་དང་སྤ་རོ་ཁྲོམ་གྱི་དོན་ལུ་ལཱ་ཚུ་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཨར་ཏན་གཡུས་ཚན་ནང་ལུ་ཡོངས་འབྲེལ་4Gགི་ཞབས་ཏོག་བཙུགས་མི་དེ་གིས་རྒྱུན་ལམ་གྱི་ཏེ་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ལས་མི་ཚུ་གིས་ཡོངས་འབྲེལ་གྱི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཞབས་ཏོག་གི་ཐད་ལུ་ཡར་དྲག་འགྱོ་སྟེ་ཡོད་རུང་4Gགི་ཞབས་ཏོག་ལཱ་འབད་མ་བཏུབ་མི་འགྲུལ་འཕྲིན་རྙིངམ་ཡོད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨར་ཏན་སྤྱི་འོག་ནང་འགྲུལ་འཕྲིན་ནང་རྒྱུན་ལམ་ཐོབ་མ་ཚུགས་པར་སྟབས་མ་བདེཝ་ཐོན་མི་ཚུ་ཧེ་མའི་ལོ་རྒྱུས་ཅིག་ལུ་གྱུར་ཡོདཔ་ད་དེ་ཡང་ད་རེས་4Gགི་ཞབས་ཏོག་བཙུགས་མི་དེ་གིས་མི་ཚུ་ཡང་ཁོང་རའི་བཟའ་ཚང་འཐུས་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས་ཏེ་འདུག། ཁོང་ལ་ལུ་ཅིག་གིས་མི་སྡེ་དང་བརྒྱུད་ཚུ་ནང་ལས་ནང་པའི་ཆོས་བཤད་ཚུ་ཉན་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་བཀའ་རྒྱ་ཅིག་ཕེབས་རུང་ཏེ་ང་བཅས་ཀྱིས་ཨ་ནི་ནེཊ་ཝརཀ་མེད་ནི་དེ་གིས་རྐང་སྟོང་སྦེ་བཙུགས་སྦེ་ར་ཏེ་མི་སེར་ཚུ་ལག་པར་འགྱོ་དགོ་པས་ལགས། གུ་རུབ་ནང་ཨ་ནི་སྡེ་ཚན་བཟོ་སྦེ་ཏེ་ང་བཅས་ག་ར་དེ་ལས་འཛོམས་འདུ་ཅིག་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ཨ་ནི་གུ་རུབ་ནང་སླབ་པའི་སྒང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས་ང་བཅས། ངེའི་སྤུན་ཆ་ཚུ་ཐག་རིང་སར་སྡོདཔ་ལས་ཁོང་དང་གཅིག་ཁར་ཡོངས་འབྲེལ་ནང་སྦེ་བི་ཌིའོ་ཅེཊ་འབད་དེ་ང་བཅས་རའི་གཡུས་དང་ཁྱིམ་ཚུ་སྟོན་ཚུགས་པས། ད་རུང་ཁོང་ཆ་ཁྱབ་ག་དེ་སྦེ་སྡོད་དོ་ག་ཡང་མཐོང་ཚུགས་པས། 4Gགི་ཞབས་ཏོག་དེ་གིས་མི་ཚུ་ཐག་རིང་སར་སྡོད་རུང་སྦོ་ལོགས་ཁར་ཡོད་དོ་བཟུམ་སྦེ་བཞག་ཚུགས་པས། 4Gགི་ཞབས་ཏོག་ལས་བརྟེན་འགྲུལ་འཕྲིན་ནང་ལས་བི་ཌིའོ་ཀོལ་འབད་དེ་མི་དངོས་སུ་འཕྱད་དོ་བཟུམ་མའི་སྣང་བ་ཡང་ཤརཝ་མས། ཞབས་ཏོག་དེ་གིས་ལཱ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡོད། ད་རེས་ནངས་པའི་འགྲུལ་འཕྲིན་སི་མཱརཊ་ཕོན་ཡོད་མི་ཚུ་ལུ་ཞབས་ཏོག་དེ་ལེགས་ཤོམ་སྦེ་ཐོབ་ཚུགས་དོ་ཡོད་རུང་འགྲུལ་འཕྲིན་རྙིངམ་གསར་སྡོད་མི་ཚུ་ཨིན་པ་ཅིན་བརྒྱུད་འཕྲིན་བཏང་ནི་གི་དོན་ལུ་རྒྱུན་ལམ་ཡང་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་བཟུམ་སྦེ་ཧེ་མའི་འགྲུལ་འཕྲིན་གསར་སྡོད་མི་ཚུ་ལུ་རྒྱུན་ལམ་ལེགས་ཤོམ་ཐོབ་མི་ཚུགས་པས། བརྒྱུད་འཕྲིན་བཏངམ་ད་ར་སྟབས་མ་བདེཝ་ཐོན་ནི་འདུག། 2G མེད་ནི་དེ་གིས་ང་བཅས་ཨང་རྒས་འདི་ཚུ་ཨ་ནི་ཧེ་མ་གི་མོ་བཱའིལ་ཆུང་ཀུ་འདི་ཚུ་འབག་ནི་ཡོད་ཀྱི་ཁོ་འདི་ཚུ་ཨ་ཙི་དཀའ་ངལ་རེ་ཐོན་མས་ཟེར་ཞུ་ནི་ལགས། ཕར་ད་ཀོལ་རྐྱབ་ད་ཀོལ་རྐྱབ་མ་བཏུབ། དེ་ལས་སྦོམ་དཀྲོག་གེ་ཟེར་ཁོ་འདི་ཚུ་སྦོམ་དཀྲོག་མི་ཤེས་པས་ལགས། ཨ་ནི་དེ་གིས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་འཕྲུལ་ཆས་ཚུ་4Gགི་འཕྲུལ་རིག་གུ་རྒྱ་སྐྱེད་འབད་དེ་ཡོདཔ་ལས་2Gགི་ཅ་ཆས་ཚུ་ཉོ་ནི་མེད་ཟེར་ཨིན་མས། ཁོ་གིས་སླབ་མི་ནང་མི་ཚུ་གིས་4Gལཱ་འབད་བཏུབ་མི་འགྲུལ་འཕྲིན་ཚུ་ལག་ལེན་འཐབ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། འབྲུག་རྒྱལ་ཁབ་ཀྱིས་འཕྲལ་ཁམས་ཀྱི་ལོ་ཚུ་ནང་ལས་སོ་ནམ་གྱི་ཐོན་སྐྱེད་ཚུ་རྒྱལ་སྤྱི་ནང་ལུ་བཙོང་ནི་གི་ཐད་ཁར་ལུ་གྲུབ་འབྲས་སྦོམ་སྦེ་ར་ཐོན་ཏེ་ཡོདཔ་ཨིན། ཏེ་དེ་ཡང་ཞིང་ལཱ་འབད་མི་ཚུ་ལུ་རྒྱལ་ཡོངས་རང་བཞིན་མེན་པའི་དམིགས་བསལ་གྱི་ལས་རིམ་ཏེ་རང་བཞིན་གྱི་ཐོན་སྐྱེད་ཚུ་ཡར་དྲག་བཏང་ནི་ནང་ལུ་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིན་མས། ཏེ་ཐོན་སྐྱེད་ཚུ་གི་གྲས་ལས་གཅིག་དུས་ཅི་སྤྱི་ཟླ་བཞི་པའི་གི་ནང་ལས་ཉ་ཁ་ཆུ་ཚུ་སིང་ག་པོར་ལུ་ཕྱིར་ཚོང་འཐབ་མི་དེ་ཨིན་མས། སྤ་རོ་ལས་ཐོན་མི་ཨ་ནི་ཉ་ཁ་ཆུ་ཚུ་ཡང་སིང་ག་པོར་ལུ་བཏང་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་འགོ་ཐོག་ལུ་ཉ་ཁ་ཆུ་གི་རྡོ་ཆས་ཚར་གསུམ་དེ་གཞུང་གིས་རྒྱབ་སྐྱོར་འབད་དེ་བཏང་ཡོད་རུང་འཕྲལ་ཁམས་ཅིག་ཁ་ལས་སིབ་ཇམ་ཟེར་མི་སྒེར་གྱི་ཚོང་ལས་ཁང་ཅིག་གིས་བཏང་ནི་འགོ་བཙུགས་ནུག། དུས་ཅི་སྤྱི་ཟླ་བཞི་པའི་སྤྱི་ཚེས་15ལས་འགོ་བཙུགས་ཏེ་ད་རིས་འབདཝ་ད་སིང་ག་པོར་ལུ་ཉ་ཁ་ཆུ་གི་རྡོ་ཆས་ཚར་དྲུག་བཏང་ཡོདཔ་ཨིན་མས། ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་གཞུང་གིས་མ་བཏུབ་བཏུབ་སྦེ་ང་བཅས་ལུ་ཆ་རོགས་འབད་དེ་བྱིན་ལགས། ད་རུང་ད་རེས་ནངས་པ་ང་བཅས་ཨ་ནི་སྦེ་འབད་ཚུགས་མི་དུས་ནང་ཏེ་གཞུང་གིས་སྦེ་ཕར་ལུ་ཨ་ནི་སྦེ་ཉོ་མི་ཅིག་ཐོབ་ཅི། དང་པ་གཉིས་པ་གསུམ་པ་ཚུན་ཚོད་ང་བཅས་སྦུག་ན་འཛུལ་ང་བཅས་ཀྱིས་སྦེ་གཅིག་ཁར་སྦེ་བཏང་གེ་ཟེར་སླབ་རུང་མ་དངུལ་ལས་ཁོང་ར་ལས་སྤྲོད། དེ་ལས་ག་དེ་སྦེ་འབད་ན་ག་དེ་སྦེ་འབད་ན་སྦྱོང་བརྡར་འདི་ཚུ་ཡང་ང་བཅས་མི་འདི་ཚུ་ལུ་མ་བཏུབ་བཏུབ་སྦེ་བྱིན་སྦེ་སྦེ་ཚར་གསུམ་ཚུན་ཚོད་འདི་རུང་གཞུང་གིས་སྦེ་བཏང་ཡི་ལགས། ཏེ་ལས་སྡེ་འདི་གིས་སིང་ག་པོར་ལུ་ཉ་ཁ་ཆུ་གིས་མ་དོ་བར་མེ་ཏོག་ཧིང་ཚལ་དང་མེ་ཏོག་ཀོ་པི་ཚུ་ཡང་ཕྱིར་ཚོང་འཐབ་དོ་ཡོདཔ་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་དང་འཁྲིལཝ་ད་རང་བཞིན་གྱིས་སྨིན་པའི་ཐོན་སྐྱེད་ཚུ་ཡང་འབྲུག་རང་བཞིན་གནས་ཚད་ཀྱི་ངོ་སྦྱོར་འབད་དགོ་ཟེར་བཤད་ཅི། ཏེ་འབྲུག་རང་བཞིན་གནས་ཚད་ཀྱིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཟོ་སྦྱོར་འབད་ཐངས་དང་ཁ་ཡིག་བཏགས་ནི་དེ་ལས་ཚོང་འབྲེལ་ཚུ་འཐབ་ནི་ནང་རྒྱབ་སྐྱོར་འབད་དོ་ཡོདཔ་ལས་སྤུས་ཚད་ཡོདཔ་འདི་ངེས་གཏན་བཟོཝ་ཨིན་མས། The Department of Agriculture has been giving training to the farmers on how to grow crops. སོ་ནམ་ལས་ཁུངས་ཀྱི་ཁ་ཐུག་ལས་མི་ཚུ་ལུ་སོ་ནམ་གྱི་ལཱ་ཚུ་རྫས་སྦྱོར་ལག་ལེན་མ་འཐབ་པར་འབད་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་སྦྱོང་བརྡར་བྱིན་དོ་ཡོདཔ་མ་ཚད་རྒྱལ་སྤྱིའི་རྒྱལ་ཁབ་ཚུ་སྒྲུབ་ཚུགས་ནི་གི་དོན་ལས་ཡིག་ཆ་ཚུ་ཡང་བཞག་དགོ་པས་སླབ་དོ། ཏེ་ཐོན་སྐྱེད་ཚུ་ཡང་གཅིག་གཅིག་གི་བར་ན་ཁྱད་པར་ཆགས་དོ་ཡོདཔ་ལས་གནས་ཚད་དང་ལྡནམ་སྦེ་བཟོ་དགོ་པའི་ཁག་ཆེ། From field to field, farmer to farmer. So we have to standardize and make it consistent. ད་རེས་ཉ་ཁ་ཆུ་ཚུ་གཙོ་བོ་ར་སྤ་རོ་ལས་ཐོན་མི་ཚུ་ཕྱིར་ཚོང་འཐབ་དོ་ཡོདཔ་ད་དེ་ཡང་རྒྱལ་སྤྱིའི་གནམ་གྲུ་ཐང་འདི་རྫོང་ཁག་འདི་ནང་ཆགས་ཏེ་ཡོདཔ་ལས་སྟབས་བདེ་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་གཞན་མི་རྫོང་ཁག་ཚུ་དང་ཕྱདཔ་ད་ཉ་ཁ་ཆུ་གི་ཐོན་ཤུགས་མཐོ་ཤོས་ར་སྤ་རོ་ལས་བཏོན་ནི་དེ་གིས་ཡང་ཨིན་མས། ཨིན་རུང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་ཀྱིས་གཞན་མི་རྫོང་ཁག་ཚུ་ལས་ཐོན་པའི་ཉ་ཁ་ཆུ་ཚུ་ཡང་ཕྱིར་ཚོང་འཐབ་ནིའི་ལས་འགུལ་ཡོདཔ་ཨིན་མས། དེ་བཟུམ་སྦེ་ལས་ཁུངས་དེ་གིས་གཞན་མི་སོ་ནམ་གྱི་ཐོན་སྐྱེད་ཚུ་རྒྱ་གར་དང་བེང་ལ་དེཤ་དེ་ལས་ཐའི་ལེནཌ་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནིའི་འོས་འབབ་ཚུ་ཡང་བལྟ་བའི་བསྒང་ར་འདུག། སིང་ག་པོར་བཏང་དགོ་མི་གི་དོན་དག་མ་པ་དག་པ་ཅིག་ཡོད་ལགས། གཅིག་འདི་ཏེ་ད་ང་བཅས་ཀྱི་རྒྱལ་ཁབ་སིང་ག་པོར་ལོ་ཨ་ནི་ཕྱིའི་རྒྱལ་ཁབ་ནང་བཏང་ཚུགས་པ་ཅིན་ཏེ་འདི་ནང་ལས་འོང་འབབ་འདི་ཌོ་ལར་ནང་འོང་མས་སྨོ་ལགས། ཨ་ནི་གིས་ཕན་ཐོགས་པས། ཏེ་ཌོ་ལར་ནང་འོང་མི་ག་ལས་ང་བཅས་ར་གི་ནཱ་མི་སེར་ཉ་ཁ་ཆུ་ལཱ་འབད་མི་འདི་ཚུ་ལས་ཏེ་གོང་ཚད་ཀྱི་ཧོངས་ལས་འབད་རུང་ཨ་ཙི་ཙི་བདེ་བ་དྲགས་ཅིག་སྦེ་ཕུལ་ཚུགས་པས་པ་ལགས། ཏེ་གཉིས་པ་སོངམ་ད་ལུ་མི་སེར་འདི་ཚུ་ལུ་ཏེ་ད་གོང་ཚད་འདི་ཨ་ཙི་ལེགས་ཤོམ་ཐོབ་པའི་ག་ལས་ཁོང་གི་སྤུས་ཚད་འདི་མ་པ་ལས་ར་ལེགས་ཤོམ་སྦེ་ཡར་སེང་བཏང་མས། དེ་དང་གཅིག་ཁར་ལས་ཁུངས་དེ་གིས་མི་ཚུ་ལུ་ཉ་ཁ་ཆུ་དཀརཔོ་དང་ཇ་སྨུག་འབད་མི་ཚུ་བཙུགས་བཅུག་ནི་ནང་སེམས་ཤུགས་བྱིན་ནིའི་འཆར་གཞི་ཡོདཔ་ད་དེ་ཡང་ཐོན་སྐྱེད་དེ་གཉིསཔོ་དེ་རྒྱལ་སྤྱིའི་ཚོང་ཁྲོམ་ནང་གོང་ལེགས་ཤོམ་སྦེ་ཐོབ་མི་ལུ་བརྟེན་ཏེ་ཨིན་མས། ད་རེས་འབྲུག་རྒྱལ་ཁབ་ཀྱིས་སིང་ག་པོར་ལུ་སྤྱང་ཁ་འབད་མི་ཉ་ཁ་ཆུ་ཚུ་རྐྱངམ་ཅིག་ཕྱིར་ཚོང་འཐབ་དོ་ཡོདཔ་ད་ད་རེས་རྒྱལ་ཁབ་ནང་ཉ་ཁ་ཆུ་དེ་གི་རིགས་དེ་ཁྱབ་ཆེ་སུ་སྦེ་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་ད་ལྟོ་ཚུན་ཚོད་ར་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་གྱངས་ཁ་དེ་ན་ཧིང་ལོ་གཅིག་ནང་ཞི་གཡོགཔ་2600དེ་ཅིག་དགོངསམ་ཞུ་ཡོད་མི་དང་འདྲ་འདྲ་ཚར་ཅིག་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ཡིག་ཚང་དེ་ཚུ་གིས་ལཱ་ཚུ་ཐོགས་ཆགས་མེད་པར་འབད་ཚུགས་ནི་གི་དོན་ལུ་ཁོང་གི་ཧོངས་ལས་ཞི་གཡོགཔ་གསརཔ་ཚུ་བཙུགས་ཏེ་ར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དུས་ཅི་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཐིམ་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་དངུལ་རྩིས་ལྷན་ཁག་ཚུ་ནང་ལས་ཐོན་ཡི་ཟེར་ཨིན་མས། ན་ཧིང་འབད་བ་ཅིན་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཤེས་རིག་ལྷན་ཁག་ནང་ལས་ཐོན་ནུག། ཏེ་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་1400ལྷགཔ་ཅིག་གཏན་འཇགས་ཀྱི་ཞི་གཡོགཔ་དང་400དེ་ཅིག་ཁ་འབག་གི་ཞི་གཡོགཔ་ཚུ་ཨིན་མས། ད་རུང་གྱངས་ཁ་འདི་ནང་ལུ་ཁ་འབག་གི་གནས་ཡུན་ཚང་ཡོད་མི་ཁ་འབག་གི་ཞི་གཡོགཔ་124དང་དགོངསམ་ཞུ་བཅུག་སྟེ་ཡོད་མི་ལྔ། དེ་ལས་གཡོག་ནང་ལས་བཏོན་བཏང་སྟེ་ཡོད་མི་ལྔ་དང་ཤི་རྐྱེན་བྱུང་མི་13ཡང་ཚུདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཅིག་དང་འཁྲིལཝ་ད་དགོངསམ་ཞུ་མི་ཚུ་གིས་ཁོང་ཆ་ཁྱབ་དགོངསམ་ཞུ་མི་གི་གནད་དོན་ཚུ་གཞུང་འབྲེལ་དུ་མ་བཀོད་དེ་འབད་རུང་ཁོང་ཆ་ཁྱབ་དགོངསམ་ཞུ་ཞིནམ་ལས་ཕྱི་རྒྱལ་ལུ་ཡར་སོངམ་སྦེ་ཧ་གོ་ཡི་ཟེར་ཨིན་མས། ད་རེས་ཞི་གཡོག་ལས་དགོངས་ཞུ་བྱུང་མི་གི་ཚད་གཞི་འདི་བརྒྱ་ཆ་7དེ་ཅིག་གི་རྩིས་ཨིན་མས། ན་ཧིང་འབད་བ་ཅིན་བརྒྱ་ཆ་9ལྷགཔ་ཅིག་ཐོན་ནུག། རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ད་རེས་ཁག་འབག་གི་ལས་བྱེདཔ་ཚུ་རྩིས་ཏེ་ཞི་གཡོགཔ་30000ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཁོང་600དེ་ཅིག་དམིགས་བསལ་གྱི་ངལ་གསོ་ནང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་རྩི་རང་ཨེཕ་སི་གིས་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་ཕམ་བཏང་སྟེ་གནས་རིམ་དྲག་ཤོས་བཞི་ནང་ར་ཡོདཔ་ལས་བི་ཨོ་བི་པི་རི་མི་ཡར་ལིག་ནང་གོ་སྐབས་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྩེད་འགྲན་གྱི་སྐབས་རྩི་རང་ཨེཕ་སི་གིས་གོལ་གསུམ་དང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཉིས་བཙུགས་ནུག། ནངས་པ་ཐིམ་ཕུག་རེ་ཝེན་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནི་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་ད་དེ་ནང་ལས་སྡེ་ཚན་བཞི་རྐྱངམ་ཅིག་གིས་བི་ཨོ་བི་པི་རི་མི་ཡར་ལིག་ནང་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འབྲུག་པའི་གི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། དུས་ཅི་ད་ལྟོ་ཚུན་ཚོད་ར་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དམག་དཔོན་གསརཔ་བསྐོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ལམ་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཁྱིམ་ཐོག་བཀབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ལུ་དང་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་ལ་གཞུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་གཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིད་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་KV་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1250ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པ་རིན་པོ་ཆེའི་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767790དང་7720422ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་ དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱལ་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་11997,916སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཨེསི་བྷུ་ཊཱན་ཊེ་ཝལ་གྱིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་775སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉིན་འཕྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323-111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་ཨང་54945GSR981དང་ཁྲ་ཨང་55145GSR983དེ་ལས་ཁྲ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་ སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་ཕུ་ང་བཅས་རའི་རྒྱལ་ཁབ་ནང་ལུ་ཏེ་ལུང་ཕྱོགས་དང་ལུང་ཕྱོགས་ཨིན་པས། མི་སྡེ་དང་མི་སྡེ་གི་བར་ན་ལུ་ཏེ་བརྡ་དོན་སྤྲོད་ལེན་ཅིག་འབད་དགོ་རུང་ཚོང་འབྲེལ་ཅིག་འཐབ་དགོ་རུང་འདི་དང་འདྲཝ་སྦེ་ཁྲལ་དང་འུ་ལག་རེ་ཕོག་སྦེ་སྦེ་ཏེ་རྡོ་སྐྱེལ་ལེན་རེ་འབད་དགོཔ་ཐོན་འབདཝ་ད་ལུ་ཏེ་འཁོར་ལམ་དང་བརྡ་བརྒྱུད་ཀྱི་ཞབས་ཏོག་ཚུ་མེདཔ་ལས་བརྟེན་ཏེ་གིས་སྦེ་ག་ཅི་ར་འབད་དགོཔ་ཐོན་རུང་ང་བཅས་ར་མི་ལམ་འདི་བརྒྱུད་དེ་གིས་སྦེ་ར་ལག་ལེན་འཐབ་སྟེ་སྡོད་ནུག་ཟེར་ཞུ་ནི། ཨིན་རུང་ཏེ་སྤྱིར་འཛམ་གླིང་གི་འཕོ་འགྱུར་དང་ཏེ་རྒྱལ་ཁབ་ཀྱི་གོང་འཕེལ་གྱི་གོམ་པ་མདུན་དུ་སྤོ་བའི་ནམ་དུས་དང་བསྟུན་ཏེ་གིས་སྦེ་ཏེ་འཁོར་ལམ་གྱི་མཐུན་རྐྱེན་ཚུ་ཡང་ལྷོད། བརྡ་བརྒྱུད་ཀྱི་མཐུན་རྐྱེན་ཚུ་ཡང་ལྷོད་སྦེ་སྦེ་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་ལམ་འདི་ཚུ་ཏེ་ལག་ལེན་མ་འཐབ་པར་ལོ་60དེ་ཅིག་ཡར་སོ་ནུག་ཟེར་ཞུ་ནི། ཨིན་རུང་ཏེ་ད་རེས་འབྲུག་རྒྱུན་འགྲུལ་མི་ལམ་ཟེར་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ཧཱ་ལས་བཀྲིས་སྒང་ཚུན་ཚོད་ལུ་ཏེ་ཧེ་མ་གི་མི་ལམ་ཅིག་ཏེ་ཉམས་སྲུང་འབད་དེ་གིས་སྦེ་ཡོདཔ་ཅིག་ཀི་ལོ་མི་ཊར་འབད་བ་ཅིན་ཏེ་400ལྷགཔ་ཅིག་གི་རྩིས་ཨིན་པས་ཟེར་ཞུ་ནི། ཏེ་ལས་འགུལ་འདི་དང་འབྲེལ་བའི་གནད་དོན་གུ་ཏེ་དྲི་ལན་འབད་ནི་གི་དོན་ལུ་ད་རེས་སྐབས་སུ་བབ་པ་ཏེ་འབྲུག་རྒྱུན་འགྲུལ་མི་ལམ་གྱི་ཏེ་ཁྲི་འཛིན་གྱི་ཕྱག་འགན་བཞེས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར་ཞུ་ནི། མཚན་འབད་བ་ཅིན་རྡོ་རྗེ་དགྲ་འདུལ་ཟེར་ཞུཝ་ཨིན་པས། ད་ང་དང་པ་ར་ནཱ་ལུ་ལས་འགུལ་འདི་འགོ་བཙུགསཔ་ད་ལུ་འདི་གི་དམིགས་གཏད་ཅིག། ད་ལས་འགུལ་འདི་མ་པ་རྩ་བ་ར་འགོ་བཙུགས་ག་དེ་སྦེ་འགོ་བཙུགས་ཅི་ཟེར་བ་ཅིན་ཏེ་ང་བཅས་ར་གི་ཡར་གསེར་ཁྲི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཀྱི་དམིགས་ཡུལ་ཚུ་ག་ར་ཡར་ལས་སྦེ་ར་བཀའ་གནང་ཞིནམ་ལས་སྦེ་ཏེ་ངོ་མ་འདི་ར་ང་བཅས་ཀྱིས་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དང་ཕུ་གི་ལམ་གནམ་མེད་ས་མེད་ག་ནི་བ་ཁག་ཆེ་མས། ང་བཅས་ར་གི་ད་རེས་ཀྱི་དེང་སང་གི་གོང་འཕེལ་གྱི་ལས་རིམ་ཚུ་འགོ་མ་བཙུགས་པའི་ཧེ་མ་ལུ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ད་ཤར་ལས་ལྷོ་ཨིན་རུང་ལྷོ་ལས་ནུབ་འགྱོ་ནི་གི་རྒྱུན་འགྲུལ་འཐབ་ས་གི་ལམ་འདི་ངོ་མ་ཅིག་ཨ་ནི་སྦེ་སྡོད་ནུག་ལགས། ངོ་མ་ར་ཤར་ཕྱོགས་ལས་ནཱ་ང་བཅས་ར་ནཱ་ཝེསཊ་ནང་འོང་ནི་གི་ལགས། ཏེ་འདི་ཨ་ནི་འདི་ད་ང་བཅས་ར་གི་དེང་སང་གི་གོང་འཕེལ་འདི་ཚུ་གི་ལས་རིམ་འདི་ཚུ་འགོ་བཙུགས་ཞིནམ་ལས་ཏེ་འདི་ཚུ་ལག་ལེན་མ་འཐབ་པར་ལོ་ར་ཁྱོད་ནཱ་གིས་གསུང་དོ་བཟུམ་སྦེ་ཅིག་ལོ་60ལྷགཔ་སྦེ་ཡར་སོ་ནུག། ཏེ་ཨ་ནི་ང་བཅས་ཀྱིས་འདི་ལོག་སྟེ་ལག་ལེན་མ་འཐབ་པ་ཅིན་འདི་དང་གཅིག་ཁར་ང་བཅས་ར་གི་རྒྱལ་ཁབ་ཀྱི་རྒྱལ་རབས་ཨིན་རུང་འདྲ་རྒྱལ་ཁབ་ཀྱི་རྒྱུ་ནོར་ཨིན་རུང་འདྲ་ཨ་ནི་བཟུམ་གནམ་མེད་ས་མེད་ག་ནི་བ་ཁག་ཆེ་བའི་འདི་ཚུ་ཡལ་འགྱོཝ་མས་པ་ལགས། མ་པ་ལས་ར་རྩ་མེདཔ་འགྱོ་ནི་མས། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཡར་ལས་འདི་བཟུམ་གྱི་ང་བཅས་ལུ་དམིགས་གཏད་འདི་ཚུ་བཀའ་སློབ་འདི་ཚུ་གནང་སྟེ་གནམ་མེད་ས་མེད་དུས་ཚོད་འདི་ཏེ་ཏིག་ཏིག་སྦེ་ཡར་སོ་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མ་པ་འདི་2019ལས་འགོ་བཙུགས་ཡི། འདི་གི་ལཱ་འདི་འགོ་བཙུགས་ཞིནམ་ལས་སྦེ་ཏེ་ད་ཆ་ཁམས་ཅིག་འབདཝ་ད་ལུ་ང་བཅས་ཀྱིས་སེབ་ཊེམ་བར་28ལུ་འདི་གི་སྒོ་འབྱེད་འདི་ཚུ་མཛད་འབདཝ་ད་ལུ་ཏེ་ང་བཅས་ཀྱིས་ད་ལོ་སྔར་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་ལོག་སྟེ་བཅོ་ཁ་རྐྱབ་ཅི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་འདི་ཚུ་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ་ཨ་ནི་གི་ལམ་འདི་ལོག་སྟེ་ང་བཅས་ར་གིས་རྒྱུན་འགྲུལ་འཐབ་དགོ་པ་ཅིན་འཐབ་ཚུགསཔ་སྦེ་བཟོ་ད་ཡི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ནཱ་ལས་ཕར་འདི་འཕྲོ་མཐུད་དེ་ར་ང་བཅས་ཀྱིས་འདི་འཛིན་སྐྱོང་འདི་ཚུ་ཞབས་ཏོག་འདི་ཚུ་ཞུ་སྟེ་ར་སྡོད་པའི་སྒང་ལས་ཏེ་ཨ་ནི་ད་ང་བཅས་ལམ་འདི་རྐྱངམ་ཅིག་མེན་པར་རྩ་བ་ར་ཨིན་ནི་འདི་ང་བཅས་ར་གི་མི་འདི་ཚུ་ཕར་དང་ཚུར་འགྱོ་ནི་གི་ལམ་གྱི་དོན་ལུ་ཨིན་མས། དེ་འབདཝ་ད་དེ་བ་ཁག་ཆེཝ་འདི་ང་བཅས་ར་གི་སྔར་སྲོལ་གྱི་ང་བཅས་ར་གི་ཀལ་ཅར་ཨིན་རུང་ཊེ་ཌི་ཤཱན་ཨིན་རུང་ཨ་ནི་འདི་ལམ་བདའ་སྟེ་སྦེ་འགྱོ་མི་གི་ང་བཅས་ར་གི་དང་ཕུ་གི་ང་བཅས་ར་གི་ཧིསི་ཊོ་རི་ཨིན་རུང་ག་ར་ང་བཅས་ཀྱིས་འདི་ནང་ལུ་གཅིག་ཁར་སྦེ་ང་བཅས་ཀྱིས་འདི་བདག་འཛིན་འཐབ་ཚུགས་པས་ལགས། དམིགས་ཡུལ་ངོ་མ་ར་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས། འདི་ལག་ལེན་འཐབ་སྟེ་གིས་སྦེ་ཡར་སོང་པ་ཅིན་འདི་གི་ཕན་ཐོགས་ཅིག་འདི་ས་ཆ་གི་ཆགས་ཚུལ་འབད་རུང་ཧ་གོ་ཚུགས་པས། རང་བཞིན་དང་མཐའ་འཁོར་ཨིན་པས་སྨོ་ལགས། དེ་བཟུམ་སྦེ་མི་སྡེ་དང་ལམ་སྲོལ་གྱི་གནས་སྟངས་ཚུ་ཡང་ཧ་གོ་ཚུགས་པས། དེ་བཟུམ་སྦེ་རྒྱལ་རབས་དང་སྲོལ་རྒྱུན་གྱི་ཆོས་ཚུ་ཡང་ཧ་གོ་ཚུགས་ནི་ཨིན་པས་ཟེར། ཏེ་འདི་ཚུ་ཉམས་སྲུང་ལེགས་ཤོམ་སྦེ་འཐབ་དགོ་པ་ཅིན་འདི་ནང་ལུ་མཐུན་རྐྱེན་དང་ཞབས་ཏོག་ཚུ་ཡང་ཁག་ཆེ་ནི་བཟུམ་སྦེ་མཐོངམ་མས། ཨ་ནི་ཅིག། ལགས་ཐུགས་བདེན་ལགས། ཏེ་ད་ད་ལྟོ་གི་ང་བཅས་ཀྱི་ད་ཆ་གི་ཟླཝ་ཨིན་ཟླ་དགུ་པའི་གི་ཨིན་ཚེས་ཏ་རིག་28ལུ་ང་བཅས་ཀྱིས་འདི་སྒོ་འབྱེད་རྟེན་འབྲེལ་མཛད་པ་སྨོ། ལགས། ཨ་ནཱ་ཚུན་ཚོད་ལུ་ང་བཅས་ཀྱིས་ག་ཅི་ར་འབད་ཡི་ཟེར་བ་ཅིན་2019ལས་འགོ་བཙུགས་ཏེ་ཡོདཔ་ཅིག་ལོ་གསུམ་ལྷགཔ་ཅིག་མས་སྨོ་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་གཞུང་གི་ཁ་ཐུག་ལས་མ་དངུལ་གནང་ཡི། དེ་དང་གཅིག་ཁར་སྦེ་ང་བཅས་ཀྱིས་ད་ང་བཅས་ར་གཞུང་གི་རྐྱངམ་ཅིག་སྦེ་མེན་པར་ང་བཅས་ར་བྷུ་ཊཱན་ཀེ་ནེ་ཌི་ཡན་ཕའུན་ཌེ་ཤཱན་ཟེར་ཡོད་ལགས། ལགས། རོགས་ཅིག་ང་བཅས་ཀྱི་པར་ཊི་ནར་ངོ་མ་ཅིག་ཁོང་ཨིན་ལགས། རོགས་ཁོང་གིས་སྦེ་འབད་ཞིནམ་ལས་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་འབད་ཞིནམ་ལས་སྦེ་འདི་ནང་ལུ་ཟད་འགྲོ་བཏང་ས་ལས་བཏང་དེ་ལས་མི་མཁས་མཆོག་འདི་ཚུ་བཙུགས་ས་ལས་བཙུགས་ཞིནམ་ལས་སྦེ་ཏེ་ངོ་མ་ར་ང་བཅས་ཀྱིས་ཨ་ནི་གི་ལམ་བདའ་སྟེ་གིས་མཐུན་རྐྱེན་འདི་ཚུ་གཅིག་འདི་ད་ཕྱེད་འདི་ལམ་ར་བསུབ་ཡར་སོ་ནུག་པ་ལགས། ལགས། ལམ་བསུབ་འགྱོ་མི་འདི་ཚུ་ལམ་ལོག་བསལ། ལགས། དེ་ལས་ཕྱེད་ནཱ་ལས་ཕར་འདི་ཟམ་དགོ་པས་སྨོ་ཤིག་ལགས། ཟམ་ད་ཆུ་འདི་ཚུ་བརྒལ་དགོ་ནི་སྦེ་ཏེ་ ད་ཨ་ནི་གི་ཐད་ཁར་དེ་ལུ་དམིགས་བསལ་སྦེ་ར་ཞུ་བ་ཅིན་ད་སོ་སོ་སྦེ་ང་བཅས་ཀྱིས་འདི་ནང་ལུ་ཐེབས་ག་ནི་ཡང་འབདཝ་མེད་ཞུ་ནི་ལགས། རྩ་བ་ར་ད་ང་བཅས་ཀྱིས་གནམ་བྱཱར་ལུ་ད་ཆུ་འདི་འདྲེས་འགྱོ་བ་ཅིན་ལམ་འདི་མེ་འཐེན་ནི་མས་ཟེར་མནོ་བ་ཅིན་ཏེ་ཟམ་ཅིག་མེད་པ་ཅིན་ཨ་ནི་ཟམ་ཅིག་རྐྱབ་ཅི་ལགས། ང་བཅས་དཔེ་འབད་བ་ཅིན་ད་ལེ་ཤ་འདི་མ་རྐྱབ། ཟམ་བཞི་བཅུ་ཞེ་ལྔ་དེ་ཅིག་རྐྱབ་རྐྱབ་འོང་ལགས་བསྡོམས་ཀྱིས། ཨ་ནི་བཟུམ་སྦེ་ད་ཨ་ཙི་ཙི་དཔེ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་མར་ཀྲོང་གསར་གྱི་རྫོང་གི་མར་འོག་ལུ་ཡོད་མི་གི་བར་ཟམ་འདི་ད་འདི་ཉམས་བཅོས་མ་ཞུ་བ་ཅིན་ཊེ་རཱནསི་པོར་ཊེ་ཊེན་ནང་ལམ་ཨ་ནཱ་ལས་འོང་དགོ་པས། འདི་མ་ཞུ་བ་ཅིན་ད་མར་ཟམ་འདི་ཉེན་ཁ་འདུག་སྨོ་ཤིག་ལགས། དང་ཕུ་ལས་ཉམས་བཅོས་ར་མ་འབད། ཨ་ནི་བཟུམ་སྦེ་ཉེན་ཁ་ཡོད་མི་འདི་ཚུ་ང་བཅས་ཀྱིས་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཅོག་ཁར་ར་རྐྱབ་སྦེ་ཨ་ནི་སྦེ་ཉམས་བཅོས་ཞུ་ཡི་ཞུ་ནི་ལགས། དེ་འབདཝ་ད་དམིགས་བསལ་གྱིས་སྦེ་སོ་སོ་སྦེ་ད་403ཀི་ལོ་མི་ཊར་ནང་ལུ་སྟབས་བདེཝ་མ་ཐོབ་གཞན་འདི་ཚུ་འདི་ཚུ་སྐོར་ལས་ང་བཅས་ཀྱིས་ཐེབས་སྦེ་ད་ལྟོ་ག་ནི་ཡང་མཛད་མ་ཚུགས། དེ་འབདཝ་ད་ལུ་ནཱ་གིས་གསུང་གནང་མི་ལུ་བཀའ་དྲིན་ཆེ། ང་བཅས་ཁ་ཐུག་ལས་འདི་ཐོ་བཞག་ཞིནམ་ལས་སྦེ་འདི་ལཱ་འབད་དགོཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། འབྲུག་རྒྱུན་འགྲུལ་རྨི་ལམ་འདི་ཨིན་པ་ཅིན་གཞིས་ཀ་གཅིག་གུ་བཟུང་སྟེ་གིས་སྦེ་བརྟག་ཞིབ་ཅིག་འབད་ད་རེས་གཞུང་ལམ་བདའ་སྟེ་གིས་སྦེ་ར་ཡོད་ག། ཡང་ཅིན་ལ་ལུ་ཅིག་གསེབ་ལམ་བདའ་སྟེ་གིས་སྦེ་ཟུར་ལམ་བདའ་སྟེ་གིས་སྦེ་དེ་གིས་ག་དེ་སྦེ་ཡོད་ལགས་ལམ་གྱི་གནས་སྟངས་ཅིག། ད་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཨ་ནི་ཀི་ལོ་མི་ཊར་403འདི་སྨོ་ལགས། ལགས། ཨ་ནི་འདི་ཧེ་མ་གི་གཞུང་ལམ་བདའ་སྟེ་ཨིན་ཟེར་ཨིན་ལགས། ཧེ་མ་གི་གཞུང་ལམ་དང་ཕུ་ལགས། ལོ་60གི་ཧེ་མ་ལུ་ང་བཅས་གཞུང་ལམ་འདི་ལག་ལེན་འཐབ་པའི་སྒང་ཨ་ནི་གི་ལམ་བདའ་སྟེ་ཨ་ནི་འབདཝ་ད་ཅི་ང་ཞུ་དོ་བཟུམ་སྦེ་ཧེ་མ་གི་ཨ་ནི་འགྱོཝ་ད་ལུ་ཏེ་ཕྱེད་འདི་ལམ་བསུབ་ར་བསུབ་སོ་ནུག་པ་ལགས། ཨ་ནི་ལོག་སྟེ་ང་བཅས་ཀྱིས་བསལ་ཡི་ལགས། ད་རེས་ཀྱི་2019ལས་དང་ཅིག་ཚུན་ཚོད་ལཱ་འབད་མི་འདི་རྩ་བ་ར་ཧེ་མ་གི་གཞུང་ལམ་བདའ་སྟེ་ར་ང་བཅས་ཀྱིས་འདི་བསལ་ནི་སྦེ་བསུབ་འགྱོ་མི་ཚུ་ང་བཅས་ཅིག་བསལ་ཡི་པ་ལགས། ལགས། ཏེ་ད་ལྟོ་གི་གནས་སྟངས་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཕྱེད་འདི་ཨ་ནི་གི་ཧེ་མ་གི་དང་ཕུ་གི་ད་ལྟོ་འབད་བ་ཅིན་གསེབ་ལམ་བཟུམ་ཅིག་མས་པ། ཨ་ནི་བདའ་སྟེ་སྦེ་ཡོད། དེ་འབདཝ་ད་ཧེ་མ་གི་འབད་བ་ཅིན་གཞུང་ལམ་ད་ལྟོ་གསེབ་ལམ་སྦེ་ཡར་སོ་ནུག། ཏེ་ཕྱེད་འདི་ད་403ཀི་ལོ་མི་ཊར་ནང་ལས་ཡོདཔ་ཅིག་ཀི་ལོ་མི་ཊར་ཡོདཔ་ཅིག་100ལྷགཔ་ཅིག་འདི་100འདི་མེད་རུང་ར་ཡོདཔ་ཅིག་50དེ་ཅིག་འདི་ང་བཅས་ཀྱི་ད་ལྟོ་གི་གཞུང་ལམ་བདའ་སྟེ་ག་རི་ལམ་བདའ་སྟེ་དེ་སྦེ་ཕོག་པས་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཕྱེད་ད་མ་པ་ལས་ར་འདི་སོ་སོ་སྦེ་འགྱོ་དགོ་པ་ཅིན་མ་པ་ལས་སྟབས་མ་བདེཝ་སྦོམ་སྦེ་ཡར་སོ་ནུག་པ། ག་ཅི་སྨོ་ཟེར་བ་ཅིན་ཧེ་མ་གི་གཞུང་ལམ་བདའ་སྟེ་ཕྱེད་ག་རི་ལམ་ཐོན་ཡར་སོ་ནུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཕྱེད་འདི་ང་བཅས་ཀྱི་ག་རི་ལམ་ད་ལྟོ་གི་ནང་ལུ་ཨ་ནི་403ཀི་ལོ་མི་ཊར་ཚུ་ད་ག་ར་ང་བཅས་ཀྱི་ཨ་ནི་ཊེལ་སྦེ་མེན་པར་ཕྱེད་འདི་ག་རི་ལམ་བདའ་སྟེ་ཡོད་ཞུ་ནི་ལགས། ལགས་ལགས། ཏེ་མ་པ་གཞི་འདི་དང་ཕུ་གི་གཞུང་ལམ་གུ་ར་ཨིན་ལགས། ལགས་ལགས། ད་དང་ཕུ་གི་གཞི་འདི་དང་ཕུ་གི་གཞུང་ལམ་གུ་ར་བཞག་འབདཝ་ད་ལུ་ནཱ་ལས་ཕར་ད་རུང་རྨི་ལམ་ཐེབས་བརྟག་ཞིབ་འབད་འབད་གཞན་མི་ཉམས་སྲུང་འབད་ནི་གི་འཆར་གཞི་དང་ཨ་ནེམ་ཅིག་ག་དེ་སྦེ་ཡོད་ག་ཟེར། ལགས། དེ་ཡོད་ཞུ་ནི་ལགས། ལགས། ད་དཔེ་འབད་བ་ཅིན་ད་རེས་ཀྱི་ནང་ལུ་ཨ་ནི་ནང་ལུ་ང་བཅས་ར་མར་ཧེ་མ་འབད་བ་ཅིན་སྤུ་ན་ཁ་ལས་སྦེ་ཡར་མགར་ས་འགྱོ་ས་གི་ལམ་སྨོ་ལགས། འདི་ལམ་གནམ་མེད་ས་མེད་དགའ་ཏོག་ཏོ་ཨིན་མས་པ་ལགས། ད་ག་རི་ལམ་ཐོན་ཞིནམ་ལས་ད་ལམ་འགྱོ་དགོཔ་ར་མིན་འདུག། ད་འདི་ཡང་ལམ་ཡོདཔ་ཅིག་ཡོད་ས་ཅིག་སྦེ་འགྱོ་ད་པ་ལགས། དཔེ་འབད་བ་ཅིན་འདི་ཡང་ང་བཅས་ཀྱི་ཡར་ལས་གསེར་ཁྲི་ལས་བཀའ་སློབ་ཡོད་པས་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལྟོ་སེམས་ཁར་འདི་དེ་སྦེ་ར་ཡོད། འཆར་གཞི་ནང་འཆར་གཞི་ངོ་མ་སྦེ་འདི་བརྩམ་མ་ཚུགས། དེ་འབདཝ་ད་མར་ང་བཅས་དཔེ་འབད་བ་ཅིན་མར་སྟག་ཤི་ཐང་ལས་སྦེ་ཏེ་ཡར་མགར་ས་ཚུན་ཚོད་ང་བཅས་ཀྱིས་ཧེ་མ་གི་དང་ཕུ་གི་ལམ་བདའ་སྟེ་སྦེ་འབད་ནི་གི་ཏེ་ཨ་ནི་ཚུ་ལོག་སེལ་ནི། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་རྫོང་ཁག་དགུ་ལས་ཀྱི་འདི་ནང་མ་ཚུད་པར་རྫོང་ཁག་11གི་ནང་ལུ་ད་རུང་ལམ་ཡར་དང་མར་ལེ་ཤ་ཡོད་པ་ལགས། ད་ཨ་ནི་ཚུ་མ་པ་ང་བཅས་ཀྱིས་དཔེ་འབད་བ་ཅིན་ཕུན་ཚོགས་གླིང་དང་ང་བཅས་ཐིམ་ཕུག་གི་ལམ་སྨོ་ཤིག་ལགས། ད་ལྟོ་ང་བཅས་ག་ར་ག་རི་ལམ་གྱིས་སྦེ་ཡར་སོ་ནུག་པ་ལགས། ཨ་ནི་ཡང་ང་བཅས་འབད་བ་ཅིན་གནམ་མེད་ས་མེད་གོ་སྐབས་བཟངམ་ཅིག་ཐོབ་མས་པ་ལགས། ང་བཅས་ར་མར་ཕུན་ཚོགས་གླིང་ལས་སྦེ་དང་ཕུ་གི་ལམ་ང་བཅས་ག་རི་ལམ་མ་ཐོན་མི་ཧེ་མ་གི་ནང་ལས་སྦེ་མར་ལས་སྦེ་ནཱ་ཐིམ་ཕུག་ཚུན་ཚོད་ཀྱི་ལམ་འདི་ང་བཅས་ཀྱིས་ད་ཕྱེད་འདི་ག་རི་ལམ་བདའ་སྟེ་ཡར་སོ་ནུག་པ། ཏེ་དེ་འབདཝ་ད་ཕྱེད་འདི་ད་ལྟོ་ག་རི་ལམ་མེད་པ་ལགས། ལགས། ད་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་ནང་ངོ་མ་སྦེ་ཏེ་མ་ཚུད། དེ་འབདཝ་ད་ལོ་རྒྱུས་འདི་ཚུ་འདི་སླབ་པའི་སྒང་ཡོད་ཞུ་ནི་ལགས། ལགས་ལགས། ད་ལས་འགུལ་འདི་དུས་མཚམས་ཅན་གྱི་ལས་འགུལ་ཅིག་སྦེ་སྦེ་དུས་ཚོད་བཀག་པའི་གི་ལས་འགུལ་ཅིག་ཨིན་པས། ལས་འགུལ་གྱི་དུས་ཚོད་འདི་ཚང་སྦེ་སྦེ་ཏེ་ནཱ་ལས་ཕར་ཡུན་བརྟན་སྦེ་བཞག་དགོ། དེ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་ཏེ་ར་སྡོད་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་རྒྱུན་སྐྱོང་འཐབ་མི་ཅིག་དང་འཛིན་སྐྱོང་འཐབ་མི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལས་འགུལ་གྱི་དུས་ཚོད་འདི་མཇུག་བསྡུཝ་ད་ལུ་འཛིན་སྐྱོང་ཅིག་ག་གིས་སྦེ་འཐབ་ནི་ཨིན་ན་ཟེར་ལགས། ལགས། ཨ་ནི་ད་ལྟོ་ང་བཅས་ཀྱིས་བསྟུན་གྲོས་རྐྱབ་པའི་སྒང་ཡོད་པས་ལགས། ལགས། ད་ཨ་ནི་གནམ་མེད་ས་མེད་ཁག་ཆེ། མ་པ་མར་ས་གོ་ནང་ལུ་འདི་ད་ཅི་ཞུ་དོ་བཟུམ་སྦེ་ད་ལྟོ་རྒེད་འོག་27འདུག་པ་ལགས། ཨ་ནི་ལུ་མི་འདི་ཡོད། ངོ་མ་འདི་ཁོང་ར་གི་ས་གོ་ནང་ལུ་འདི་ཁོང་ར་གིས་སྦེ་ར་རྩིས་སྤྲོད་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་འོང་འབབ་འདི་ཁོང་ར་ལུ་ཐོབ་ལགས། ཁེ་ཕན་སྦེ་སྦེ་གཅིག་འདི་ཨ་ནི་ལགས། ཏེ་གཉིས་པ་འདི་ད་ཁོང་ལུ་རྐྱངམ་ཅིག་བཞག་པ་མི་བཏུབ་པས། ང་བཅས་གཞུང་གི་ཁ་ཐུག་ལས་ཨིན་རུང་འདྲ་ཡང་ཅིན་ཚོགས་པ་ཅིག་བཟོ་སྟེ་ཨིན་རུང་འདྲ། དཔེ་འབད་བ་ཅིན་ང་བཅས་ར་གི་ད་བདེ་སྲུང་ལྟ་བཤལ་ཟེར་ཡོད་ལགས། དཔེ་འབད་བ་ཅིན་ད་ཁོང་གིས་སྦེ་འཛིན་སྐྱོང་འཐབ་རུང་འདྲ། ཡང་ཅིན་འབད་བ་ཅིན་འབྲུག་ལྟ་བཤལ་ལས་ཁུངས་ཀྱིས་ཨིན་རུང་འདྲ། ཡང་ཅིན་འབད་བ་ཅིན་ས་གནས་གསུམ་ད་ལྟོ་ང་བཅས་ཀྱིས་ཐག་འདི་ག་ནི་ཡང་མ་བཅད། དེ་འབདཝ་ད་གཅིག་འདི་ངོས་འཛིན་འབད་ཞིནམ་ལས་སྦེ་འགན་ཁུར་འདི་ཧྲིལ་བུམ་སྦེ་ར་ཨ་ནི་ལུ་ཕུལ་ནི་སྦེ་ཨིན་ལགས། ག་ཨིན་རུང་ར་ཕུལ་ཞིནམ་ལས་སྦེ་དེ་ལས་ཁོང་གིས་སྦེ་འགོ་འདྲེན་འཐབ་ཞིནམ་ལས་སྦེ་ག་ཅི་སྨོ་ཟེར་བ་ཅིན་ད་403གི་ཀི་ལོ་མི་ཊར་འདི་ང་བཅས་ཀྱི་མི་འདི་ཚུ་འདི་ནང་ལག་ལེན་འཐབ་པའི་སྒང་ལས་དཔེ་འབད་བ་ཅིན་ཁྲེ་ཁྲེ་ཟམ་མེདཔ་ཐོན་དགོཔ་མི་ཤེས། ལོག་ཟམ་ཉམས་བཅོས་ཞུ་དགོ་པས། ཨ་ནི་བཟུམ་སྦེ་ལམ་འདི་ཚུ་ང་བཅས་ར་ཆུ་རུད་དང་དེ་ལས་ས་འདི་ཚུ་ཆད་སྦེ་ལམ་འདི་ཚུ་མེདཔ་ཐོན་དགོཔ་མི་ཤེས། ཨ་ནི་ཚུ་ག་ར་ཉམས་བཅོས་ཞུ་དགོ་པས་ལགས། ཨ་ནི་གི་འབད་ནི་གི་དོན་ལུ་ང་བཅས་ཁ་ཐུག་ལས་འདི་ མ་བཏུབ་བཏུབ་སྦེ་ར་བཟོ་ནི་གི་གོ་སྐབས་གནམ་མེད་ས་མེད་དམིགས་ཡུལ་འབད་རུང་གོ་སྐབས་འབད་རུང་ད་བཟུམ་འབད་རུང་ལཱ་འབད་མཛད་དགོཔ་ད་ལྟོ་འདི་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ཏེ་འདི་གིས་སྦེ་ང་བཅས་ཀྱི་རྒྱལ་ཁབ་ཀྱི་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་རང་གི་རྒྱལ་རབས་དང་རང་གི་སྔར་སྲོལ་གྱི་ལམ་ལུགས་འདི་ཚུ་ཨིན་རུང་ར་ག་ར་ང་བཅས་ཀྱིས་འདི་འཛིན་སྐྱོང་ལག་ལེན་འཐབ་ནི་རྐྱངམ་ཅིག་མེན། ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་ལུ་འདི་ཁེ་ཕན་སྦོམ་ཨིན་མས་པ་ལགས། ང་བཅས་ར་ལྟ་བཤལ་པ་ཚུ་རྐྱངམ་ཅིག་མེན་པར། ཨ་ནི་འབདཝ་ད་ལུ་གནམ་མེད་ས་མེད་འདི་གི་ཁེ་ཕན་དང་དམིགས་ཡུལ་འདི་ཚུ་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་འདི་གི་འཛིན་སྐྱོང་ཨིན་རུང་འདྲ་འདི་ནང་ལུ་མཐུན་རྐྱེན་གསརཔ་བཙུགས་ནི་ཨིན་རུང་འདྲ་ག་ཅི་ར་འབད་རུང་ད་ལྟོ་འདི་ལཱ་འབད་དགོཔ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ། ད་རེས་ལས་འགུལ་འདི་གི་དམིགས་གཏད་ག་ཅི་ཨིན་ན། ནཱ་ལས་ཕར་ལས་འགུལ་འདི་འཕྲོ་མཐུད་དེ་འབད་དགོ་པ་ཅིན་མཐུན་རྐྱེན་དང་ཞབས་ཏོག་འདི་ཚུ་རྒྱ་སྐྱེད་ག་དེ་སྦེ་ར་བཏང་ནི་ཨིན་ན། རྒྱལ་ཁབ་དང་མི་སེར་ལུ་འདི་གིས་ཕན་ཐོགས་ཅིག་ག་དེ་སྦེ་འབྱུང་ག། དེ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལཔ་འདི་ཚུ་ལུ་གོ་སྐབས་ག་དེ་སྦེ་ཡོད་ག། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་ལུ་ཁེ་ཕན་འདི་ཚུ་ག་དེ་སྦེ་ར་ཡོད་ག་ན། ཏེ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,997,916་སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་6་པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཨེསི་བྷུ་ཊཱན་ཊེ་ཝལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོ་བཅུག་ནི་ད་རུང་ར་སྤྱི་ཟླ་7་པའི་སྤྱི་ཚེས་1་ལས་ཉིན་གྲངས་10་གྱི་རིང་འཐུས་དངུལ་ཀྲམ་75,000་སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉིན་འཕྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་12་ཉིནམ་ཆུ་ཚོད་11་དང་སྐར་མ་30་གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་6་པའི་སྤྱི་ཚེས་8་ཕྱི་རུ་ཆུ་ཚོད་5་ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323-111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་6་པའི་སྤྱི་ཚེས་12་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་སྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་ཨང་54945GSR981དང་ཁྲ་ཨང་55145GSR983 དེ་ལས་ཁྲ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6་པའི་སྤྱི་ཚེས་9་གི་དྲོ་པ་ཆུ་ཚོད་10ལུ་དམིགས་ དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386་དང་17363714་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ལ་གཞུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3་གཟའ་ཉིམ་དྲོ་པ་ཆུ་ཚོད་8་དང་སྐར་མ་30་ལས་ཕྱི་རུ་ཆུ་ཚོད་6་དང་སྐར་མ་30་ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པ་རིན་པོ་ཆེའི་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་བཞི་པའི་ཚེས་15་ལས་17་ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་5་ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767798་དང་772044222་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4་ལས་28་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12་པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com་གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33་བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌས་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology་ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah་ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979་ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu་དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་མི་པདྨ་འབྱུང་གནས་ཞེས་སོགས་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འབྲུག་པའི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། གཞུང་གིས་ལྟ་བཤལཔ་ཚུ་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་ཀྱི་སེམས་ཤུགས་མཐུན་རྐྱེན་ཁག་གསུམ་གསལ་བསྒྲགས་འབད་ཡོདཔ་ཨིན། དུས་ཅི་ད་ལྟོ་ཚུན་ཚོད་ར་ཞི་གཡོགཔ་སྟོང་ཕྲག་གཉིས་ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འབྲུག་པའི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་Bhutan The Unremembered Nation ཟེར་མི་ཀི་དེབ་འདི་ཡང་ཏེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བའི་གི་གཙོ་འཛིན་དྲག་ཤོས་ཀརྨ་ཨུ་ར་གིས་རྩོམ་སྒྲིག་གནང་གནངམ་ཨིན་མས། ཀི་དེབ་འདི་ནང་ལུ་འབྲུག་པའི་གི་ལམ་སྲོལ་དང་རྒྱལ་རབས་ཚུ་གི་སྐོར་ལས་འཁོད་དེ་ཡོདཔ་ད་ཀི་དེབ་འདི་ཡང་བམ་ཚན་དང་པ་དང་གཉིས་པ་སྦེ་ཡོདཔ་ཨིན་མས། ད་རུང་ཀི་དེབ་འདི་ནང་ལུ་ཏེ་སྤྱི་ལོ་1966ནང་འབྲུག་ལུ་གོང་འཕེལ་འགྱོ་ནི་འགོ་མ་ཚུགས་པའི་སྐབས་ཀྱི་གནས་སྟངས་ཚུ་ཡང་འཁོད་དེ་ཡོདཔ་ལས་ཀི་དེབ་འདི་ལྷག་མི་ཚུ་གིས་རྒྱལ་ཁབ་ཀྱི་ཧེ་མའི་གནས་སྟངས་ཚུ་ཧ་གོ་ཚུགས་པའི་གི་རེ་བ་འདུག། ཏེ་ཀི་དེབ་གསར་བཏོན་གནང་ས་ལུ་མི་དབང་རྒྱལ་པོའི་སྲསམོ་མཆོག་གིས་ཀི་དེབ་ཀྱི་སྒྲ་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྒྱལ་མཚན་གཙུག་ལག་སློབ་སྡེ་དེ་ལས་ELCསློབ་གྲྭ་ཆེ་བ་ཚུ་ལུ་གསོལ་ར་སྦེ་གནང་ནུག། འབྲུག་གློག་མེ་ལས་འཛིན་གྱིས་ཐིམ་ཕུག་ལུ་གློག་ཐག་དེ་ཚུ་སའི་འོག་ལས་སྦེ་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་འཛིན་དང་འཁྲིལ་བ་ཅིན་གློག་ཐག་ཚུ་སའི་འོག་ལུ་བཙུགས་མི་དེ་གིས་ཉེན་སྲུང་ཡོདཔ་མ་ཚད་ཏེ་རྒྱུན་སྐྱོང་ཡང་གང་འཐབ་མི་དགོ་ཟེར་བཤད་ཅི། ད་རེས་འབྲུག་གློག་མེ་ལས་འཛིན་གྱིས་གློག་ཐག་སའི་འོག་ལུ་བཙུགས་ནིའི་ལཱ་ཚུ་བཱ་བི་ས་དང་གླང་ཆུ་ཕར་ཁ་དེ་ལས་ཧེ་ཇོ་དང་སྦས་པའི་ནང་ལུ་འབད་དོ་ཡོདཔ་ཨིན་མས། ཟླཝ་གསུམ་དེ་ཅིག་གི་ཧེ་མ་ལས་འགོ་བཙུགས་ཡོད་མི་ལཱ་ཚུ་སང་ཕོད་འབད་ཚར་བའི་རེ་བ་བསྐྱེདཔ་ཨིན་མས། དེ་ལས་ཐིམ་ཕུག་གི་ས་གནས་གཞན་མི་ཚུ་ནང་གློག་ཐག་སའི་འོག་ལུ་བཙུགས་ནི་དེ་གོ་རིམ་སྦེ་འབད་ནི་ཨིནམ་ལས་ད་རུང་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། གནམ་དགུན་ལཱ་ཚུ་འབད་མི་ཚུགས་དོ་ཡོདཔ་ལས་ལཱ་དེ་མཇུག་བསྡུ་ཚུན་ཚོད་དུས་ཚོད་འགོར་ནི་ཨིན་མས། ཏེ་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནམ་བསིལ་དྲགས་འབད་བའི་སྐབས་ལཱ་དེ་འབད་མི་བཏུབ་ཟེར་ཨིནམ་ད་དེ་ཡང་སའི་འོག་ལུ་བར་ཤབ་བཙུགས་ནི་ནང་སྟབས་མ་བདེ་བའི་ཁར་གློག་མེ་སྤྱོད་མི་ཡར་སེང་འགྱོ་ནི་དེ་གིས་ཨིན་ཟེར་བཤད་ཅི། ལས་འཛིན་འདི་གིས་ལོ་30ལྷགཔ་ཅིག་གི་ཧེ་མ་ཡང་གློག་ཐག་ཚུ་ས་འོག་ལུ་བཙུགས་ནིའི་ལཱ་ཚུ་འགོ་བཙུགས་ཡོད་རུང་དེ་སྒང་ཁྲོམ་འདི་རྒྱ་སྐྱེད་འབད་བའི་སྒང་ཨིནམ་ལས་མཇུག་བསྡུ་མ་ཚུགས་པས། The underground cabling started in 1980. གློག་ཐག་སའི་འོག་ལུ་བཙུགས་ནི་གི་ལཱ་འདི་སྤྱི་ལོ་1988ལས་སྤྱི་ལོ་1990ཚུན་ཚོད་འབད་ནུག། ཏེ་ཨ་ནི་འདི་གོ་རིམ་དང་པ་ཨིན་མས། Under the sub-transmission and distribution project. ལཱ་འདི་ཚུ་ཡང་ཁག་འབགཔ་ཚུ་གིས་འབད་དོ་ཡོདཔ་ཨིན་མས། ཏེ་ས་ཁོངས་བཟོ་རིགཔ་ཅིག་དང་འཁྲིལ་བ་ཅིན་ཁོང་ལུ་གློག་ཐག་བཙུགས་ས་ཚུ་སེལ་ནི་དང་སའི་ཇོ་བདག་ཚུ་གིས་མཉམ་འབྲེལ་འབད་མ་བཏུབ་པའི་དཀའ་ངལ་ཚུ་བྱུང་དོ་ཟེར་བཤད་ཅི། ད་ང་བཅས་ཀྱི་ནང་ལུ་ལཱ་འབད་བའི་ནམ་དུས་ལུ་ལགས། ད་ང་བཅས་ཀྱིས་ད་དཀའ་ངལ་མངམ་ར་ག་ཅི་བྱུངམ་མས་ཟེར་བ་ཅིན་ཏེ་ང་བཅས་ད་ཧེ་མ་ལས་ར་ད་ཨ་ནི་ད་ཁོང་གི་ཌག་འདི་ཧེ་མ་ལས་ར་བཟོ་བཟོཝ་སྦེ་ཉུ་རེམ་ཡར་སོངམ་སྦེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་ད་ཀེ་བཱལ་བཙུགས་པའི་གི་ནམ་དུས་ལུ་འདི་ཏེ་ད་ཌག་ག་ར་ད་ས་དང་ཆུ་གིས་སྦེ་གང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀེ་བཱལ་བཙུགསཔ་ད་ལུ་ད་ཀེ་བཱལ་འཛུལ་མ་བཏུབ་བཞིན་དུ་ང་བཅས་ཀྱིས་ད་ཁྲེ་ཁྲེ་ཆུ་གི་པའིཔ་བཙུགས། ཁྲེ་ཁྲེ་ང་བཅས་ཀྱིས་རོཌ་རེ་བཙུགས་སྦེ་ཏེ་ཨ་ནི་སྦེ་ཐབས་ཤེས་བཏོན། ཏེ་རོཌ་གུ་ཐགཔ་བསྡམ་ཐགཔ་བཏོན་ཐགཔ་ལས་སྦེ་ཀེ་བཱལ་བསྡམ་ཀེ་བཱལ་བཏོན། ཨ་ནི་སྦེ་ཏེ་དཀའ་ངལ་བྱུངམ་མས་ཟེར་ཞུ་ནི་ལགས། Doing underground, it really comes with a lot of challenges. Like, firstly is the right of way issues ལགས། གློག་ཐག་ཚུ་སའི་འོག་ལུ་བཙུགས་པའི་སྐབས་སྟབས་མ་བདེཝ་ལེ་ཤ་འདུག། དང་པ་ཟེརཝ་ད་མི་གཞན་གྱི་ས་ཁ་ལས་ཕར་དོང་བརྐོ་དགོཔ་ལས་སྣང་བ་འཇམ་ཏོག་ཏོ་སྦེ་མི་ཐོབ་པས། ཏེ་ད་རེས་ནངས་པ་མི་ཚུ་མཐུན་རྐྱེན་འདི་དགོ་པས། དེ་འབདཝ་ད་གློག་ཐག་འདི་ཚུ་ཁོང་གི་ས་ཁ་ལས་ཕར་མི་བཏང་མས། People want the facility, but they don't want the cables running through other poles. ང་བཅས་རྒྱང་བསྒྲགས་ཀྱིས་བ་བི་ས་ལུ་སྡོད་མི་དག་པ་ཅིག་ལུ་དྲི་ལན་འབད་བའི་སྐབས་ཁོང་གི་ཧོངས་ལས་ལས་རིམ་དེ་ལུ་དགའ་ཚོར་བསྐྱེད་དེ་ཡོདཔ་ཨིན། ད་བི་པི་སི་གི་ཀེ་བཱལ་ཚུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ལགས། ཏེ་ཡོད་མི་འདི་ལམ་བདའ་ག་ར་ལ་ལུ་མར་ས་ཁ་ལས་ཕར་མཆོང་། དེ་ལས་མི་དང་ཏེ་ཨ་ནི་ཕར་ཚུར་འགྱོ། དེ་ལས་པའིཔ་སྤོ་བཀོ་བཅུག། ད་ཏེ་ཡར་ལུ་ཨ་ནི་ལྕགས་ཟེར་ཕྱི་ཁར་ཐོན། དེ་ལས་ཡར་ལུ་ཏེ་ད་ཊི་ཝི་གི་ནང་ཏེ་ཀེ་བཱལ་ག་ཅི་གི་ནང་མ་ཤེས་ཏེ་ག་ར་ཀཝ་ཅིག་ཁ་ལས་མར་རྡིབ་བཏབ་བྱུང་། ཏེ་ཨ་ནི་ཚུ་ཨ་ལུ་དང་ཨ་ནེམ་གིས་ལགཔ་གིས་ལྷོད་འབདཝ་ད་ཏེ་ཉེན་ཁ་འདི་ད་ཉེན་ཁ་གནམ་མེད་ས་མེད་སྦོམ་ར་འདུག་ཟེར་ཞུ་ནི་ལགས། ཨན་སེཕ་ཏི་ལུ་ཨ་ནི་ཀེ་བཱལ་ཚུ་ག་ར་བཅའ་ནི་མེད་པ། ཏེ་བའི་ཅཱནསི་ཆ་རེ་བཅའ་བ་ཅིན་ཏེ་ཨ་ནི་བའི་ཅཱནསི་འདུག་པ། ཏེ་ཨ་ལུ་ཆུང་ཀུ་ཚུ་ཡང་འདུག་ལགས། ཏེ་ཨ་ལུ་ཆུང་ཀུ་ཚུ་གིས་མ་ཤེས་པར་ཨ་ནི་ཚུ་ཊཆ་འབད་བ་ཅིན་ད་མར་ལཱ་ཁག་འདུག་ལགས། ཏེ་ཀ་རེནཊ་ཕོག་སྟེ་ཨ་ལུ་ཆུང་ཀུ་ཚུ་གིས་མི་ཤེས་པས་ལགས། ད་རེས་ཚུན་ཚོད་འབྲུག་གློག་མེ་ལས་འཛིན་གྱིས་དབང་འདུས་ཕོ་བྲང་ཕོབ་སྦྱིས་ཁ་དང་སྤུ་ན་ཁ་རྟ་ལོ་དེ་ལས་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་གློག་ཐག་ཚུ་སའི་འོག་ལས་བཙུགས་ཚར་ཏེ་ཡོདཔ་ཨིན་མས། ད་ལས་ཕར་ལས་འཛིན་དེ་གིས་དགེ་ལེགས་ཕུག་དང་སྤ་རོ་ཁྲོམ་གྱི་དོན་ལུ་ལཱ་ཚུ་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཨར་ཏེན་གཡུས་ཚན་ནང་ལུ་ཡོངས་འབྲེལ་4Gགི་ཞབས་ཏོག་བཙུགས་མི་དེ་གིས་རྒྱུན་ལམ་གྱི་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ལས་མི་ཚུ་གིས་ཡོངས་འབྲེལ་གྱི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཞབས་ཏོག་གི་ཐད་ལུ་ཡར་དྲག་འགྱོ་སྟེ་ཡོད་རུང་4Gགི་ཞབས་ཏོག་ལཱ་འབད་མ་བཏུབ་མི་འགྲུལ་འཕྲིན་རྙིངམ་ཡོད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨར་ཏེན་སྤྱི་འོག་ནང་འགྲུལ་འཕྲིན་ནང་རྒྱུན་ལམ་ཐོབ་མ་ཚུགས་པར་སྟབས་མ་བདེཝ་ཐོན་མི་ཚུ་ཧེ་མའི་ལོ་རྒྱུས་ཅིག་ལུ་འགྱུར་ཡོདཔ་ད་དེ་ཡང་ད་རེས་4Gགི་ཞབས་ཏོག་བཙུགས་མི་དེ་གིས་མི་ཚུ་ཡང་ཁོང་རའི་བཟའ་ཚང་འཐུས་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས་ཏེ་འདུག། ཁོང་ལ་ལུ་ཅིག་གིས་མི་སྡེ་དང་བརྒྱུད་ཚུ་ནང་ལས་ནང་པའི་ཆོས་བཤད་ཚུ་ཉན་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་བཀའ་རྒྱ་ཅིག་ཕེབས་རུང་ཏེ་ང་བཅས་ཀྱིས་ཨ་ནི་ནེཊ་ཝརཀ་མེད་ནི་དེ་གིས་རྐང་སྟོང་སྦེ་བཙུགས་སྦེ་ར་ཏེ་མི་སེར་ཚུ་ལག་པར་འགྱོ་དགོ་པས་ལགས། གུ་རུབ་ནང་ཨ་ནི་སྡེ་ཚན་བཟོ་སྦེ་ཏེ་ང་བཅས་ག་ར་དེ་ལས་འཛོམས་འདུ་ཅིག་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ཨ་ནི་གུ་རུབ་ནང་སླབ་པའི་སྒང་ལས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས་ང་བཅས། ངེའི་སྤུན་ཆ་ཚུ་ཐག་རིང་སར་སྡོདཔ་ལས་ཁོང་དང་གཅིག་ཁར་ཡོངས་འབྲེལ་ནང་སྦེ་བི་ཌིའོ་ཅེཊ་འབད་དེ་ང་བཅས་རའི་གཡུས་དང་ཁྱིམ་ཚུ་སྟོན་ཚུགས་པས། ད་རུང་ཁོང་ཆ་ཁྱབ་ག་དེ་སྦེ་སྡོད་དོ་ག་ཡང་མཐོང་ཚུགས་པས། 4Gགི་ཞབས་ཏོག་དེ་གིས་མི་ཚུ་ཐག་རིང་སར་སྡོད་རུང་སྦོ་ལོགས་ཁར་ཡོད་དོ་བཟུམ་སྦེ་བཞག་ཚུགས་པས། 4Gགི་ཞབས་ཏོག་ལས་བརྟེན་འགྲུལ་འཕྲིན་ནང་ལས་བི་ཌིའོ་ཀོལ་འབད་དེ་མི་དངོས་སུ་མཇལ་དོ་བཟུམ་མའི་སྣང་བ་ཡང་ཤརཝ་མས། ཞབས་ཏོག་དེ་གིས་ལཱ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡོད། ད་རེས་ནངས་པའི་འགྲུལ་འཕྲིན་སི་མཱརཊ་ཕོན་ཡོད་མི་ཚུ་ལུ་ཞབས་ཏོག་དེ་ལེགས་ཤོམ་སྦེ་ཐོབ་ཚུགས་དོ་ཡོད་རུང་འགྲུལ་འཕྲིན་རྙིངམ་གསར་སྡོད་མི་ཚུ་ཨིན་པ་ཅིན་བརྒྱུད་འཕྲིན་བཏང་ནི་གི་དོན་ལུ་རྒྱུན་ལམ་ཡང་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་བཟུམ་སྦེ་ཧེ་མའི་འགྲུལ་འཕྲིན་གསར་སྡོད་མི་ཚུ་ལུ་རྒྱུན་ལམ་ལེགས་ཤོམ་ཐོབ་མི་ཚུགས་པས། བརྒྱུད་འཕྲིན་བཏངམ་ད་ར་སྟབས་མ་བདེཝ་ཐོན་ནི་འདུག། 2Gམེད་ནི་དེ་གིས་ང་བཅས་ཨང་རྒས་ཨང་རྒས་འདི་ཚུ་ཨ་ནི་ཧེ་མ་གི་མོ་བཱའིལ་ཆུང་ཀུ་འདི་ཚུ་འབག་ནི་ཡོད་ཀྱི་ཁོ་འདི་ཚུ་ཨ་ཙི་དཀའ་ངལ་རེ་ཐོན་མས་ཟེར་ཞུ་ནི་ལགས། ཕར་ད་ཀོལ་རྐྱབ་ད་ཀོལ་རྐྱབ་མ་བཏུབ། དེ་ལས་སྦོམ་དཀྲོག་གེ་ཟེར་ཁོ་འདི་ཚུ་སྦོམ་དཀྲོག་མི་ཤེས་པས་ལགས། ཨ་ནི་དེ་གིས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་འཕྲུལ་ཆས་ཚུ་4Gགི་འཕྲུལ་རིག་གུ་རྒྱ་སྐྱེད་འབད་དེ་ཡོདཔ་ལས་2Gགི་ཅ་ཆས་ཚུ་ཉོ་ནི་མེད་ཟེར་ཨིན་མས། ཁོ་གིས་སླབ་མིའི་ནང་མི་ཚུ་གིས་4G་ལཱ་འབད་བཏུབ་མི་འགྲུལ་འཕྲིན་ཚུ་ལག་ལེན་འཐབ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཡུན་རིང་གི་དོན་ལུ་མི་ལྟ་བཤལཔ་ཚུ་ལུ་ཏེ་ཞབས་ཏོག་གོང་འཕེལ་དང་འབྲེལ་གཞུང་གིས་ལྟ་བཤལཔ་ཚུ་གི་དོན་ལུ་ཡུན་བརྟན་གོང་འཕེལ་འཐུས་ཀྱི་སེམས་ཤུགས་མཐུན་རྐྱེན་ཁག་གསུམ་གསལ་བསྒྲགས་འབད་ཡོདཔ་ཨིན། ཏེ་ལམ་ལུགས་འདི་ནང་ལུ་ཁྱད་ཚད་གསུམ་གྱི་འོག་ལུ་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་པར་ཞག་ཐེབས་སྡོད་ཚུགས་ནི་ཨིན་མས། ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་ལས་གསལ་བསྒྲགས་ཅིག་དང་འཁྲིལཝ་ད་ཡུན་བརྟན་གོང་འཕེལ་འཐུས་ཀྱི་སེམས་ཤུགས་མཐུན་རྐྱེན་འདི་ད་རེས་ལས་འགོ་བཙུགས་སང་ཕོད་ལོ་མཇུག་ཚུན་ཚོད་ལག་ལེན་འཐབ་འོང་ཟེར་ཨིན་མས། 4+4་གི་གདམ་ཁ་ནང་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་འདི་ཉིནམ་བཞི་གི་དོན་ལུ་རྐྱངམ་ཅིག་སྤྲོད་དགོ་ནི་ཨིནམ་ད་དེ་གུ་ཞག་རེ་ལུ་US་ཌོ་ལར་200་འབད་མི་འཐུས་སྤྲོད་མ་དགོ་པར་ཞག་བཞི་ཐེབས་ཐོབ་ནི་ཨིན་མས། དེ་ལས་གདམ་ཁ་གཉིས་པ་འདི་7+7་ཟེར་ཨིནམ་ད་དེ་ནང་ལུ་ལྟ་བཤལཔ་གཅིག་གིས་ཞག་བདུན་གྱི་འཐུས་སྤྲོད་ཞིནམ་ལས་འཐུས་མ་སྤྲོད་པར་ཞག་བདུན་ཐེབས་སྡོད་ཚུགས་ནི་ཨིན་མས། དེ་བཟུམ་སྦེ་12+18་ཟེར་མི་གདམ་ཁ་གསུམ་པ་ནང་ལྟ་བཤལཔ་གཅིག་གིས་ཞག་12་ཀྱི་འཐུས་སྤྲོད་ཞིནམ་ལས་ཞག་18་ཐེབས་སྡོད་ཆོག་ནི་ཨིན་མས། ལེ་ཤ་སྡོད་ནི་གི་གོ་སྐབས་ཅིག་ཏེ་བཟོ་བ་ཅིན་ཏེ་ཁོང་ར་ལུ་ཡང་ཕན་ནི་མས། ང་བཅས་རྒྱལ་ཁབ་ལུ་འོང་མི་ལུ་ཕན་ནི་མས། ཚོང་ལུ་ཕན་ནི་མས། དེ་མ་ཚད་ད་ལེ་ཤ་ཅིག་ཏེ་སྡོད་ནི་གི་གོ་སྐབས་ཅིག་ཡོད་པ་ཅིན་འབྲུག་རྒྱལ་ཁབ་ནང་འཁོད་ནང་གཞན་ས་གོ་ནང་ལས་ཕར་འགྱོ་ནི་གི་གོ་སྐབས་ཅིག་འདུག་མནོ་སྟེ་ཏེ་དེ་རུང་ལྟ་བཤལ་ཚོང་འབད་མི་འདི་ཚུ་གི་ཁ་ཐུག་ལས་ཏེ་དགོཔ་སྦེ་ཞུ་བ་ཕུལ་བཞིན་དུ་ཏེ་ང་བཅས་རའི་གཞུང་གིས་འབད་རུང་ཏེ་འདི་ལེགས་ཤོམ་ཨིན་མས་ཟེར་མནོ་སྟེ་ཏེ་འདི་ཕུལ་དགོ་མི་གི་དོན་དག་འདི་འདི་ཨིན་ཟེར་ཞུ་ནི། སེམས་ཤུགས་མཐུན་རྐྱེན་ནང་ཞག་གྲངས་གསལ་བསྒྲགས་འབད་མི་ཚུ་ཡང་སྤྱི་ལོ་2019་ལུ་ལྟ་བཤལཔ་འོང་མི་ཚུ་གི་གནས་སྡུད་གུ་གཞི་བཞག་སྟེ་ཨིན་མས། ཏེ་གནས་སྡུད་དང་འཁྲིལཝ་ད་ཨེ་ཤི་ཡ་གི་ལྟ་བཤལཔ་ཚུ་ཞག་བཞི་གི་དོན་ལུ་འོང་དོ་ཡོདཔ་ད་ཨ་མེ་རི་ཀ་དང་ཡུ་རོབ་ལས་ལྟ་བཤལཔ་ཚུ་ཞག་བདུན་གྱི་དོན་ལུ་འོང་དོ་ཡོདཔ་སྦེ་མཐོང་ནུག། དེ་ལས་12+18་ཟེར་མི་གདམ་ཁ་འདི་རྒྱལ་ཁབ་ནང་ལག་ཤེས་ལུ་འགྱོ་ནི་སྦེ་འོང་མི་ལྟ་བཤལཔ་ཚུ་གི་དོན་ལས་ཨིན་མས། ད་ཞག་ལྔ་སྡོད་དེ་འབད་རུང་དྲུག་སྡོད་དེ་འབད་རུང་བདུན་སྡོད་དེ་འབད་རུང་བརྒྱད་སྡོད་དེ་འབད་རུང་ད་ཁོང་ལྟ་བཤལ་པ་གི་ལག་པར་ཨིན་ཟེར་ཞུ་ནི། དེ་འབདཝ་ད་འདི་བཞི་གི་མ་དངུལ་འདི་སྤྲོད་ཞིནམ་ལས་ཡུན་བརྟན་གོང་འཕེལ་གྱི་མ་དངུལ་འདི་སྤྲོད་ཞིནམ་ལས་འཐུས་འདི་སྤྲོད་ཞིནམ་ལས་ཏེ་ཨ་ནི་ཞག་བཞི་ཐེབས་འདི་ཏེ་སྤྲོད་དགོཔ་མེད། ད་ཁོང་ར་ལྟ་སྟེ་ཏེ་མངམ་སྡོད་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་སྦེ་ཨིན། ད་ཨིན་ཅི་མིན་ཅི་སྡོད་དགོཔ་འདི་རྩ་དང་སྤུ་ལས་མེད། ན་ཧིང་སྤྱི་ཟླ་དགུ་པ་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་རྒྱལ་ཁབ་ནང་རྒྱལ་སྤྱིའི་ལྟ་བཤལཔ་སྟོང་ཕྲག་19་ལྷགཔ་ཅིག་འོང་ནུག། དེ་ནང་ལས་ཁོངས་ཕྱེད་ཀ་ལྷགཔ་ཅིག་ར་ཉིན་ལྟར་གྱི་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་200་རེ་སྤྲོད་དེ་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་སྒྲིག་འབདཝ་ཨིན། འབྲུག་རྒྱལ་ཁབ་ཀྱིས་འཕྲལ་ཁམས་ཀྱི་ལོ་ཚུ་ནང་ལས་ཏེ་སོ་ནམ་གྱི་ཐོན་སྐྱེད་ཚུ་རྒྱལ་ཕྱི་ནང་ལུ་བཙོང་ནི་གི་ཐད་ཁར་གྲུབ་འབྲས་སྦོམ་སྦེ་ར་ཐོན་ཏེ་ཡོདཔ་ཨིན། དེ་ཡང་ཞིང་ལཱ་འབད་མི་ཚུ་ལུ་རྒྱལ་ཡོངས་རང་བཞིན་གྱི་མིན་པའི་དམིགས་བསལ་ལས་རིམ་གྱིས་རང་བཞིན་གྱི་ཐོན་སྐྱེད་ཚུ་ཡར་དྲག་གཏང་ནི་ནང་ལུ་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིན་མས། ཏེ་ཐོན་སྐྱེད་ཚུ་གི་གྲས་ལས་གཅིག་དུས་ཅི་སྤྱི་ཟླ་བཞི་པའི་ནང་ལས་ཉ་ཁ་ཆུ་ཚུ་སིང་ག་པོར་ལུ་ཕྱིར་ཚོང་འཐབ་མི་དེ་ཨིན་མས། སྤ་རོ་ལས་ཐོན་མི་ཨ་ནི་ཉ་ཁ་ཆུ་ཚུ་ཡང་སིང་ག་པོར་ལུ་བཏང་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་འགོ་ཐོག་ལུ་ཉ་ཁ་ཆུ་གི་རྡོ་ཆས་ཚར་གསུམ་འདི་གཞུང་གིས་རྒྱབ་སྐྱོར་འབད་དེ་བཏང་ཡོད་རུང་འཕྲལ་ཁམས་ཅིག་ཁ་ལས་སིབ་ཇམ་ཟེར་མི་སྒེར་གྱི་ཚོང་ལས་ཁང་ཅིག་གིས་བཏང་ནི་འགོ་བཙུགས་ནུག། དུས་ཅི་སྤྱི་ཟླ་བཞི་པའི་སྤྱི་ཚེས་15་ལས་འགོ་བཙུགས་ཏེ་ད་རེས་འབདཝ་ད་སིང་ག་པོར་ལུ་ཉ་ཁ་ཆུ་གི་རྡོ་ཆས་ཚར་དྲུག་བཏང་ཡོདཔ་ཨིན་མས། ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་གཞུང་གིས་མ་བཏུབ་བཏུབ་སྦེ་ང་བཅས་ལུ་ཆ་རོགས་འབད་དེ་ཅིག་ཨིན་ལགས། ད་རུང་ད་རེས་ནངས་པ་ང་བཅས་ཨ་ནི་སྦེ་འབད་ཚུགས་མི་དུས་ནང་ཏེ་གཞུང་གིས་སྦེ་ཕར་ལུ་ཨ་ནི་སྦེ་ཉོ་མི་ཅིག་ཐོབ་ཅི། དང་པ་གཉིས་པ་གསུམ་པ་ཚུན་ཚོད་ང་བཅས་སྦུག་ན་འཛུལ་ང་བཅས་ཀྱིས་སྦེ་གཅིག་ཁར་སྦེ་བཏང་གེ་ཟེར་སླབ་རུང་མ་དངུལ་ལས་ཁོང་ར་ལས་སྤྲོད། དེ་ལས་ག་དེ་སྦེ་འབད་ན་ག་དེ་སྦེ་འབད་ན་སྦྱོང་བརྡར་འདི་ཚུ་ཡང་ང་བཅས་མི་འདི་ཚུ་ལུ་མ་བཏུབ་བཏུབ་སྦེ་བྱིན་སྦེ་སྦེ་ཚར་གསུམ་ཚུན་ཚོད་འདི་རུང་གཞུང་གིས་སྦེ་བཏང་ཡི་ལགས། ཏེ་ལས་སྡེ་འདི་གིས་སིང་ག་པོར་ལུ་ཉ་ཁ་ཆུ་གིས་མ་དོ་བར་མེ་ཏོག་ཧོན་ཚོད་དང་མེ་ཏོག་ཀོ་པི་ཚུ་ཡང་ཕྱིར་ཚོང་འཐབ་དོ་ཡོདཔ་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་དང་འཁྲིལཝ་ད་རང་བཞིན་གྱིས་སྨིན་པའི་ཐོན་སྐྱེད་ཚུ་ཡང་འབྲུག་རང་བཞིན་གནས་ཚད་ཀྱི་ངོ་སྦྱོར་འབད་དགོ་ཟེར་བཤད་ཅི། ཏེ་འབྲུག་རང་བཞིན་གནས་ཚད་ཀྱིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཟོ་སྦྱོར་འབད་ཐངས་དང་ཁ་ཡིག་བཏགས་ནི་དེ་ལས་ཚོང་འབྲེལ་ཚུ་འཐབ་ནི་ནང་རྒྱབ་སྐྱོར་འབད་དོ་ཡོདཔ་ལས་སྤུས་ཚད་ཡོདཔ་དེ་ངེས་གཏན་བཟོཝ་ཨིན་མས། The Department of Agriculture has been giving training to the farmers on how to grow crops. སོ་ནམ་ལས་ཁུངས་ཀྱི་ཁ་ཐུག་ལས་མི་ཚུ་ལུ་སོ་ནམ་གྱི་ལཱ་ཚུ་རྫས་སྦྱོར་ལག་ལེན་མ་འཐབ་པར་འབད་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་སྦྱོང་བརྡར་བྱིན་དོ་ཡོདཔ་མ་ཚད་རྒྱལ་སྤྱིའི་རྒྱལ་ཁབ་ཚུ་གྲུབ་ཚུགས་ནི་གི་དོན་ལས་ཡིག་ཆ་ཚུ་ཡང་བཞག་དགོ་པས་སླབ་དོ། ཏེ་ཐོན་སྐྱེད་ཚུ་ཡང་གཅིག་གཅིག་གི་བར་ན་ཁྱད་པར་ཆགས་དོ་ཡོདཔ་ལས་གནས་ཚད་དང་ལྡནམ་སྦེ་བཟོ་དགོ་པའི་ཁག་ཆེ། From field to field, farmer to farmer. So we have to standardize and make it consistent. ད་རེས་ཉ་ཁ་ཆུ་ཚུ་གཙོ་བོ་ར་སྤ་རོ་ལས་ཐོན་མི་ཚུ་ཕྱིར་བཙོང་འཐབ་དོ་ཡོདཔ་ད་དེ་ཡང་རྒྱལ་སྤྱིའི་གནམ་གྲུ་ཐང་འདི་རྫོང་ཁག་འདི་ནང་ཆགས་ཏེ་ཡོདཔ་ལས་སྟབས་བདེ་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་གཞན་མི་རྫོང་ཁག་ཚུ་དང་ཕྱདཔ་ད་ཉ་ཁ་ཆུ་གི་ཐོན་ཤུགས་མཐོ་ཤོས་ར་སྤ་རོ་ལས་བཏོན་ནི་དེ་གིས་ཡང་ཨིན་མས། ཨིན་རུང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་ཀྱིས་གཞན་མི་རྫོང་ཁག་ཚུ་ལས་ཐོན་པའི་ཉ་ཁ་ཆུ་ཚུ་ཡང་ཕྱིར་བཙོང་འཐབ་ནིའི་ལས་འགུལ་ཡོདཔ་ཨིན་མས། དེ་བཟུམ་སྦེ་ལས་ཁུངས་དེ་གིས་གཞན་མི་སོ་ནམ་གྱི་ཐོན་སྐྱེད་ཚུ་རྒྱ་གར་དང་བེང་ལ་དེཤ་དེ་ལས་ཐའི་ལེནཌ་རྒྱལ་ཁབ་ཚུ་ནང་ཕྱིར་བཙོང་འཐབ་ནིའི་འོས་འབབ་ཚུ་ཡང་བལྟ་བའི་བསྒང་ར་འདུག། སིང་ག་པོར་བཏང་དགོ་མི་གི་དོན་དག་མ་པ་དག་པ་ཅིག་ཡོད་ལགས། གཅིག་འདི་ཏེ་ད་ང་བཅས་ཀྱི་རྒྱལ་ཁབ་སིང་ག་པོར་ལོ་ཨ་ནི་ཕྱིའི་རྒྱལ་ཁབ་ནང་བཏང་ཚུགས་པ་ཅིན་ཏེ་འདི་ནང་ལས་འོང་འབབ་འདི་ཌོ་ལར་ནང་འོང་མས་སྨོ་ལགས། ཨ་ནི་གིས་ཕན་ཐོགས་པས། ཏེ་ཌོ་ལར་ནང་འོང་མི་ག་ལས་ང་བཅས་ར་གི་ནཱ་མི་སེར་ཉ་ཁ་ཆུ་ལཱ་འབད་མི་འདི་ཚུ་ལས་ཏེ་གོང་ཚད་ཀྱི་ཧབ་ལས་འབད་རུང་ཨ་ཙི་ཙི་བདེ་བ་དྲགས་ཅིག་སྦེ་ཕུལ་ཚུགས་པས་པ་ལགས། ཏེ་གཉིས་པ་སོངམ་ད་ལུ་མི་སེར་འདི་ཚུ་ལུ་ཏེ་ད་གོང་ཚད་འདི་ཨ་ཙི་ལེགས་ཤོམ་ཐོབ་པའི་ག་ལས་ཁོང་གི་སྤུས་ཚད་འདི་མ་པ་ལས་ར་ལེགས་ཤོམ་སྦེ་ཡར་སེང་བཏང་མས། དེ་དང་གཅིག་ཁར་ལས་ཁུངས་དེ་གིས་མི་ཚུ་ལུ་ཉ་ཁ་ཆུ་དཀརཔོ་དང་ཇ་སྨུག་འབད་མི་ཚུ་བཙུགས་བཅུག་ནི་ནང་སེམས་ཤུགས་བྱིན་ནིའི་འཆར་གཞི་ཡོདཔ་ད་དེ་ཡང་ཐོན་སྐྱེད་དེ་རྙིངམ་དེ་རྒྱལ་སྤྱིའི་ཚོང་ཁྲོམ་ནང་གོང་ལེགས་ཤོམ་སྦེ་ཐོབ་མི་ལུ་བརྟེན་ཏེ་ཨིན་མས། ད་རེས་འབྲུག་རྒྱལ་ཁབ་ཀྱིས་སིང་ག་པོར་ལུ་སྤྱང་ཁ་འབད་མི་ཉ་ཁ་ཆུ་ཚུ་རྐྱངམ་ཅིག་ཕྱིར་བཙོང་འཐབ་དོ་ཡོདཔ་ད་ད་རེས་རྒྱལ་ཁབ་ནང་ཉ་ཁ་ཆུ་དེ་གི་རིགས་དེ་ཁྱབ་ཆེ་སུ་སྦེ་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གི་མི་སེར་ལ་ལུ་ཅིག་གིས་ཁོང་ར་གི་ཉིན་ལྟར་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཏེ་དང་ཕུ་གི་ལམ་སྲོལ་ཚུ་ལུ་གཙོ་བོ་བཏོནམ་ཨིན་མས། ཏེ་དེ་ཡང་ཁ་ཙ་ཐིམ་ཕུག་ལུ་གཡུས་ཚན་གསུམ་གྱི་མི་སེར་ཚུ་གཅིག་ཁར་འཛོམས་ཞིནམ་ལས་ཆུ་མ་ལངམ་པའི་གི་དཀའ་ངལ་སེལ་ཐབས་ལུ་ཁོང་ར་གི་གཡུས་ཁ་གི་གནས་བདག་གཞི་བདག་ལུ་གསོལ་མཆོད་ཕུལ་ཡོདཔ་ཨིན། ཚ་ལུ་དམར་འཕེལ་དང་བབ་སྒོ་ཆུ་ཁ་དེ་ལས་བབ་ལྷ་ཁང་གི་མི་སེར་ཚུ་གིས་ཁོང་ལུ་ཆུའི་དཀའ་ངལ་ཐོན་ཏེ་ཡོད་མི་དེ་སེལ་ཐབས་ལུ་དང་ཕུ་གི་ལུགས་སྲོལ་ལུ་གཙོ་བོ་བཏོན་ཏེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་མི་སྡེའི་འགོ་ཁྲིདཔ་ཚུ་དང་རི་བོ་བསང་མཆོད་བཏང་ནི་གི་དོན་ལུ་དགེ་སློང་དག་པ་ཅིག་ཡང་ཞུ་ནུག། གསོལ་ཁ་དེ་ཡང་ས་གནས་ཀྱི་གནས་བདག་གཞི་བདག་ཐང་ཁ་བཞི་གནསཔ་ལུ་ཕུལཝ་ཨིན་མས། མི་གནད་དོན་ངོ་མ་འདི་ར་ཏེ་ད་དུས་ཅི་གནམ་འདི་ཐན་ཆགས་པ་ཏེ་ང་བཅས་མར་ལས་མར་འཐུང་ཆུ་འདི་མ་པ་ལས་ར་ཏེ་སྐམ་སོང་ཞིནམ་ལས་ཏེ་ད་ནཱ་ལས་མར་ཏེ་ཨ་ནི་སྦེ་ཆུ་གི་ཆུ་དུང་འདི་ཚུ་ལེ་ཤ་ཡོད། ནཱ་ལས་མར་ཏེ་ཨིན་ཅི་བཞི་བཞི་གསུམ་གསུམ་འབད་མི་ཏེ་བརྒྱད་དགུ་ཅིག་ཡོད། ཡར་གུ་ལས་གུ་ལས་བཀལ་མི་ཡོད་ཞིནམ་ལས་ཏེ་ད་ང་བཅས་མར་ཆུ་འདི་ཡོད་ར་འོང་ར་མ་བཏུབ་ཞིནམ་ལས་ཏེ་ཆུ་འཐུང་ཆུ་ར་མ་ལང་། དེ་གིས་སྦེ་ང་བཅས་ར་མར་ཁ་སླབ་རྒས་ཤོས་ཚུ་འགོ་འདྲེན་འཐབ་སྦེ་སྦེ་ཏེ་ད་རེས་ནཱ་ལུ་གནསཔ་ཧབ་ས་ཅིག་བཏང་། དེ་ལས་རི་བོ་བསང་མཆོད་ཅིག་བཏང་སྦེ་ཏེ་ད་ཆརཔ་ཕབ་ནི་གི་ཏེ་གནས་སྐབས་ཅིག་གི་སྦེ་ང་བཅས་ད་རེས་ནཱ་རིམ་གྲོ་འབད་མི་གི་དོན་དག་གཙོ་བོ་དེ་ར་ཨ་ནི་ཨིན་ཟེར་ཞུ་དོ་ལགས། ཨ་རྟག་འབད་བ་ཅིན་གསོལ་ཁ་དེ་ལོ་ལྟར་བཞིན་དུ་རྟ་ལ་ཁ་དགོན་པ་ལུ་སྦེ་ཕུལ་དོ་ཡོདཔ་ཨིན་རུང་དུས་ཅི་ཁོང་ཆ་ཁྱབ་ཀྱིས་ཆུའི་རྐ་ཁར་ར་ཕུལ་ནི་སྦེ་ཐག་བཅད་ནུག། དེ་ཡང་ཆུའི་རྐ་དེ་སྐམ་དོ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་ནང་ལས་འགོ་དཔོན་ཚུ་གིས་སླབ་མི་ནང་ཆུ་ལང་མ་ཚུགས་མི་དེ་ཡང་ས་གནས་དེ་ཁར་ལུ་ཁྱིམ་གྱི་གྱངས་ཁ་ལེ་ཤ་སྦེ་ཡོད་ནི་དེ་གིས་ཨིན་རུང་ཁོང་གི་ཧོངས་ལས་མི་ག་ར་ལུ་ཆུ་ལངམ་སྦེ་བཀྲམ་ནི་ནང་ལུ་རྩ་འགེངས་དོ་ཟེར་བཤད་ཅི། ཆུ་སྦོམ་སྦེ་འོང་པ་ཅིན་ང་བཅས་ཀྱིས་ཨི་ཕི་ཤེནཊ་སྦེ་རན་འབད་ཚུགས་ལོ་ག་ཟེར་བ་ཅིན་ཆུ་སྦོམ་འོང་པ་ཅིན་ཨ་ནི་ཕར་པམ་རྐྱབ་ལེགས་ཤོམ་སྦེ་ཝརཀ་འབདཝ་མས། དེ་ལས་ཆུ་ཆུང་ཀུ་འོང་པ་ཅིན་འདི་ང་བཅས་ཀྱི་ཨ་ནི་ཊེང་ཀི་འདི་ཚུ་ལེགས་ཤོམ་སྦེ་ཨ་ནི་ཕུལ་འགྱོ་མ་ཚུགས། དེ་ལས་ཨ་ནཱ་སྟེམ་སྟེམ་འབདཝ་མས་ལགས་ཨ་ནི། དེ་ལས་ཡར་གྱི་ད་རུང་སོརསི་འདི་ག་འབད་བ་ཅིན་སོརསི་ནང་ད་རུང་ཨ་ནི་ང་བཅས་རྐྱངམ་ཅིག་ཨིན་པ་ཅིན་ཨ་ཙི་ལང་ནི་མས་ལགས། དེ་སོརསི་ནང་འདི་འབག་མི་སོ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 ་ལེ་ཤ་འདུག། དེ་འབད་ནི་འདི་ང་བཅས་ནཱ་ལཱསཊ་སོརསི་ར་ང་བཅས་འབད་ནི་འདི་གིས་དེ་སོརསི་ནང་ཆུ་ཆུང་ཀུ་ར་ང་བཅས་འོང་དོ་བཟུམ་མཐོང་ཡི་ལགས་ང་གིས་འབད་བ་ཅིན། མི་སེར་ཚུ་ཁོང་ར་གིས་གསོལཝ་བཏབ་མི་གི་དངོས་གྲུབ་ཞུ་ནི་ལུ་སྒུག་པའི་སྒང་ཨིན་རུང་དེ་ཁར་སྡོད་པའི་རིང་ད་རེས་ནངས་པ་འཛམ་གླིང་ནང་བསྒྱུར་བཅོས་དང་གོང་འཕེལ་མགྱོགས་དྲགས་སྦེ་འགྱོ་བའི་དུས་ཚོད་ཁར་འབྲུགཔ་ཚུ་གིས་ང་བཅས་རའི་ཕམ་བཟང་པོའི་ལམ་ལུགས་སྲོལ་ཚུ་ལུ་བརྩི་མཐོང་བསྐྱེད་དེ་སྤྱི་མཐུན་སྦེ་སྡོད་པའི་གི་ཚོར་བ་བྱུངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་ད་ལྟོ་ཚུན་ཚོད་ར་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་གྱངས་ཁ་འདི་ན་ཧིང་ལོ་གཅིག་ནང་ལུ་ཞི་གཡོགཔ་2600དེ་ཅིག་དགོངསམ་ཞུ་ཡོད་མི་དང་འདྲ་འདྲ་ཚ་ཅིག་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ཡིག་ཚང་འདི་ཚུ་གི་ལཱ་ཚུ་ཏེ་ཐོགས་ཆགས་མེད་པར་འབད་ཚུགས་ནི་གི་དོན་ལུ་ཁོང་གི་ཧོངས་ལས་ཞི་གཡོགཔ་གསརཔ་ཚུ་བཙུགས་ཏེ་ར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དུས་ཅི་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཐིམ་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་དངུལ་རྩིས་ལྷན་ཁག་ཚུ་ནང་ལས་ཐོན་ཡི་ཟེར་ཨིན་མས། ན་ཧིང་འབད་བ་ཅིན་ཞི་གཡོགཔ་དགོངསམ་ཞུ་མི་མཐོ་ཤོས་ར་ཤེས་རིག་ལྷན་ཁག་ནང་ལས་ཐོན་ནུག། ཏེ་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་1400ལྷགཔ་ཅིག་གཏན་འཇགས་ཀྱི་ཞི་གཡོགཔ་དང་400དེ་ཅིག་ཁག་འབག་གི་ཞི་གཡོགཔ་ཚུ་ཨིན་མས། ད་རུང་གྱངས་ཁ་འདི་ནང་ལུ་ཁག་འབག་གི་གནས་ཡུན་ཚང་ཡོད་མི་ཁག་འབག་གི་ཞི་གཡོགཔ་124དང་དགོངསམ་ཞུ་བཅུག་སྟེ་ཡོད་མི་ལྔ། དེ་ལས་གཡོག་ནང་ལས་བཏོན་བཏང་སྟེ་ཡོད་མི་ལྔ་དང་ཤི་རྐྱེན་བྱུང་མི་13ཡང་ཚུདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཅིག་དང་འཁྲིལཝ་ད་ དགོངསམ་ཞུ་མི་ཚུ་གིས་ཁོང་ཆ་ཁྱབ་དགོངསམ་ཞུ་མི་གི་གནད་དོན་ཚུ་གཞུང་འབྲེལ་དུ་མ་བཀོད་དེ་འབད་རུང་ཁོང་ཆ་ཁྱབ་དགོངསམ་ཞུ་ཞིནམ་ལས་ཕྱི་རྒྱལ་ལུ་ཡར་སོངམ་སྦེ་ཧ་གོ་ཡི་ཟེར་ཨིན་མས། ད་རེས་ཞི་གཡོག་ལས་དགོངས་ཞུ་འགྱོ་མི་གི་ཚད་གཞི་འདི་བརྒྱ་ཆ་7དེ་ཅིག་གི་རྩིས་ཨིན་མས། ན་ཧིང་འབད་བ་ཅིན་བརྒྱ་ཆ་9ལྷགཔ་ཅིག་ཐོན་ནུག། རྒྱལ་ཡོངས་ཞི་གཡོགཔ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ད་རེས་ཁག་འབག་གི་ལས་བྱེདཔ་ཚུ་རྩིས་ཏེ་ཞི་གཡོགཔ་30000ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་ཁོང་600དེ་ཅིག་དམིགས་བསལ་གྱི་ངལ་གསོ་ནང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། འབྲུག་བེསི་བཱོལ་དང་སོཕཊ་བཱོལ་ཚོགས་པ་འདི་ཏེ་ལོ་གཉིས་འགོར་བའི་གི་ཤུལ་ཨོ་ལིམ་པིག་ཚོགས་པའི་འོག་ལུ་འཐུས་མི་སྦེ་གཞུང་འབྲེལ་དུ་འཛུལ་ཡོདཔ་ཨིན། ཏེ་དེ་ཡང་ཁ་ཙ་ཐིམ་ཕུག་ལུ་སྦེ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཏེ་ཐེངས་དྲུག་པ་ཚོགས་པའི་གི་སྐབས་ལུ་གསལ་བསྒྲགས་འབད་ནུག། ཚོགས་པ་དང་འཁྲིལཝ་ད་འཐུས་མི་སྦེ་འཛུལ་ཚུགས་མི་དེ་གིས་ཏེ་ད་ལས་ཕར་ཁོང་ཆ་ཁྱབ་ཀྱི་རྒྱལ་ཁབ་ནང་ལུ་ཨོ་ལིམ་པིག་དང་འབྲེལ་བའི་གི་ལས་རིམ་ཚུ་ནང་ལུ་ལྷན་ཐབས་འབད་ཚུགས་ནི་ཨིནམ་མ་ཚད་རྩེད་རིགས་གོང་འཕེལ་གཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་འབྲུག་བེསི་བཱོལ་དང་སོཕཊ་བཱོལ་ཚོགས་པ་འདི་སྤྱི་ལོ་2013ལུ་ཚོགས་པ་ཆུང་ཀུ་ཅིག་སྦེ་འགོ་བཙུགས་ཡོད་རུང་སྤྱི་ལོ་2021ལས་ཏེ་གཞུང་འབྲེལ་གྱི་ཚོགས་པ་ཅིག་སྦེ་བཟོ་ནུག། ཏེ་དེ་ལས་ཚུར་ཐོ་བཀོད་འབད་མི་རྩེད་འགྲན་པའི་གྱངས་ཁ་འདི་ཡང་ཏེ་200སྐོར་ཆ་ཅིག་འབད་ས་ལས་2000ལྷགཔ་ཅིག་ལུ་ཡར་སེང་སོང་ནུག། With the help of getting full membership, now we can say that we can promote. འཐུས་མི་སྦེ་འཛུལ་ནི་འདི་གིས་ང་བཅས་ཀྱི་འབྲུག་ཨོ་ལིམ་པིག་ཚོགས་པ་གི་རྒྱབ་སྐྱོར་ཐོག་ལས་རྫོང་ཁག་20ག་ར་ནང་རྩེད་རིགས་གོང་འཕེལ་གཏང་ཚུགས། ཏེ་འབྲུག་བེསི་བཱོལ་དང་སོཕཊ་བཱོལ་ཚོགས་པའི་ཧོངས་ལས་འབྲུག་ཨོ་ལིམ་པིག་ཚོགས་པ་ལུ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ལས་ཕར་ང་བཅས་ཀྱི་དམིགས་གཏད་ཡང་ཧེ་མའི་ལོ་གཉིས་དང་ཕྱདཔ་ད་མང་སུ་སྒྲུབ་ཚུགས། Achieve more targets compared to last 2 years. We can have more kids playing this new sports in the country. བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ད་རེས་རྩི་རང་ཨེཕ་སི་གིས་བི་ཨེཕ་ཨེཕ་ཨེ་ཀ་ཌེ་མི་ཕམ་བཏང་སྟེ་གནས་རིམ་དྲག་ཤོས་བཞི་ནང་ར་ཡོདཔ་ལས་བི་ཨོ་བི་པི་རི་མི་ཡར་ལིག་གི་ཏེ་གོ་སྐབས་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྩེད་འགྲན་གྱི་སྐབས་རྩི་རང་ཨེཕ་སི་གིས་གོལ་གསུམ་དང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཉིས་བཙུགས་ནུག། ནངས་པ་ཐིམ་ཕུག་རེ་ཝེན་ཨེཕ་སི་དང་འབྲུག་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ནི་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་སྡེ་ཚན་བརྒྱད་ཀྱི་གྲལ་ཁར་གཏོགས་དོ་ཡོདཔ་ད་དེ་ནང་ལས་སྡེ་ཚན་བཞི་རྐྱངམ་ཅིག་གིས་བི་ཨོ་བི་པི་རི་མི་ཡར་ལིག་ནང་ལུ་ཏེ་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ད་རེས་འབྲུག་པའི་གི་རྒྱལ་རབས་ཀྱི་ཀི་དེབ་ཅིག་གསར་བཏོན་གནང་ས་ལུ་དབུ་བཞུགས་མཛད་གནང་ཡི། གཞུང་གིས་ལྟ་བཤལཔ་ཚུ་གི་དོན་ལུ་ཏེ་ཡུན་བརྟན་གོང་འཕེལ་གྱི་འཐུས་ཡིག་སེམས་ཤུགས་མཐུན་རྐྱེན་ཁག་གསུམ་གསལ་བསྒྲགས་འབད་ཡོདཔ་ཨིན། དུས་ཅི་ད་ལྟོ་ཚུན་ཚོད་ར་ཏེ་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་དང་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་དམག་དཔོན་གསརཔ་བསྐོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཏེ་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ཐོག་བཀབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ལུ་དང་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་1199716སྦེ་བཙོང་དོ་ཡོད་མི་དེ་ཁོང་གི་དོན་ལུ་སྤྱི་ཟླ་6པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཁོང་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་ 1798-0569 དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travel གིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་75,000སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་ཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉིན་འགྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17481111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་སྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་827917གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55་45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་ཆེན་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་ད་རེས་ནངས་པ་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་ཡང་ང་བཅས་ར་ལྟ་བཤལ་དང་འབྲེལ་བའི་གི་ཡུན་བརྟན་གོང་འཕེལ་གྱི་འཐུས་དང་དེ་གི་གནད་དོན་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ། ཏེ་ང་བཅས་ར་ཏེ་ད་ལྷན་རྒྱས་གཞུང་ཚོགས་ཚོགས་ཞིནམ་ལས་དེ་ནང་ལས་ཀྱི་ཏེ་གྲོས་གཞི་ཅིག་ཏེ་ད་རེས་ཁ་ཙ་དབྱིན་ཟླ་ལྔ་པའི་གི་དབྱིན་ཚེས་31ལུ་ག་དེ་སྦེ་བཏོན་ཏེ་འདུག་གོ་ཞུ་དོ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ཡུ་ཨེསི་ཌོ་ལར་ པེ་སྤྲོད་མི་འདི་ཚུ་ལགས་འཐུས་ཡུ་ཨེསི་ཌོ་ལར་ནང་སྤྲོད་མི་འདི་ཚུ་ཁ་ཐུག་ལུ་ཏེ་ཁོང་ར་ལུ་ཏེ་ད་རྒྱལ་ཁབ་ནང་ལུ་ཏེ་དུས་ཡུན་རིངམོ་སྦེ་བཞུགས་ཐབས་ཀྱི་དོན་ལུ་སྦེ་གཞུང་གི་ཁ་ཐུག་ལས་SDF་ཨིན་སེན་ཊིབ་ཟེར་ང་བཅས་ར་གི་ཡུན་བརྟན་གོང་འཕེལ་གྱི་འཐུས་དང་འབྲེལ་བའི་གི་ཏེ་དེ་ནང་ལུ་སེམས་ཤུགས་ཀྱི་ཏེ་ད་ཐོབ་ལམ་ཅིག་ཏེ་ད་གཞུང་གི་ཁ་ཐུག་ལས་གནང་སྟེ་གི་སྦེ་དེ་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་སེམས་ཤུགས་ཀྱི་ཐོབ་ལམ་དེ་ག་ཅི་ག་བཟུམ་ཅིག་ར་གནང་སྟེ་ཡོདཔ་ཨིན་ན་ད་ཏེ་དེ་གནང་དགོ་པའི་རྒྱབ་ཁུངས་ཅིག་ཏེ་ད་དེ་དང་འབྲེལ་ཏེ་སྦེ་ཏེ་ད་ལྟོ་ཚུན་ཚོད་བར་ན་ལུ་རྒྱལ་ཁབ་ནང་ལུ་ལྟ་བཤལ་གྱི་གནས་སྟངས་དེ་ག་དེ་སྦེ་ཡོདཔ་ཨིན་ན་མ་པ་ཁ་ཙ་ཁ་ཉིནམ་ལས་རིམ་འདི་ཚུ་ཕུལ་ཏེ་ཨིན། ད་རུང་ཞུ་རུང་ད་རེས་ང་བཅས་ཀྱིས་དོ་རུང་ལོག་སྟེ་ར་ཚར་གཅིག་ད་ཕུལ་ནི་འབད་དོ་ཞུ་གེ་ལགས། ད་དེ་གི་དོན་ལུ་ང་བཅས་ར་ནཱ་ག་ཡང་བྱོན་ཏེ་གོ་ཞུ་བ་ཅིན་བློན་པོ་ཀརྨ་རྡོ་རྗེ་བྱོན་ཏེ་ཡོད། ཏེ་ད་བློན་པོ་གི་ཁ་ཐུག་ལས་ཏེ་ད་རེས་ཀྱི་ལས་རིམ་ནང་ལུ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་སྦེ་གཙོ་བོ་འདི་ར་ད་རེས་ང་བཅས་རའི་རྒྱལ་ཁབ་ནང་ལུ་ལྟ་བཤལ་དང་འབྲེལ་བའི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་བའི་གི་ཏེ་ད་དུས་ཐོག་གི་སྙན་ཞུ་བཟུམ་ཅིག་སྦེ་ལས་རིམ་གཟིགས་མི་ཚུ་ལུ་ཞུ་ཚུགས་པ་ཅིན་ལགས། ལགས་སོ། དང་པ་ར་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། གོ་སྐབས་གནང་མི་འདི་ལུ། ད་ང་བཅས་ར་གི་ལྟ་བཤལ་གྱི་ཏེ་ལས་རིམ་ལྟ་བཤལ་གྱི་ད་ཚོང་ལཱ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ཐབས་ཤེས་གནས་སྐབས་ལེ་ཤ་ཅིག་ཏེ་ང་བཅས་སྔོན་མ་ཡང་ཕུལ་ཏེ་ཡོད་པས། ཏེ་ད་ལྟོ་སྐབས་ཐེངས་ཅིག་ཏེ་ད་ལྟོ་འགོ་བཙུགས་མི་ཁ་ཙ་ལས་འགོ་བཙུགས་མི་ཁ་ཙ་ལས་ཁ་ཙ་ལས་མེན་པར་ད་རིས་ལས་འགོ་བཙུགས་མི་འདི་ཏེ་དོན་དག་འདི་འབད་བ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལྟ་བཤལ་འོང་མི་གི་འདི་ཚུ་ལུ་ཏེ་གོ་སྐབས་ལེགས་ཤོམ་ག་ཅི་ཕུལ་དོ་ཟེར་བ་ཅིན་ཁོང་ར་ཏེ་ནཱ་ཞག་ལེ་ཤ་སྡོད་ནི་གི་གོ་སྐབས་ཅིག་ལགས། ཞག་མང་སུ་སྡོད་ནི་གི་གོ་སྐབས་ཅིག་ཏེ་ང་བཅས་ཀྱིས་ལས་རིམ་གསུམ་སྦེ་བཟོ་སྟེ་ཕུལ་ཏེ་ཡོད་པས་ཟེར་ཞུ་ནི། ད་འདི་མ་ཞུ་གི་སྔོན་མ་ད་ལྟོ་ཚུན་ཚོད་ལྟ་བཤལ་གྱི་ད་ག་དེ་སྦེ་འགྱོ་སྟེ་འདུག་ག་ལྟ་བཤལ་གྱི་ཚོང་འདི་ག་དེ་སྦེ་འགྱོ་སྟེ་འདུག་ག་ཟེར་མི་གི་ཏེ་དྲི་བ་ཅིག་ཨིན་མས། ད་དང་ཞག་གི་ཟླཝ་གི་ཏེ་ཨིན་ཚད་འབད་བ་ཅིན་1ཚུན་ཚོད་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལྟ་བཤལ་ཏེ་57,000འོང་ནུག་ཟེར་ཞུ་ནི། ད་57འོང་མི་ནང་ལས་ཏེ་མང་ཤོས་ཅིག་འདི་ང་བཅས་ར་གི་རྒྱ་གར་རྒྱལ་ཁབ་ཀྱི་ཆ་རོགས་ཏེ་ཨིན་ཌི་ཡ་ལས་ཨིན་མས་ཟེར་ཞུ་ནི། ཏེ་ཁོང་འབད་བ་ཅིན་37་ཏེ་འོང་ནུག་ཟེར་ཞུ་ནི། འདི་ནང་ཏེ་སྔོན་མ་གི་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་65འབད་མི་འདི་ཏེ་ལྟ་བཤལ་པ་འབད་བ་ཅིན་10000་དེ་ཅིག་འོང་ནུག་ལགས། ཏེ་ད་ཌོ་ལར་200འབད་མི་འདི་10400་དེ་ཅིག་འོང་ནུག་ཟེར་ཞུ་ནི། ད་ད་ལྟོ་འབད་བ་ཅིན་ལྟ་བཤལ་གྱི་གནས་སྟངས་ལྟ་བཤལ་པ་འོང་མི་གི་གནས་སྟངས་འདི་ཨ་ནེ་སྦེ་ཨིན་ཟེར་ཞུ་ནི་ལགས། མི་ཅིག་ཅིག་ཨ་ནི་ཞུ་དགོ་དོ་མས། ད་དེ་ནང་ལུ་དོགས་པ་སེལ་ཏེ་སྦེ་འགྱོཝ་ད་ལུ་ཧེ་མ་འབད་བ་ཅིན་ང་ར་གིས་ཏེ་ལྟ་བཤལ་གྱི་དང་འབྲེལ་བའི་གི་ལས་རིམ་ཚུ་བཟོ་སྦེ་འབདཝ་ད་ལུ་ཏེ་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་ཁ་ར་ཏེ་ད་དྲི་བ་དྲིས་ལན་ཞུ་སྟེ་སྦེ་དེ་སྦེ་འབད་ཡི། ཏེ་ང་ལྟ་བཤལ་གྱི་ལས་སྡེ་འདི་མང་ཤོས་ཅིག་ཕྱི་འབྲེལ་ལྷན་ཁག་གི་འོག་ལུ་སྦེ་ད་ཏེ་དེ་སྦེ་བལྟ་སྟེ་སྦེ་སྡོད་ནུག། ཏེ་ད་རེས་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ཏེ་བཟོ་གྲྭ་དང་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཏེ་བརྡབ་བརྡབ་སྦེ་ལོ་རྒྱུས་ར་གོ་སྦེ་འབདཝ་ད་ལུ་དེ་གི་རྒྱབ་ཁུངས་ཅིག་གསལ་གནང་དགོ་ནི་མས་ལགས། ལགས་སོ། ཨིན་ལགས། ད་ཨ་ནི་Department of Tourism ཟེར་སྔོན་མ་འབད་བ་ཅིན་Tourism Council of Bhutan ཟེར་འདུག་ལགས། ད་ང་བཅས་ར་གི་རི་ཕོརམ་འགོ་བཙུགས་ཞིནམ་ལས་ཏེ་ང་བཅས་ལྷན་ཁག་གསརཔ་སྦེ་ད་བཟོ་གྲྭ་ལག་གཡོག་ལྷན་ཁག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཟེར་མི་གི་འོག་ལས་སྦེ་Department of Tourism འདི་ཏེ་འདི་ནང་བརྡབ་སྟེ་ཡོད་ཟེར་ཞུ་ནི། ད་འདི་ང་བཅས་ར་གི་རི་ཕོརམ་གྱི་ཅིག་ངོ་མ་ཅིག་འདི་ཨིན། ད་ལྟ་བཤལ་འདི་ང་བཅས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་བརྡབ་དགོ་མི་གི་དོན་དག་ཅིག་ཏེ་ཚོང་གི་ལཱ་འབད་ནི་འདི་གིས་ད་ཚོང་འབད་མི་ཨི་ཀོ་ནོ་མི་ཟེར་སླབ་མི་དཔལ་འབྱོར་གྱི་གནས་སྟངས་ལེགས་ཤོམ་བཟོ་དགོ་པ་ཅིན་ཏེ་འདི་ལྷན་ཁག་འདི་ཏེ་ད་ལྟོ་ང་ར་ཡོད་མི་གི་ལྷན་ཁག་འབདཝ་ལས་བརྟེན་ཏེ་ཏེ་ལྟ་བཤལ་འདི་ཡང་ཏེ་ཚོང་སྦོམ་ཅིག་རྒྱལ་ཁབ་ནང་ཏེ་ཚོང་སྦོམ་ཅིག་མས། འདི་གིས་མ་དངུལ་ལེ་ཤ་ཐོབ་མི་གི་གོ་སྐབས་འདི་ལྟ་བཤལ་ལས་སྦེ་བཟོཝ་མས། དེ་མ་ཚད་གཡོག་གི་གོ་སྐབས་ཡང་ཏེ་ལྟ་བཤལ་གྱི་ཚོང་ནང་ཡོད་ནི་འདི་གིས་ཏེ་ང་ར་གི་ལྷན་ཁག་ནང་ཏེ་ལག་གཡོག་ལྷན་ཁག་སྔོན་མ་ལག་གཡོག་ལྷན་ཁག་འབད་དུས་ད་ལྟོ་ཡང་ང་བཅས་ཀྱི་ཏེ་ཨེམ་པོལོའི་མེནཊ་འདི་ཏེ་ང་བཅས་ཁ་ཐུག་ང་བཅས་ལྷན་ཁག་གཅིག་ཁར་ར་ཡོདཔ་ལས་ཏེ་འདི་ནང་ལཱ་གི་གོ་སྐབས་ཡང་ཏེ་ལྟ་བཤལ་གྱི་ཚོང་ནང་ཏེ་ལེ་ཤ་བཟོ་ཚུགས་ནི་མས་ཟེར་ཏེ་ལཱ་འབད་ནི་གི་སྟབས་བདེ་ཏེ་གཅིག་ཁར་སྦེ་འབད་ཚུགས་པའི་གི་གོ་སྐབས་སྦོམ་ཅིག་འདུག་མནོ་སྟེ་ཏེ་འདི་ལེགས་ཤོམ་སྦེ་བཟོ་བཟོ་གི་རྟགས་ཨིན་མས་ཟེར་ཞུ་ནི་ལགས། ལགས། ད་དེ་སྦེ་ཟེར་ཞུ་དགོ་མི་འདི་གཙོ་བོ་འདི་ར་ང་བཅས་ར་ལྟ་བཤལ་དང་འབྲེལ་བའི་གི་ཏེ་ད་ཚོང་ལཱ་འཐབ་མི་ཚུ་ཁ་ཐུག་ལས་དོགས་པ་ཅིག་ལེགས་ཤོམ་སྦེ་སེལ་ཞིནམ་ལས་ཁོང་རའི་ཁ་ཐུག་ལས་ད་ལྟ་བཤལ་ལས་སྡེ་འདི་ལྟ་བཤལ་ལས་ཁུངས་འདི་ང་བཅས་ར་ད་ལག་གཡོག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཨིན་པས་ཟེར་བའི་གི་ཏེ་གནད་དོན་ཅིག་ལེགས་ཤོམ་སྦེ་ཧ་གོ་ཐོབ་དོན་ལུ་དྲི་བ་ཁ་སྐོང་སྦེ་དེ་སྦེ་ཞུ་ཞུཝ་ཨིན། བཀའ་དྲིན་ཆེ་ལགས་ཟེར་གནང་མི་འདི་ལུ། ད་ཅི་ད་རྒྱལ་ཁབ་ནང་ལུ་ཏེ་ལྟ་བཤལཔ་འདི་ཚུ་ཏེ་ཧེ་མ་གི་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་65འབདཝ་ད་ལུ་10000་དེ་ཅིག་འོང་ནུག། ད་རེས་ཏེ་ད་ཌོ་ལར་200བཀལ་ཏེ་འབད་རུང་10000་དེ་ཅིག་འོང་ནུག། དེ་སྦེ་འོང་མི་གི་གྱངས་ཁ་འདི་ཧེ་མ་བཟུམ་སྦེ་ར་ཡོད་དེ་ར་འབད་ཞུ་རུང་ད་རེས་ཀྱི་ཐབས་ལམ་སྟོན་དགོ་པའི་གནད་དོན་ཅིག་ག་ཅི་ལས་བརྟེན་ཏེ་ཨིན་ན། ལགས་སོ་ལགས། ད་མ་གཞི་ཨ་ནི་ང་བཅས་ར་མི་རྗེ་བློན་ཆེན་ད་རོགས་སྒེར་གྱི་ཚོང་རྐྱབ་མི་ལྟ་བཤལ་གྱི་ཚོང་རྐྱབ་མི་གཅིག་ཁར་ཏེ་ཁྱེད་འདི་ཧ་ལམ་ཅིག་ཟླཝ་གསུམ་བཞི་དེ་ཅིག་ཡར་སོང་ཡི་ཟེར་ཞུ་ནི། ལགས་སོ། འདི་ནང་ཏེ་ཞུ་བ་མང་ཤོས་ཅིག་ཏེ་ག་ཅི་ཕུལ་སྨོ་ཟེར་བ་ཅིན་ཏེ་འབྲུག་རྒྱལ་ཁབ་ནང་ལྟ་བཤལ་པ་ཌོ་ལར་200སྤྲོད་མི་འདི་འོང་མི་འདི་འོང་མས། འོང་སྟེ་འབད་རུང་ཁོང་ཡུན་རིངམོ་སྦེ་ཏེ་མི་སྡོད་ཟེར་མི་གི་ཏེ་ཅིག་ཞུ་བ་ཅིག་ཨ་ནི་ཨིན་མས་ལགས། ད་ཁོང་ཨ་ཙི་མངམ་སྦེ་ཡུན་རིངམོ་སྦེ་འབྲུག་རྒྱལ་ཁབ་ནང་སྡོད་པ་ཅིན་ཏེ་འདི་གིས་མངམ་ཕན་ནི་མས། ཏེ་ལྟ་བཤལ་གྱི་ཚོང་རྐྱབ་མི་འདི་ཚུ་ལུ་ཕན་ནི་མས། ཁོང་ལུ་ཡང་ཏེ་དུས་ཚོད་ཅིག་ལྟ་བཤལ་པ་འདི་ཚུ་ལུ་དུས་ཚོད་ཅིག་ཐོབ་པ་ཅིན་ཏེ་འབྲུག་རྒྱལ་ཁབ་ནང་འཁོད་ནང་རྫོང་ཁག་གཞན་ཕར་ལས་ཕར་འགྱོ་ནི་གི་གོ་སྐབས་ཅིག་སྦོམ་འདི་གིས་སྦེ་བཟོ་ནི་མས། ད་ཨ་ནི་བཟུམ་ཐབས་ལམ་ཅིག་ཏེ་བཏོན་ཚུགས་པ་ཅིན་ལེགས་ཤོམ་འགྱོ་ནི་མས་ཟེར་མི་གི་ཞུ་བ་ཡང་ཕུལ། ཏེ་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་འདི་ནང་བརྟག་དཔྱད་ལེགས་ཤོམ་ཅིག་སྦེ་འབད་རོགས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འདི་ནང་བརྟག་དཔྱད་ལེགས་ཤོམ་ཅིག་འབད་དེ་གིས་ཏེ་ཁོང་ར་2019གི་ཏེ་སྔོན་མ་ལྟ་བཤལ་འོང་མི་གི་ད་ཐོ་འདི་ཚུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་འདི་ནང་ལས་ཏེ་ཨེ་ཤི་ཡན་ལུང་ཕྱོགས་རྒྱལ་ཁབ་གི་ལྟ་བཤལ་པ་འབྲུག་རྒྱལ་ཁབ་ནང་འོང་མི་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ཁོང་གི་ད་ཨེ་ཝ་རེཇ་ཟེར་སླབ་མས། བར་ན་ཀོམ་འདི་ཏེ་འབད་བ་ཅིན་ཏེ་ཞག་བཞི་སྡོདཔ་མས་ལགས། དེ་ལས་ཕར་ཝེསི་ཊརན་གྱི་ཊུ་རིསཊ་ཟེར་སླབ་མས། ཏེ་ཨ་མི་རི་ཀན་དང་ཡུ་རོ་པི་ཡན་ཨིན་མས། ཁོང་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་འོང་མི་གི་ཏེ་བར་ན་ཀོམ་གྱི་ཚད་ཨེ་ཝ་རེཇ་འབད་བ་ཅིན་ཏེ་ཞག་བདུན་དེ་ཅིག་སྡོདཔ་མས་ཟེར་མས། ད་ཁོང་ཞག་བདུན་སྡོདཔ་མས་ཟེརཝ་ད་ཏེ་ལ་ལུ་མངམ་ཡང་སྡོད་ནི་འདུག། ཏེ་ལ་ལུ་ཉུང་སུ་ཅིག་སྡོད་ནི་འདུག། ཏེ་ཞག་བཞི་ལ་ལུ་མང་སུ་ཉུང་སུ་ཅིག། ཏེ་འབདཝ་ད་གོ་སྐབས་འདི་ད་ལྟོ་ག་ཅི་བཟོཝ་སྨོ་ཟེར་བ་ཅིན་ཉུང་སུ་སྡོད་མི་འདི་ཚུ་ལུ་ཏེ་ཐེབས་ཏེ་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་མ་དགོ་པ་ཅིན་ཏེ་ཐེབས་སྡོད་ནི་གི་གོ་སྐབས་ཏེ་ཁོང་ར་ནཱ་ཐེབས་ཞག་ལེ་ཤ་སྡོད་པ་ཅིན་ཏེ་གཞན་རྫོང་ཁག་ལས་ཕར་འགྱོ་ནི་གི་གོ་སྐབས་ཏེ་ལྟ་བཤལ་གྱི་ཚོང་ལུ་ཡང་ཕན་ནི་མས་ཟེར་མི་གི་ཏེ་ཐབས་ཤེས་གནས་སྐབས་ཅིག་ཨ་ནི་ཨིན་ཟེར་ཞུ་ནི། ད་ཞག་12འབྲུག་གི་འཐུས་འདི་སྤྲོད་པ་ཅིན་ཏེ་ཞག་18འདི་ཁོང་འཐུས་སྤྲོད་མ་དགོ་པས། འདི་ད་ངོ་མ་ར་ང་བཅས་ར་གི་ཊེ་ཀིང་ད་བྷུ་ཊཱན་ཊེ་རེལ་ཊེ་ཀིང་ཟེར་མི་རུཊསི་འདི་ཊེ་རེལསི་འདི་གནམ་མེད་ས་མེད་ཡོངས་གྲགས་ཡར་སོ་ཡི་ལགས། འཛམ་གླིང་རྒྱལ་ཁབ་ནང་གནམ་མེད་ས་མེད་ཡོངས་གྲགས་འགྱོ། ད་འདི་གི་ད་ཞག་འབད་བ་ཅིན་30དེ་ཅིག་འགོརཝ་མས་ཟེར་ཞུ་ནི། འདི་ནང་རོགས་གནམ་མེད་ས་མེད་སྤྲོ་བ་སྐྱེ་མི་ལྟ་བཤལ་པ་ལེ་ཤ་ཅིག་འདུག། ད་ཁོང་ལུ་གོ་སྐབས་ཕུལ་དགོ་པ་ཅིན་མང་སུ་ཅིག་ལེ་ཤ་ཅིག་འོང་དགོ་པ་ཅིན་ཏེ་ང་བཅས་ཀྱིས་ཐབས་ལམ་འདི་གིས་འབད་ཏེ་ལེ་ཤ་འོང་ནི་གི་གོ་སྐབས་ཏེ་ཞག་12ཀྱི་སྤྲོད་ཞག་18འདི་སྤྲོད་མ་དགོ་པ་ཅིན་ཁོང་ཊེ་རེནསི་བྷུ་ཊཱན་ཊེ་རེལ་ལུ་སུམ་མེན་ཊེ་རེཀ་ལུ་ཟེར་མི་གི་འབད་ནི་གི་གོ་སྐབས་ཏེ་མང་སུ་ཅིག་འདི་གིས་བཟོཝ་མས་ཟེར་ཞུ་ནི། ད་འདི་ད་ཁོང་ད་ལྟོ་འབད་བ་ཅིན་ཞག་30གི་སྤྲོད་དགོ་པ་ཅིན་ཏེ་དང་པ་ཟེརཝ་ད་ཏེ་གནམ་མེད་ས་མེད་ལེ་ཤ་སྦེ་སྤྲོད་དགོ་པས། གཉིས་པ་ཟེརཝ་ད་དེ་ལས་ཨ་ནི་ལྟ་བཤལ་འདི་ཊེ་རེལསི་འདི་ཏེ་རོགས་ཊེ་ཀིང་འབདཝ་ལས་བརྟེན་ཏེ་ཏེ་གཞན་ཨ་ནི་ཧོ་ཊེལ་དང་ཏེ་ཨ་ནི་ནང་ཕར་སྡོད་མ་དགོ་པ་གི་དོན་བརྟེན་ཏེ་ད་ཨ་ནི་བཟུམ་གོ་སྐབས་ལེ་ཤ་ཅིག་ཕུལ་ད་པ་ཅིན་ཏེ་ཁོང་གིས་ང་བཅས་ཀྱི་ཊེ་རེལསི་དང་ཊེ་ཀིང་འདི་ཏེ་སྦོམ་སྦེ་ཏེ་འབད་ནི་གི་གོ་སྐབས་ཅིག་འདུག་མནོ་སྟེ་ཏེ་འདི་གོ་སྐབས་འདི་གིས་བཟོ་ནི་མས་ཟེར་ཏེ་རོགས་ལྟ་བཤལ་གྱི་ཚོང་འབད་མི་ཚུ་གི་ཁ་ཐུག་ལས་ཞུ་བ་དེ་སྦེ་འདུག། ཏེ་ང་བཅས་ར་གིས་བརྟག་དཔྱད་ཅིག་འབད་རུང་ཨ་ནི་འདི་ཏེ་འོས་འབབ་ཅིག་འདུག། ཏེ་མནོ་སྟེ་ཏེ་འདི་གིས་ཕན་ནི་མས་མནོ་སྟེ་ཏེ་ད་ལྟོ་འབད་དགོ་མི་གི་དོན་དག་ཅིག་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ཞག་བཞི་སྡོད་པ་ཅིན་ད་རེས་ཀྱི་ཐབས་ལམ་གསརཔ་གསུམ་ནཱ་བུ་གི་སེམས་ཤུགས་ཀྱི་ཐབས་ལམ་གསརཔ་གསུམ་སྟོན་མི་གི་གྲས་ལས་གཅིག་འདི་ཞག་བཞི་སྡོད་པ་ཅིན་ཞག་བཞི་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་པར་སྦེ་བཞུགས་ནིའི་གོ་སྐབས། ཞག་བདུན་བཞུགས་པ་ཅིན་ཞག་བདུན་ནང་ལུ་འཐུས་སྤྲོད་དེ་སྦེ་བཞུགས་པ་ཅིན་ཞག་བདུན་འདི་འཐུས་སྤྲོད་མ་དགོ་པར་བཞུགས་དགོ། ཞག་12འཐུས་སྤྲོད་དེ་སྦེ་བཞུགས་པ་ཅིན་ཞག་18འཐུས་སྤྲོད་མ་དགོ་པར་བཞུགས་དགོ་པའི་ཐབས་ལམ་སྟོན་སྦེ་འབདཝ་ད་ལུ་ད་ཡར་ལས་བཀོ་རུང་འདྲ་མར་ལས་བཀོ་རུང་འདྲ་ཧེ་མ་གི་འཐུས་འདི་དྲག་སོང་ཞིནམ་ལས་སྦེ་ད་རེས་ཨ་ཙི་ཙི་ཞག་ཐེབས་སྤྲོད་དཔ་འདྲཝ་ཅིག་འབད་བ་ཅིན་འཐུས་འདི་བགོ་བཤའ་རྐྱབ་སྟེ་སྦེ་འགྱོ་ཚུགས་མི་མནོ་བའི་ཐབས་ལམ་ཅིག་སྟོན་ཏེ་སྦེ་མཛདཔ་མེན་ན་མནོ་བའི་གི་དོགས་པ་ཡང་ཟ་དགོཔ་ཐོན་ནི་མས་ལགས། དེ་ཅིག་གསལ་གནང་། ལགས་སོ་ལགས། ད་མ་གཞི་འདི་འཐུས་འདི་བགོ་བཤའ་རྐྱབ་བཟུམ་ཅིག་མེན་ཟེར་ཞུ་ནི། ད་ཞག་བཞི་གི་འཐུས་འདི་སྤྲོད་ད་པ་ཅིན་ཏེ་ཁོང་ལུ་གོ་སྐབས་འདི་ཏེ་མངམ་སྟོན་ནི་གི་འདུག། ཨིན་ཅི་མིན་ཅི་ཞག་བརྒྱད་སྡོད་དགོ་ཟེར་མེད་ཟེར་ཞུ་ནི། ད་ལ་ལུ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཞག་བརྒྱད་ཨིན་མས། ཞག་བརྒྱད་སྡོད་པ་ཅིན་ཏེ་ཌོ་ལར་800འབདཝ་ད་ཏེ་ཞག་རེ་རེ་ལུ་ཌོ་ལར་100བཟུམ་གྱི་ཏེ་ཚོར་སྣང་ཡང་ཨ་ནེ་སྦེ་ལ་ལུ་གིས་ཨ་ནེ་སྦེ་གསུངམ་ཨིན་མས། འདི་རྩ་དང་སྤུ་ལས་མེན་ཟེར་ཞུ་ནི། ང་བཅས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་ཌོ་ལར་200ཨིན། འདི་མར་ཕབ་འབདཝ་རྩ་དང་སྤུ་ལས་མེན་ཟེར་ཞུ་ནི། ད་ཞག་ལྔ་སྡོད་རུང་ཏེ་ཞག་བཞི་གི་ཏེ་སྤྲོད་ད་པ་ཅིན་ཞག་ལྔ་ཏེ་གཅིག་འདི་ཏེ་ཐེབས་ཐོབ་པས། ཨ་ནི་ལུ་སྤྲོད་མ་དགོ་པས་ལགས། ད་800གི་ཞག་ལྔ་ཐོབ་པ་ཅིན་ཏེ་ད་རུང་ཨ་ནི་ཏེ་ད་ཅི་བཟུམ་སྦེ་ཏེ་100སྦེ་འགྱོ་མི་བཏུབ་པས་ཟེར་ཞུ་ནི། ཏེ་དྲུག་སྡོད་པ་ཅིན་ད་རུང་100སྦེ་འགྱོ་མི་བཏུབ་པས། ད་ཨ་ནི་འདི་མེན་ཟེར་ཞུ་ནི། ད་སྤྲོད་དགོ་མི་དོན་དག་ར་རོགས་ཞག་བཞི་གི་འདི་ཨིན་ཅི་མིན་ཅི་སྤྲོད་དཔ་ཞིནམ་ལས་ཏེ་ཁོང་དུས་ཚོད་ཡོད་པ་ཅིན་མངམ་སྡོད་ནི་གི་གོ་སྐབས་ཏེ་མངམ་སྡོད་ནི་གི་གོ་སྐབས་བཟོ་བ་ཅིན་ཏེ་མངམ་ལྟ་བཤལ་གྱི་ཚོང་གི་ཏེ་ལཱ་འདི་ཚུ་ལུ་ཕན་ནི་མས། ལྟ་བཤལ་གྱི་ཚོང་ལུ་ཡང་ཕན་ནི་མས། ཏེ་འབྲུག་རྒྱལ་ཁབ་ནང་ད་ལྟོ་འབད་བ་ཅིན་ཐིམ་ཕུག་རྐྱངམ་ཅིག་མེན་བཞིན་དུ་ཏེ་གཞན་ཁ་ལས་ཕར་འགྱོ་ནི་གི་ཞག་ལེ་ཤ་འགོར་ནི་གི་ལ་ལུ་གཞན་ཁ་ལས་ཕར་འགྱོ་དགོ་མནོ་སྟེ་འབད་རུང་ཏེ་ག་རི་ནང་འགྲོ་འགྲུལ་འབད་བའི་སྐབས་ལུ་དུས་ཚོད་མང་སུ་ཅིག་ཨ་ནཱ་འགྱོཝ་མས་པ་ལགས། ད་ཨ་ནི་ཚུ་གི་དོན་ལུ་ཡང་ཏེ་གཞན་ཁ་ལས་ཕར་ང་བཅས་ཤར་ཕྱོགས་རྫོང་ཁག་ནུབ་ཕྱོགས་རྫོང་ཁག་འབད་རུང་ཏེ་མར་ལྷོ་ཕྱོགས་རྫོང་ཁག་ནང་འབད་རུང་འགྱོ་ནི་གི་གོ་སྐབས་འདི་ཏེ་ཨ་ཙི་ཙི་དེ་གིས་སྦེ་ཏེ་ལེགས་ཤོམ་བཟོཝ་མས་ཟེར། ལྟ་བཤལ་གྱི་ཚོང་འདི་གཞན་ལུང་ཕྱོགས་ནང་ལས་ཕར་རྒྱལ་ཁབ་འདྲ་མཉམ་སྦེ་ཏེ་ང་བཅས་ར་གཞན་ལུང་ཕྱོགས་ནང་ལས་ཕར་གཞན་རྫོང་ཁག་ནང་ལས་ཕར་ཡང་ཡོད་ནི་གི་གོ་སྐབས་དེ་གིས་སྦེ་བཟོཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་འདི་ཡུན་བརྟན་གོང་འཕེལ་གྱི་མ་དངུལ་འདི་མར་བཟོ་བཟོཝ་འདི་རྩ་དང་སྤུ་ལས་མེན། དེ་གི་དམིགས་པ་ཐབས་ཤེས་གནས་སྐབས་འདི་མ་འདྲཝ་ར་ཨིན། སོ་སོ་ཨིན། ད་ལྟོ་ཞུ་དོ་བཟུམ་སྦེ་ཏེ་དེ་གི་གོ་སྐབས་ཧེང་སྐལ་ཐེབས་བཟོ་ནི་གི་ཨིན་ཟེར་ཞུ་ནི་ལགས། ལགས། མི་གཞི་ཅིག་ད་ཐབས་ལམ་གསུམ་འདི་ནང་ལུ་ཞག་བཞི་སྡོད་པ་ཅིན་ཞག་རིན་མེད་སྟོང་པ་སྦེ་སྡོད་ནི་ཐོབ་ཟེར། དེ་ལས་ཞག་བདུན་ཞག་12ཀྱི་རིམ་པ་བཟོ་སྟེ་སྦེ་འདུག། ཞག་གསུམ་ལྔ་དྲུག་སྦེ་སྡོད་པ་ཅིན་དེ་ཐོབ་ལམ་ཡོད་པས་ན་ལགས། ད་ཞག་གསུམ་སྦེ་སྡོད་པ་ཅིན་ད་ཐོབ་ལམ་མིན་འདུག་པ་ལགས། ད་ཞག་བཞི་གི་འདི་ཨིན་ཅི་མིན་ཅི་ད་ཉུང་སུ་ར་ཞག་བཞི་འབད་ནི་དེ་གིས་ཨ་ནི་བཏབ་དགོ་པས། ཏེ་གསུམ་འབད་བ་ཅིན་འདི་འདི་ནང་ཐོབ་ལམ་ཡང་མིན་འདུག། ཨ་ནི་འདི་གོ་སྐབས་མེད་ཟེར་ཞུ་ནི། གསུམ་གྱི་འདི་ཨིན་ཅི་མིན་ཅི་གསུམ་གྱི་ར་བཏབ་དགོ་ཟེར། ཏེ་ཞག་བཞི་གི་བཏབ་པ་ཅིན་དེ་ལས་འབདན་ཏེ་ཞག་བཞི་ཐེབས་སྡོད་ནི་གི་གོ་སྐབས་ཅིག་ཡོད། ད་ཞག་ལྔ་འབད་བ་ཅིན་ཏེ་ཞག་བཞི་གི་འདི་བཏབ་ཞིནམ་ལས་གཅིག་འདི་ཏེ་ཁོང་ཐེབས་སྦེ་ཐོབ་པས་པ་ལགས། ད་ཨ་ནི་གོ་སྐབས་ཅིག་འདུག་ཟེར་ཞུ་ནི། ད་བདུན་གྱི་ཧེང་སྐལ་མངམ་སྦེ་ད་ཅི་ཞུ་དོ་བཟུམ་སྦེ་ཨ་མི་རི་ཀན་འབད་བ་ཅིན་རོགས་ཞག་བདུན་བ་མངམ་སྡོད་ནི་གི་ཏེ་གོ་སྐབས་ཡང་འདུག། ལ་ལུ་གིས་ཏེ་མངམ་མ་པ་ལས་བཞུགས་མས། འདི་ཚུ་ལུ་ཏེ་གནམ་མེད་ས་མེད་ཁྱད་པར་ཅིག་མིན་འདུག། དེ་འབདཝ་ད་ལ་ལུ་ཞག་བདུན་བ་ཉུང་སུ་བཞུགས་མི་ཅིག་འདུག། ད་ཨ་ནི་ཚུ་ལུ་ཞག་བདུན་གྱི་འདི་སྤྲོད་ཞིནམ་ལས་ཏེ་ཧེང་སྐལ་མངམ་སྡོད་ནི་གི་གོ་སྐབས་འདི་ཏེ་ང་གིས་འབད་བ་ཅིན་ཨ་ནི་སྦེ་བཟོཝ་མས་ཟེར། ཏེ་ཁོང་སྔོན་མ་འབད་བ་ཅིན་ཞག་བདུན་སྡོད་ཞིནམ་ལས་ཧེང་སྐལ་སྡོད་ནི་གི་ཏེ་མིན་འདུག་པ་ལགས། ད་ད་ལྟོ་འབད་བ་ཅིན་ཞག་བདུན་གྱི་སྤྲོད་ཞིནམ་ལས་ཧེང་སྐལ་སྡོད་ནི་གི་གོ་སྐབས་ཡོད་ནི་འདི་གིས་ད་ཧེང་སྐལ་སྡོད་ནི་གི་གོ་སྐབས་འདི་ཁོང་གིས་ལེན་ཞིནམ་ལས་ཏེ་མངམ་ལེ་ཤ་སྡོད་ནི་གི་གོ་སྐབས་ཅིག་ཏེ་ཨ་ནི་སྦེ་བཟོཝ་མས་ཟེར་ཏེ་ཞུ་ནི་སྦེ་ཨིན་ལགས། ད་དེ་ནང་ལུ་སེལ་ཀོམ་ངོ་མ་འདི་ར་དཔེར་ན་ཞག་བདུན་སྦེ་ཕར་ལས་ར་ཁོང་ང་ར་འབྲུག་རྒྱལ་ཁབ་ནང་ལུ་ཞག་བདུན་ཡོད་ནི་ཟེར་བ་ཅིན་ཞག་བཞི་འདི་འཐུས་སྤྲོད་དགོ་པས། ཞག་གསུམ་འདི་འཐུས་སྤྲོད་མ་དགོ་པས། ཨ་ནི་གི་ལམ་ལུགས་འདི་མ་གཏོགས་ཅིག་ཨིན་ཅི་མིན་ཅི་ཞག་བཞི་སྡོད་དགོ། ཞག་བཞི་ཐེབས་ཐོབ། ཞག་ལྔ་སྡོད་དགོ། ཏེ་ད་ཉིནམ་གཅིག་ལས་བརྒལ་ཐེབས་མི་ཐོབ་ཟེར་བའི་གི་སྲིད་བྱུས་སྦེ་འདི་མེན་མས་སྨོ་ལགས། མེན་ལགས་མེན་ལགས། ད་ཨིན་ཅི་མིན་ཅི་ཞག་ཨ་ནི་4x4ཟེར་སླབ་མས། ཞག་བཞི་གི་སྤྲོད་ཞིནམ་ལས་ཞག་བརྒྱད་མ་སྡོད་པ་ཅིན་ཨ་ནི་འདི་མི་ཐོབ་ཟེར་མི་འདི་མེན་ཟེར་ཞུ་ནི་སྦེ་ཨིན་ལགས། ད་ཞག་བཞི་གི་སྤྲོད་ཞིནམ་ལས་ད་ཁོ་རང་བལྟ་ནི་ལགས། ལྟ་བཤལ་པ་ཁོ་རང་བལྟ་ནི། ཞག་ལྔ་སྡོད་ནི་ན་དྲུག་སྡོད་ནི་ན་བདུན་སྡོད་ནི་ན་བརྒྱད་སྡོད་ནི་ན་ཁོ་རང་བལྟ་ནི་ཨིན་ཟེར་ཞུ་ནི། ད་ཞག་བརྒྱད་ཚུན་ཚོད་སྡོད་པ་ཅིན་བཞི་གི་རྐྱངམ་ཅིག་སྤྲོད་མས་པ་ལགས། དེ་འབདཝ་ད་ཨ་ནི་ལྔ་དྲུག་བདུན་བརྒྱད་འདི་ཏེ་ཁོང་ར་གི་ལག་པར་ཡོད། ཏེ་ཨིན་ཅི་མིན་ཅི་ཞག་བརྒྱད་སྡོད་དགོ། དེ་ལས་རྐྱངམ་ཅིག་ཐོབ་ཟེར་མི་འདི་མེན་ཟེར་ཞུ་ནི། ཏེ་ཞག་བཞི་གི་སྤྲོད་ཞིནམ་ལས་ཏེ་དེ་ལས་ཐེབས་ཏེ་བཞི་ཐེབས་ཐོབ་མི་འདི་ག་དེམ་ཅིག་སྡོད་རུང་གཅིག་སྡོད་རུང་གཉིས་སྡོད་རུང་གསུམ་སྡོད་རུང་བཞི་སྡོད་རུང་ཏེ་ཁོང་ར་གི་ལག་པར་ཡོད་ཟེར་ཞུ་ནི་ལགས། མི་ཅིག་མ་པ་མདོར་བསྡུས་པ་ཅིན་ད་ལྟོ་ལྟ་བཤལ་གྱི་སྲིད་བྱུས་འདི་ན་ཧིང་བསྐྱར་ཞིབ་འབད་ཞིནམ་ལས་ང་བཅས་ཚོགས་ཁང་ནང་ལས་ཆ་འཇོག་གནང་ཞིནམ་ལས་ཡུན་རིངམོ་ར་མ་འགྱོ་བའི་ཁ་ཐུག་ལས་ཐབས་ལམ་དེ་སྦེ་བཏོན་ཏེ་གནང་དགོ་མི་འདི་ན་ཧིང་བསྐྱར་ཞིབ་འབད་བའི་སྐབས་སུ་ལུ་དེ་ལས་ང་བཅས་རི་ཕོརམ་འབད་བའི་སྐབས་སུ་ལུ་སྲིད་བྱུས་བརྩམ་པའི་སྐབས་སུ་ལུ་ཨ་ཙི་ཙི་ཚབ་ཚབ་སྦེ་མཛད་དཔ་བཟུམ་མའི་གནས་སྟངས་ཅིག་མི་མཇལ་ག་ལགས། ད་འདི་མེན་ཟེར་ཞུ་ནི་ལགས། ད་ང་བཅས་ཀྱིས་བསྐྱར་ཞིབ་འབད་བའི་སྐབས་ལུ་ད་ང་བཅས་ར་གི་བཅའ་ཁྲིམས་འདི་བཟོ་བའི་སྐབས་ལུ་ད་འདི་སྒང་ལས་ལྟ་བཤལ་པ་མེད་ཟེར་ཞུ་ནི། ང་བཅས་ནཱ་རྒྱལ་ཁབ་ནང་ཀོ་བིཌ་ཀྱི་གནས་སྟངས་ཀྱིས་འབད་ཏེ་ལྟ་བཤལ་པ་འོང་མི་རྩ་དང་སྤུ་ལས་མེན་པ་ལགས། ཨ་ནི་འབད་ཞིནམ་ལས་ལོ་གཉིས་དང་གསུམ་གྱི་བར་ན་ཏེ་ལོ་གསུམ་གྱི་རྒྱབ་ལས་བཟོ་བཟོ་གི་ཏེ་ཁྲིམས་ཅིག་ཨིན། དེ་འབདཝ་ལས་བརྟེན་ཏེ་འདི་ནང་གནམ་མེད་ས་མེད་དུས་ཚོད་ཡང་ཏེ་ལེགས་ཤོམ་སྦེ་བརྟག་དཔྱད་འབད་ག་ར་ལེགས་ཤོམ་སྦེ་ཏེ་གྲོས་བསྡུར་འབད་ཏེ་ག་ར་གཅིག་ཁར་བསྟུན་གྲོས་ཡང་འབད་འབད་བཟོ་བཟོ་གི་ཏེ་བཅའ་ཁྲིམས་ཅིག་ཨིན། ཏེ་ཞག་གཅིག་དང་གཉིས་ཀྱི་བར་ན་བཟོ་བཟོ་རྩ་དང་སྤུ་ལས་མེན། འདི་ནང་ལེགས་ཤོམ་སྦེ་མནོ་བསམ་ཡང་བཏང་སྟེ་བཟོ་དགོ་མི་དོན་དག་འདི་ཡང་དམིགས་ཡུལ་འདི་ཡང་ཏེ་ནཱ་བུ་གིས་ད་ང་བཅས་ར་གི་high value low volume གསུངམ་མས། ཏེ་ང་བཅས་རྒྱལ་ཁབ་ནང་ལྟ་བཤལ་ལེ་ཤ་སྦེ་འོང་ནི་འདི་གོ་སྐབས་ཡང་མེད། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ས་གོ་མེད། ཏེ་རྒྱལ་ཁབ་ནང་ལྟ་བཤལ་པ་ལེ་ཤ་འོང་པ་ཅིན་རོགས་ལྟ་བཤལ་པ་ཏེ་ཏི་རུ་སྤྲོད་ཚུགས་མི་གི་འདི་ཚུ་གིས་ཏེ་འོང་ཡང་མི་བཏུབ་པས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ས་གོ་བལྟ་དགོ་པས། དང་པ་ཟེརཝ་ད་ས་གོ་ད་ག་ར་གནས་སྟངས་འདི་ཚུ་བལྟ་སྦེ་ཏེ་ཌོ་ལར་200འདི་འབད་བ་ཅིན་ཏེ་ཡོན་ཏན་འདུག་ཟེར། ཏེ་ཌོ་ལར་65འདི་ཏེ་ཧ་ལམ་ཅིག་ལོ་30དེ་ཅིག་ལྷགཔ་ཅིག་ཡར་སོ་ཡི་པ་ལགས། ད་ཨ་ནི་གི་གནས་སྟངས་ཅིག་བལྟ་རུང་ད་ཨིན་ཕི་ལེ་ཤཱན་ཟེར་སླབ་མས། སྔོན་མ་གི་ལོ་30གི་སྔོན་མ་གི་ཌོ་ལར་65འདི་ད་ལྟོ་གི་ནང་རྩིས་རྐྱབ་པ་ཅིན་ཏེ་ཌོ་ལར་200བ་ལྷགཔ་སྦེ་ཨིན་ཟེར་ཞུ་ནི། ད་ཌོ་ལར་200སྤྲོད་ཚུགས་མི་གི་ལྟ་བཤལ་པ་འབྲུག་རྒྱལ་ཁབ་ནང་འོང་པ་ཅིན་ཏེ་འདི་གི་ཁེ་ཕན་འདི་ཏེ་ག་ར་མཁྱེན། ཏི་རུ་སྤྲོད་ཚུགས་མི་འོངམ་ད་ར་ཏེ་ཁོང་གིས་ནཱ་ལེགས་ཤོམ་སྦེ་ཏེ་ག་ཅི་ར་འབད་རུང་ལྟ་བཤལ་ནང་ཏི་རུ་སྤྲོད་ཚུགས་པ་ལགས། ཏེ་ག་ཅི་ར་ནང་འབད་རུང་ཟད་འགྲོ་བཏང་ཚུགས། ཏེ་ཨ་ནི་འབདཝ་ད་ཏི་རུ་སྤྲོད་ཚུགས་མི་འདི་འོང་པ་ཅིན་ཏེ་རྒྱལ་ཁབ་ལུ་ཕན་ར་ཕན་ཟེར་ཞུ་ནི། ཏེ་ཌོ་ལར་200འདི་གནམ་མེད་ས་མེད་མཐོཝ་ཨིན་ན་ཟེར་བ་ཅིན་ཏེ་གཞན་ཁ་ལས་ཕར་གཞན་རྒྱལ་ཁབ་ནང་ལས་ཕར་འགྱོ་བ་ཅིན་ཌོ་ལར་200གིས་འདི་དུས་ཕོ་གཅིག་གི་ལྟོ་ཟ་ནི་གི་ཡང་མི་ལང་པས། ཨ་ནི་འབདཝ་ད་ང་བཅས་འབྲུག་རྒྱལ་ཁབ་ནང་འདི་ཏེ་རང་བཞིན་གྱི་གནས་སྟངས་འབད་རུང་ང་བཅས་ཀྱི་ལམ་ལུགས་སྲོལ་འབད་རུང་གནམ་མེད་ས་མེད་ལེགས་ཤོམ་འབད་བའི་ཁར་ལུ་ཏེ་ཡོངས་གྲགས་ཅན་གྱི་རྒྱལ་ཁབ་ཅིག་འབད་འབད་ཏེ་རོགས་ལྟ་བཤལ་ཏི་རུ་གནམ་མེད་ས་མེད་ཡོད་མི་རྒྱལ་ཁབ་ནང་འོང་དགོ་མནོ་མི་ལུ་འདི་ཌོ་ལར་200འདི་ག་ནི་ཡང་མེན། ཏེ་མི་རློབས་ལས་གྱངས་ཁ་ལས་འབད་དེ་འབད་རུང་ཏེ་ཌོ་ལར་200སྤྲོད་ཚུགས་མི་འདི་ལེ་ཤ་ཡོད་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ཏེ་འབྲུག་རྒྱལ་ཁབ་ནང་ལྟ་བཤལ་གྱི་ཚོང་འདི་ལེགས་ཤོམ་བཟོ་དགོ་པ་ཅིན་ཡུན་བརྟན་གོང་འཕེལ་གྱི་མ་དངུལ་འདི་ཌོ་ལར་200བཟོ་མི་འདི་ལེགས་ཤོམ་སྦེ་མནོ་བསམ་བཏང་སྟེ་ར་ཏེ་བསྟུན་གྲོས་འབད་དེ་ར་བཟོ་བཟོཝ་ཨིན། དེ་གིས་འདི་ང་བཅས་རྒྱལ་ཁབ་ད་ལྟོ་མ་ཚད་ཤུལ་ལས་ཕན་ཟེར་ཞུ་ནི། ད་ཨ་ནི་བཟོ་བའི་སྐབས་ལུ་ཅིག་ག་ཅི་ཡོད་ཟེར་བ་ཅིན་ད་སྔོན་མ་བཟུམ་སྦེ་ལྟ་བཤལ་གྱི་ཚད་ལྟ་བཤལ་པ་འོང་མི་གི་ཚད་འདི་ཏེ་ནམ་འགྱོ་འོང་ག་ཟེར་བ་ཅིན་2025ལུ་རྐྱངམ་ཅིག་འགྱོ་འོང་ཟེར་མི་གི་འདི་ཁོང་འདི་བཟོ་བའི་སྐབས་ལུ་ར་བསྟུན་གྲོས་འབད་བའི་སྐབས་ལུ་ར་ཏེ་ཨ་ནེ་སྦེ་ར་ཡོད་ཟེར་ཞུ་ནི། ད་ད་ལྟོ་བཟུམ་སྦེ་ཨ་ནེ་སྦེ་ལྟ་བཤལ་པ་ད་སྔོན་མ་བཟུམ་སྦེ་འདི་མི་འོང་། དུས་ཚོད་འདི་ལོ་གཉིས་དང་གསུམ་དེ་ཅིག་འདི་འགོར་ཟེར་མི་འདི་རུང་བཟོ་བའི་སྐབས་ལུ་ར་ཏེ་ཨ་ནེ་སྦེ་ར་གསུངས་ཏེ་ཡོད་ཟེར་ཞུ་ནི། ལགས། མི་ཅིག་ད་ཅི་ཕྱིའི་ཏི་རུ་ཚུ་གི་གྲས་ལས་ད་ང་བཅས་ར་རྒྱལ་ཁབ་ནང་ལུ་ཡུ་ཨེསི་ཌོ་ལར་སྤྲོད་དེ་འོང་མི་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་ཨེསི་ཊི་ཨེཕ་འདི་ཡུན་བརྟན་གོང་འཕེལ་གྱི་འཐུས་འདི་ཉེས་བྱ་གུ་གསན་ཞིནམ་ལས་སྟོང་ཕྲག་10་དེ་བརྒལ་མ་འོང་མས་ལགས། ཏེ་གཞན་མི་ང་བཅས་ར་གི་ད་རྒྱ་གར་གྱི་ཏི་རུ་སྤྲོད་དེ་འོང་མི་འབད་བ་ཅིན་སྟོང་ཕྲག་37་དེ་ཅིག་འོང་དོ་སྨོ་ཤིག། ཏེ་ད་རེས་ཀྱི་དེ་བཟུམ་གྱི་སེམས་ཤུགས་ཀྱི་མཐུན་ལམ་འདི་ཐོབ་ལམ་འདི་ང་བཅས་ར་ཌོ་ལར་རྐྱངམ་ཅིག་སྤྲོད་མི་ལུ་བཞག་མི་འདི་དང་ཏེ་གཞན་མི་རུང་དངུལ་གཞན་མི་སྤྲོད་དེ་འོང་མི་ཚུ་ལུ་མ་བཞག་མི་གནད་དོན་ཅིག་གསལ་གནང་འོང་མས། ལགས་སོ་ལགས། ད་རེས་ཀྱི་ཐབས་ཤེས་འདི་ཏེ་ཌོ་ལར་སྤྲོད་མི་ལུ་རྐྱངམ་ཅིག་ཨིན་ཟེར་ཞུ་ནི། ད་ཌོ་ལར་སྤྲོད་མ་དགོ་མི་འདི་གཞན་མེད་ལགས། ང་བཅས་ར་གི་ཆ་རོགས་རྒྱ་གར་རྒྱལ་ཁབ་ཀྱི་ཏེ་ང་བཅས་ར་ཆ་རོགས་ཚུ་ལུ་རྐྱངམ་ཅིག་ཏེ་1200་རེ་ཨའི་ཨེན་ཨར་ཟེར་སླབ་པས། ཏེ་ཨ་ནི་ང་བཅས་འབྲུག་པའི་ཏི་རུ་འབད་རུང་1200་འདི་ཁོང་གིས་སྤྲོད་དགོ་ཟེར་ཞུ་ནི། ད་གཞན་ཧེ་མ་འབད་བ་ཅིན་ཊུ་རིསཊ་ག་ར་ལུ་ཏེ་ཌོ་ལར་200་ཨིན། ད་རྒྱ་གར་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་བར་ན་ང་བཅས་མཐུན་ལམ་ཡང་གནམ་མེད་ས་མེད་ལེགས་ཤོམ། ཏེ་ཁོང་གིས་ང་བཅས་ལུ་རྒྱབ་སྐྱོར་ག་ཅི་འབད་རུང་ཡར་རྒྱས་གོང་འཕེལ་གྱི་དོན་ལུ་འབད་རུང་ག་ཅི་ར་འབད་རུང་ཆ་རོགས་གནམ་མེད་ས་མེད་ལེགས་ཤོམ་འབད་ནི་འདི་གིས་མཐུན་ལམ་ལེགས་ཤོམ་ཡོད་ནི་འདི་གིས་ཏེ་ཏི་རུ་ཏེ་དངུལ་ཀྲམ་1200་འདི་ཏེ་ཁོང་ལུ་ཏེ་མ་པ་ལས་ཌོ་ལར་200་བ་ཏེ་མར་ཡོངས་སུ་སྦེ་ཏེ་ཧེ་མ་ལས་སྤྲོད་དེ་ཡོད་ནི་འདི་གིས་ད་ལྟོ་འདི་ཁོང་ལུ་ཏེ་འདི་སྤྲོད་མ་སྤྲོད་ཟེར་ཞུ་ནི། ཏེ་གྱངས་ཁ་ལས་བལྟ་སྟེ་འབད་རུང་ཏེ་ད་ལྟོ་འོང་མི་མང་ཤོས་ཅིག་རྒྱ་གར་རྒྱལ་ཁབ་ལས་འབད་ནི་འདི་གིས་ད་འདི་ནང་ཡང་སྤྲོད་དགོཔ་ཅིག་མིན་འདུག་ཟེར་མི་གི་ང་བཅས་ར་མནོ་བསམ་ཡང་ག་ཅི་སྨོ་ཟེར་བ་ཅིན་གྱངས་ཁ་ལས་མར་ཁོང་འོང་སྟེ་ར་འདུག། ཏེ་ཁོང་ལུ་གཞན་ཌོ་ལར་200་སྤྲོདཔ་ད་ཁོང་1200་ཏེ་ཨའི་ཨེན་ཨར་ང་བཅས་ཀྱི་འབྲུག་པའི་ཏི་རུ་འབད་1200་རྐྱངམ་ཅིག་མས། འདི་ཧེ་མ་ལས་ར་ཁོང་ལུ་སྤྲོད་ནི་འདི་གིས་ཏེ་ད་ལྟོ་འདི་ཏེ་ཁོང་ལུ་དགོཔ་མིན་འདུག་ཟེར། ཏེ་ང་བཅས་ར་བསྟུན་གྲོས་ཨ་ནེ་སྦེ་འབད་ཞིནམ་ལས་ད་ལྟོ་སྤྲོད་མི་འདི་ང་བཅས་ཌོ་ལར་པེ་འབད་མི་ཌོ་ལར་སྤྲོད་མི་རྐྱངམ་ཅིག་ལུ་ཏེ་ཐོབ་ཟེར་ཞུ་ནི་ལགས། ད་ཨ་ནི་གི་གཞུང་གི་གསལ་བསྒྲགས་འདི་དབྱིན་ཟླ་5་པའི་གི་དབྱིན་ཚེས་31་ལུ་གནངམ་མས་ལགས། ལག་ལེན་འདི་དབྱིན་ཟླ་དྲུག་པའི་གི་དབྱིན་ཚེས་1་ལས་འཐབ་དགོ་ཟེར་ག་ལས་ཞག་གཅིག་དེ་ཅིག་གི་དུས་ཚོད་ལས་བརྒལ་མིན་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཅིག་གི་ནང་ན་ལུ་རོགས་ཏེ་དུས་ཕྲན་ར་ལྟ་བཤལ་ལས་སྡེ་འདི་ཚུ་གིས་ལག་ལེན་འཐབ་ཚུགས་པའི་གི་ས་གོ་ཅིག་ཁ་ཤས་དགོ། ལགས་སོ། ད་མ་གཞི་ད་འདི་བཟོ་དགོ་མི་དོན་དག་འདི་ད་ཇུན་ཕར་དབྱིན་ཟླ་དྲུག་པ་གི་དབྱིན་ཚེས་1་ལས་མས། ཏེ་ཨ་ནི་བཟོ་དགོ་མི་དོན་དག་འདི་ཨ་ནཱ་ལས་ཕར་འབདན་ཏེ་ཁོང་ར་ལྟ་བཤལ་པ་འོང་མི་འདི་ཚུ་ལུ་ཏེ་ཨ་ནི་ཐོབ་ཟེར་ཨིན་ལགས། ད་ཧེ་མ་ལས་ར་ཡིག་ཆ་བཙུགས་བཙུགས་ཡོད་དེ་འབད་རུང་འདི་ཆ་མེད་བཏང་སྟེ་ཏེ་ད་རེས་བཙུགས་པ་ཅིན་ཏེ་ཨ་ནི་གི་ཏེ་ཁེ་ཕན་འདི་ཐོབ་ཟེར་ཞུ་ནི། ད་ཁེ་ཕན་ཅིག་མ་ཐོབ་མི་འདི་བི་ཟ་གི་ཕི་མས། བི་ཟ་གི་འཐུས་ཌོ་ལར་40་འདི་ད་ཧེ་མ་ལས་ར་བཙུགས་ཞིནམ་ལས་ཏེ་ཁོང་སྤྲོད་ནི་འདི་གིས་འདི་ལོག་སྟེ་མི་ཐོབ་ལགས། ད་གཞན་ཧེ་མ་གི་སྤྲོད་མི་འདི་ཚུ་ག་ར་ལོག་སྟེ་ཐོབ། དེ་ལས་ད་ལྟོ་གི་ཨ་ནི་ད་གནང་མི་འདི་ཡང་ཁོང་གིས་ལག་ལེན་འཐབ་ཆོག་ཟེར། ཏེ་ཁོང་གིས་ཡིག་ཆ་བཙུགས་མི་འདི་ཏེ་ལོག་སྟེ་ལེན་ཞིནམ་ལས་ཆ་མེད་བཏང་ཞིནམ་ལས་ད་རུང་ལོག་སྟེ་བཙུགས་པ་ཅིན་ཏེ་ད་རེས་ལས་འོང་མི་གི་གོ་སྐབས་འདི་ཁོང་ཡང་འདྲ་མཉམ་སྦེ་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་གི་གནང་བ་ཞུ་ནི་གི་དོན་ལུ་ཡི་གུ་བཙུགས་ཏེ་ཡོད་མི་ཚུ་ཆ་མེད་མ་བཏང་པ་ཅིན་ཧེ་མ་གི་ལམ་ལུགས་འདི་གུ་ར་གནས་དགོ་པས། ཧེ་མ་གི་ལམ་ལུགས་འདི་ར་གནས་དགོ་ལགས། ལགས། ད་འདི་ག་དེ་སྨོ་ལགས། ད་ག་དེ་སྨོ་ཟེར་བ་ཅིན་ཧེ་མ་ལས་ཡི་གུ་བཙུགས་ཏེ་འབད་རུང་ལམ་ལུགས་འདི་ད་རེས་ལས་འགོ་བཙུགས་ཏེ་སྦེ་འབད་ནི་ཟེར་བའི་གི་གསལ་རི་རི་སྦེ་འདུག་ལགས། ད་ལག་ལེན་འཐབ་མི་ཚུ་གི་ཁ་ཐུག་ལས་ར་ད་ཧེ་མ་ལས་ཞུ་བ་ཕུལ་ཏེ་འབད་རུང་ཏེ་ལག་ལེན་འདི་ད་རེས་ལས་འཐབ་པས་ཟེར་ག་ལས་ཏེ་ལོག་ཅི་ལོག་ཅི་ར་ཡི་གུ་ཡར་བཙུགས་མར་བཏོན་སྦེ་མཛད་མ་དགོ་པར་ཞིནམ་ལས་སྦེ་ལམ་ལུགས་འདི་གུ་ར་གནས་ཞིནམ་ལས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལོག་ཅི་ལོག་ཅི་ར་ཡིག་ཚང་ནང་ཕར་མི་ལེ་ཤ་ཅིག་འཛོམས་དགོཔ་ཅིག་མི་ཐོན་ནི་བཟུམ་ཅིག་ཨིན་དེ་སྦེ་ཞུ་ནི། ནཱ་ཁ་ཐུག་ལས་འདི་དོ་འདི་འདི་འོང་མ་ལགས། ཏེ་འདི་དོ་འདི་ག་ཅི་ཨིན་ན། མ་གཞི་མ་པ་ད་ལྟོ་ནཱ་ཨ་ནི་ནང་ང་བཅས་གསལ་རི་རི་སྦེ་ཡོད་ཟེར་ཞུ་ནི། ད་རེས་ལས་འོང་མི་གི་ལྟ་བཤལ་པ་ཚུ་ལུ་རྐྱངམ་ཅིག་ཨིན་ཟེར། ཏེ་ཧེ་མ་ཡི་གུ་བཙུགས་ཏེ་འབད་རུང་ཏེ་ཧེ་མ་འོང་ནི་ཟེར་མི་གི་ཡི་གུ་བཙུགས་ཏེ་འོང་པ་ལགས། ད་འདི་ག་ར་ཡི་གུ་ཟེརཝ་ད་ཏེ་ཕར་ཁོང་ར་འགྱོ་སྦེ་བཙུགས་དགོཔ་མེད། ད་ནངས་པ་འབད་བ་ཅིན་གློག་རིག་གི་ཐོག་ལས་ཀམ་པིའུ་ཊར་གྱི་ཐོག་ལས་སྦེ་ག་ར་བཙུགས་ཏེ་ཡོད། ད་ཨ་ནི་ལུ་རྐྱངམ་ཅིག་ད་ཧེ་མ་བཙུགས་མི་གི་ཡི་གུ་འདི་ད་ཧེ་མ་འབད་བ་ཅིན་ལྟ་བཤལ་གོང་འཕེལ་གྱི་འཐུས་འདི་ཌོ་ལར་208་སྡོད་ནི་ཟེར་བ་ཅིན་ཁོང་ག་ར་སྤྲོད་ནི་སྦེ་འོང་པ་ལགས། ད་ཨ་ནི་འདི་ད་ཆ་མེད་བཏང་ན་ཏེ་ད་རེས་ལས་ད་རུང་ལོག་སྟེ་གསརཔ་བཙུགས་དོ་ཟེར་མི་འདི་གློག་རིག་གི་ཐོག་ལས་ཏེ་སེ་ཀེནཌ་གཅིག་དང་གཉིས་ཀྱི་ལཱ་ཡང་ཅིན་མི་ནིཊ་གཅིག་གི་ལཱ་སྐར་མ་གཅིག་གི་ལཱ་རྐྱངམ་ཅིག་ཨིན་ཟེར་ཞུ་ནི། ཁོང་ར་ཕར་འགྱོ་དགོཔ་ག་ནི་ཡང་མེད། ཨ་ནི་ཡིག་ཆ་འདི་གློག་རིག་གི་ཐོག་ལས་ད་ཕི་འདི་ང་མི་དགོ། ད་རེས་ཀྱི་གསརཔ་འདི་དགོ་ནི། གསརཔ་འདི་དགོ་ནི་ཟེརཝ་ད་ག་འདི་དགོ་ན་ཁོང་ར་གིས་སྦེ་ཏེ་ཨ་ནི་འབད་དགོ་ལགས། ད་ང་ཞག་བཞི་སྡོད་མི་ཞག་བདུན་སྡོད་མི་ཞག་12་སྡོད་མི་འདི་ག་འདི་ལེན་ནི་ན་ཁོང་ར་གིས་སྦེ་ཏེ་ཨ་ནི་ནང་འབད་དགོ། བཙུགས་དགོ། དེ་ལས་རྐྱངམ་ཅིག་ཨ་ནི་ཐོབ་ཐང་འདི་ཨ་ནི་སྦེ་ཐོན་འོང་ཟེར་ཞུ་ནི། ལགས། ད་རུང་ནཱ་བུ་གི་གསལ་བསྒྲགས་ནང་ལུ་མ་པ་ཏེ་གསལ་བསྒྲགས་འདི་ཧེ་མ་ལས་ཡོད་དོ་བཟུམ་སྦེ་ང་ར་མཇལ་ཡི་ལགས། ཨ་ནི་ནང་ལུ་ད་ལོ་ལྔ་འོག་འཇུག་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་ཡུན་བརྟན་གོང་འཕེལ་གྱི་འཐུས་འདི་སྤྲོད་མ་དགོཔ་བཟུམ་སྦེ། དེ་ལས་ལོ་དྲུག་ལས་12་ཀྱི་བར་ན་འབད་བ་ཅིན་བརྒྱ་ཆ་50་བཀལ་ནི་སྦེ། 12་ལས་ཡར་ལྟ་བའི་སྒང་ལས་འདི་མ་ཕོགཔ་སྦེ་ར་མེད་པ་སྨོ་ཤིག་ལགས། ཏེ་དེ་སྦེ་རིམ་པ་བཞག་དགོཔ་ག་ཅི་སྨོ་ལགས། ད་ལོ་དྲུག་ལས་12་བར་ན་འབད་མི་འདི་ལུ་བརྒྱ་ཆ་50་ཕོགཔ་སྦེ་བཟོ་དགོ་པའི་རྒྱབ་ཁུངས་ཅིག་རུང་མི་སེར་གྱིས་མཁྱེན་དགོཔ་མེད་པ་ལགས། ཨ་ནི་འདི་ཧེ་མ་ལས་ར་ཡོད་ཟེར་ཞུ་ནི། ཨ་ནི་ཊུ་རི་ཛམ་ལེ་བི་ཨེཀཊ་ལྟ་བཤལ་གྱི་ལྟ་བཤལ་འཐུས་བསྡུ་ལེན་གྱི་བཅའ་ཁྲིམས་ནང་ར་དེ་སྦེ་ཡོད་ཟེར་ཞུ་ནི། ད་འདི་འཁྲིས་འདི་ར་ཨིན། ད་ལྟོ་འདི་ནང་འགྱུར་བཅོས་ག་ནི་ཡང་མེད། ད་ལྟོ་ག་ཅི་ང་བཅས་ཀྱིས་འདི་ནང་ག་ཅི་ཁ་གསལ་སྦེ་ཞུཝ་སྨོ་ཟེར་བ་ཅིན་ཏེ་ཨ་ནི་འཐུས་བརྒྱ་ཆ་ལས་50ཕོག་མི་འདི་ཏེ་ལོ་12མ་ཚད་ལོ་6ཡར་ལྟ་འབད་མི་འདི་ཏེ་ད་ལྟོ་གི་ཡུན་རིང་སྦེ་སྡོད་ནི་གི་ཨ་ནི་འདི་ཡང་ཁོང་ལུ་ཐོབ་ཐང་ཅིག་ཡོད་ཟེར། ད་ཁོང་འབད་དེ་འབད་རུང་ལོ་12ཀྱི་འོག་ལས་ལོ་6གི་ལྟག་ལས་འབད་མི་ཁོང་ཉིནམ་ཞག་བཞི་གི་འཐུས་འདི་སྤྲོད་པ་ཅིན་ཁོང་ཡང་ཞག་བཞི་འདི་ཏེ་འཐུས་སྤྲོད་མ་དགོ་པར་སྡོད་ནི་གི་གོ་སྐབས་ཡོད་ཟེར་མི་གི་ཏེ་ད་ལྟོ་གི་ལོ་རྒྱུས་འདི་དེ་སྦེ་ཨིན་ཟེར་ཞུ་ནི། འདི་ནང་འགྱུར་བཅོས་འབད་འབདཝ་ད་ག་ནི་ཡང་མེད། སྔོན་མ་ཡོད་མི་གི་བཅའ་ཁྲིམས་ལྟར་དུ་ར་ཨིན་ཟེར་ཞུ་ནི། ད་སྔོན་མ་བཅའ་ཁྲིམས་བཟོ་བའི་སྐབས་ལུ་ལོ་ནཱ་གིས་གསུངས་དོ་དྲི་བ་འདི་འདི་འོང་ནི་མས། ཏེ་སྔོན་མ་བཅའ་ཁྲིམས་བཟོ་བའི་སྐབས་ལུ་ལོ་12ཀྱི་མ་ཚད་ལོ་6གི་ལྟག་ལས་འདི་ཏེ་བརྒྱ་ཆ་50སྤྲོད་དགོ་མི་གི་དོན་དག་འདི་ཏེ་ག་ཅི་ཨིན་ཟེར་མི་གི་ཏེ་དྲི་བ་འོང་ནི་མས། ད་འདི་ད་ང་བཅས་ར་གིས་འབད་བ་ཅིན་ད་རོགས་གཅིག་ཁར་སྦེ་བཟའ་ཚང་གཅིག་ཁར་སྦེ་རོགས་ཕེ་མི་ལི་གི་ཊུ་རི་ཛམ་དང་ཕེ་མི་ལི་གི་ལྟ་བཤལ་པ་ག་ར་གཅིག་ཁར་སྦེ་འོང་པ་ཅིན་ཏེ་ཨ་ལུ་ཡོད་པ་ཅིན་འདི་གི་དོན་ལུ་ཁེ་ཕན་གྱི་དོན་ལུ་བཞག་དགོ་མི་གི་དོན་དག་འདི་ཨ་ནི་ཨིན་ཟེར་ཞུ་ནི། ད་ཁོང་ཨ་ལུ་ཡོད་པ་ཅིན་ཏེ་ཨ་ལུ་ལོ་12ལས་མར་ཅིག་ཡོད་པ་ཅིན་དྲུག་ལས་ཡར་ལྟ་འབད་བ་ཅིན་ཏེ་ཌོ་ལར་200སྤྲོད་མ་དགོ་པར་དེ་ལས་ཨ་ལུ་ལོ་5ལས་མར་ལྟ་འབད་བ་ཅིན་ཏེ་སྤྲོད་མ་དགོ་པར་བཟོ་དགོ་མི་དོན་དག་འདི་ཏེ་ཕེ་མི་ལི་ཊུ་རི་ཛམ་ཟེར་རོགས་བཟའ་ཚང་གཅིག་ཁར་སྦེ་ཏེ་ལྟ་བཤལ་པ་སྦེ་འོང་ནི་གི་གོ་སྐབས་ཨ་ཙི་མང་སུ་ཅིག་བཟོ་ནི་གི་དོན་ལུ་ཏེ་ཐབས་ཤེས་འདི་བཟོ་སྟེ་ཨིན་ཟེར་ཞུ་ནི། ལགས། ད་ད་རེས་ཀྱི་འདི་ཏེ་ནཱ་བུ་གིས་ང་བཅས་ར་མི་རྗེ་བློན་ཆེན་གྱིས་ཏེ་འདི་ནང་ལུ་ཐུགས་འཆར་གསུངས་ཏེ་སྦེ་འདུག་ལགས། ད་རེས་ཀྱི་ལམ་ལུགས་ཅིག་འདི་ང་བཅས་ར་རོགས་ལྟ་བཤལ་གྱི་ལག་ལེན་འཐབ་མི་ཚུ་དང་གཅིག་ཁར་ལུ་གྲོས་བསྟུན་མ་བཏུབ་བཏུབ་ར་འབད་ཞིནམ་ལས་དེའི་ནང་ཚུན་ལས་ཏེ་གཙོ་བོ་ཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་ཧའི་ཝེ་ལུ་ལོ་བོ་ལི་ཡུམ་འདི་མས་སྨོ་ལགས། ང་བཅས་ར་གི་བརྩི་མཐོང་རིན་ཐང་ཆེ་བ་དང་དེ་ལས་གྱངས་ཁ་ཉུང་སུ་ཅིག་སྦེ་བཞག་ནི་གི་དམིགས་ཡུལ་འདི་སྒྲུབ་ནི་གི་དོན་ལུ་མས། ཏེ་འདི་སྒྲུབ་དོ་བཟུམ་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཧའི་ཝེ་ལུ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ལོ་བོ་ལི་ཡུམ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ཡོད་མི་གི་ལམ་ལུགས་འདི་སྒྲིང་སྒྲི་སྦེ་ར་ལག་ལེན་འཐབ་སྟེ་སྦེ་མཛད་དགོཔ་ཅིག་འདུག་པ་ལགས། ད་མང་སུ་མང་སུ་ཅིག་མཐུན་རྐྱེན་མ་འདྲཝ་མ་འདྲཝ་ར་གནང་སྦེ་འབད་བའི་སྒང་ལས་ཨ་ཕི་ང་བཅས་ར་གི་ལྟ་བཤལ་གྱི་སྲིད་བྱུས་གཞི་རྩ་འདི་ལགས། འགལ་བ་འགྱོ་དོ་བཟུམ་སྦེ་མི་མཇལ་ལགས། གཞི་རྩ་འདི་ལུ་འགལ་བ་མེད་ཟེར་ཞུ་ནི། ལགས། ད་ལྟོ་ད་ཅི་ཞུ་དོ་བཟུམ་སྦེ་ར་སྔོན་མ་གི་གནས་སྟངས་ནང་གྱངས་ཁ་འབད་རུང་ག་ཅི་འབད་རུང་སྔོན་མ་གི་གནས་སྟངས་འོང་འབབ་འབད་རུང་སྔོན་མ་གི་གནས་སྟངས་ནང་ལྷོད་དགོ་པ་ཅིན་ཏེ་ལོ་གཉིས་དང་གསུམ་འདི་དགོ་ཟེར་མི་གི་རུང་ལགས། ངེས་ཏིག་སྦེ་ཐོན་ཏེ་ར་ཡོད་པས་ལགས། ད་ཨ་ནི་འབདཝ་ལས་བར་ན་སྐོམ་ན་ད་ད་ལྟོ་གི་ང་བཅས་ཀྱིས་ཨ་ནི་ཕུལ་དགོ་མི་འདི་ཕུལ་མི་འདི་ཏེ་ཌི་སེམ་བར་2024་ཉིས་སྟོང་24་ཨིན་ཟླ་12པ་ཚུན་ཚོད་རྐྱངམ་ཅིག་ཨིན་ཟེར་ཞུ་ནི། ད་2025ལས་2025ལས་འགོ་བཙུགས་པ་ཅིན་ད་འདི་ཚུ་ག་ར་མེདཔ་སྦེ་ད་ཡུ་ཨེསི་ཌོ་ལར་200འདི་སྔོན་མ་བཅའ་ཁྲིམས་ནང་ཡོད་དོ་བཟུམ་སྦེ་ར་ཏེ་ལག་ལེན་དེ་སྦེ་འཐབ་ནི། ད་འདི་སྐབས་ཐེངས་ཅིག་ལོ་ཕྱེད་ལོ་གཉིས་དེ་ཅིག་གི་ཏེ་གོ་སྐབས་རྐྱངམ་ཅིག་ཨིན་ཟེར་ཞུ་ནི། ད་གོ་སྐབས་ཕུལ་དགོ་མི་དོན་དག་འདི་ཡང་ཏེ་ད་ཅི་ཞུ་དོ་བཟུམ་སྦེ་རོགས་སྔོན་མ་བརྟག་དཔྱད་འབད་བའི་སྐབས་ལུ་ར་ཏེ་ལོ་གཉིས་དེ་ཅིག་འདི་ཏེ་ཨིན་ཅི་མིན་ཅི་དགོ་ནི་མས། ལྟ་བཤལ་གྱི་ཚོང་སྔོན་མ་བཟུམ་སྦེ་འགྱོ་དགོ་པ་ཅིན་དགོ་ནི་མས་ཟེར་མི་གི་གྲུབ་འབྲས་ཐོན་ཞིནམ་ལས་འདི་གི་རྒྱབ་སྐྱོར་བཟུམ་ཅིག་སྦེ་ཏེ་ད་ལྟོ་ཕུལ་དགོ་མི་གི་དོན་དག་ནི། ད་ལྟོ་ལྟ་བཤལ་གྱི་སྲིད་བྱུས་འོང་ཞིནམ་ལས་ཏེ་ང་བཅས་ར་གི་ལྟ་བཤལ་པ་སྔོན་མ་འོང་མི་གི་ལྟ་བཤལ་པ་ལུ་ང་བཅས་ར་གི་ཚོང་གི་ཏེ་དེ་སྦེ་འགྱོ་མི་བཏུབ་པས། མར་ཀེ་ཊིང་ཟེར་སླབ་མས། ད་ཁོང་ལུ་ཚོང་གི་ལམ་འབད་རུང་ག་ཅི་འབད་རུང་ད་ཨ་ཙི་མ་འདྲཝ་ཅིག་སྦེ་ལྟ་བཤལ་པ་འབད་རུང་ཨ་ཙི་མ་འདྲཝ་ཅིག་ད་སྡེ་ཚན་སོ་སོ་ཅིག་ནང་འགྱོ་དགོཔ་བཟུམ་སྦེ་ཨ་ནི་དུས་ཚོད་ཅིག་དགོ་ནི་མས། ད་ཨ་ནི་དུས་ཚོད་ཅིག་ཕུལ་ནི་གི་དོན་ལུ་ཏེ་ད་ལྟོ་ཐབས་ལམ་འདི་ཡང་འདི་ཨིན་ཟེར་ཞུ་ནི། འདི་རྐྱངམ་ཅིག་མ་ཚད་ཏེ་ད་ཅི་ཞུ་དོ་བཟུམ་སྦེ་གཞན་རྫོང་ཁག་ལས་ཕར་འགྱོ་ནི་གི་གོ་སྐབས་ཨ་ཙི་ཞག་རེངམ་སྦེ་ཐོབ་ནི་གི་གོ་སྐབས་འདི་ཏེ་ཞག་བཞི་གི་སྤྲོད་ཞིནམ་ལས་ཡང་ཞག་བདུན་ཞག་12ཀྱི་སྤྲོད་ཞིནམ་ལས་ཏེ་ཐོབ་ནི་གི་གོ་སྐབས་ཅིག་ཨ་ནེ་སྦེ་བཟོ་དོ། ཏེ་ཨ་ནི་བཟོ་བའི་སྐབས་ལུ་ཏེ་ཚོང་གི་གོ་སྐབས་འདི་ཚུ་ཡང་ལེགས་ཤོམ་སྦེ་ཐོབ། ཏེ་ལྟ་བཤལ་གྱི་ཚོང་ཏེ་རོགས་འབད་མི་འདི་ཚུ་གིས་ཡང་འདི་ནང་བཅའ་མར་གཏོགས་ཏེ་ཚོང་ཡར་རྒྱས་འགྱོ་ནི་གི་གོ་སྐབས་ཏེ་2025ལུ་འབདན་ཏེ་ག་ར་གྲ་སྒྲིག་སྦེ་ཚུད་ནི་བཟུམ་ཅིག་གི་ཏེ་ཐབས་ཤེས་གནས་སྐབས་དེ་སྦེ་ཨིན་མས་ཟེར་ཞུ་ནི་ལགས། ལགས་སོ། མ་པ་དམིགས་ཡུལ་ལེགས་ཤོམ་ཡོད་པའི་ཁར་ལུ་གཞན་མི་རྫོང་ཁག་ནང་ལས་ཕར་ལུ་ཡང་ཏེ་ད་ལྟ་བཤལ་འདི་ཚུ་གིས་ཏེ་ཡུན་རིང་སྦེ་སྡོད་ཚུགས་པ་ཅིན་ཡུན་རིང་སྦེ་ཏེ་ས་གོ་ནང་ཕར་བཤལ་ཚུགས་བཤལ་ཚུགསཔ་འདྲཝ་ཅིག་འབད་བ་ཅིན་ལྟ་བཤལ་གྱི་ཚོང་ལཱ་འཐབ་མི་འབད་རུང་ས་གནས་ཀྱི་མི་སེར་ལུ་ཕན་ཐོགས་པས་ཟེར་བའི་གི་ཏེ་ད་ཐུགས་འཆར་དང་དམིགས་གཏད་འདི་དེ་ཨིན་མས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ལྟ་བཤལ་ཚུ་ག་ཏེ་ཚུ་འགྱོ་འོང་ཞུཝ་འདྲཝ་ཅིག་འབད་བ་ཅིན་སྤ་རོ་ཆགས་པའི་སྒང་ལས་ཐིམ་ཕུག་མས་ལགས། སྤུ་ན་ཁ་མས། དབང་འདུས་ཕོ་བྲང་ཅིག་བྱོན་མས། ཏེ་ཕར་བརྒལ་འགྱོ་བ་ཅིན་ཡུདཔ་ཆ་ལམ་བུམ་ཐང་ལས་ཚུར་ལོག་དོ་མས་ལགས། ཏེ་ཡུན་རིང་སྦེ་སྡོད་པ་ཅིན་བུམ་ཐང་ལས་ཕར་བརྒལ་ཏེ་མཐུན་རྐྱེན་དང་འདི་ཚུ་གོང་འཕེལ་གཏང་དགོཔ་ཅིག་ཏེ་ཡོད་དོ་བཟུམ་སྦེ་མཇལཝ་མས། ཏེ་ད་རེས་ཀྱི་ད་ཡུན་རིང་སྦེ་སྡོད་ནི་འཆར་གཞི་བརྩམ་ད་སྦེ་ཡུན་རིང་སྦེ་སྡོད་ཚུགས་པའི་ཐབས་ལམ་ཅིག་ག་དེ་སྦེ་གཟིགས་ཅི་ག་ཅི་ལགས། ལགས་སོ་ལགས། ད་ཨ་ནི་གི་མ་པ་ནཱ་འདི་གིས་ག་ར་བཀབ་མི་ཚུགས་པས་ཟེར་ཞུ་ནི། ད་འདི་ཐབས་ཤེས་གནས་སྐབས་སོ་སོ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཞུ་ནི། ད་དང་པ་ཟེརཝ་ད་ང་བཅས་ར་གི་ཧོ་ཊེལ་སྔོན་མ་འབད་བ་ཅིན་བུ་ལུ་པ་པི་ཝན་དང་ཊུ་ནང་ལྟ་བཤལ་པ་སྡོད་མ་ཆོག་པའི་གི་ད་སི་ཊར་གསུམ་ལས་ཡར་ད་རྐྱངམ་ཅིག་སྡོད་ཆོག་པའི་གི་ཨིན་མས། འདི་ང་བཅས་ཀྱིས་བསྒྱུར་བཅོས་འབད་དེ་ད་བུ་ལུ་པ་པི་ཝན་དང་ཊུ་ནང་ལྟ་བཤལ་པ་སྡོད་ཆོག་པའི་གི་ད་བུ་ལུ་པ་པི་ཝན་དང་ཊུ་ཟེར་མཚན་འདི་ད་སོ་སོ་ཅིག་སྦེ་ཝན་སི་ཊར་སི་ཊར་གཅིག་གཉིས་ཟེར་ད་ནི་ཨིན་ཟེར་ཞུ་ནི། གསརཔ་འདི་ད་ཨ་ནི་ནང་ལྟ་བཤལ་པ་སྡོད་ཆོག་པས། ད་ཨ་ནི་སྦེ་འབདཝ་ད་ང་བཅས་རྫོང་ཁག་གཞན་ཁ་ལས་ཕར་ཧེ་མ་འབད་བ་ཅིན་ད་ཐི་རི་སི་ཊར་གྱི་ད་ཧོ་ཊེལ་དགོ་པས། འདི་མེད་ནི་མི་འོང་ཟེར་ཞུ་ནི། ད་དེ་འབདཝ་ད་བུ་ལུ་པ་པི་ཝན་དང་ཊུ་འདི་ཁོ་ཕར་ལས་ཕར་ཡོད་པ་ལགས། ད་ཨ་ནི་ཚུ་ལས་ད་གོ་སྐབས་ཐོབ་ཞིནམ་ལས་ཏེ་ལྟ་བཤལ་པ་འགྱོ་ནི་གི་གོ་སྐབས་ཅིག་ཡང་ནཱ་འདུག་ཟེར་ཞུ་ནི། ད་གཉིས་པ་ཟེརཝ་ད་ད་ཡུན་བརྟན་གོང་འཕེལ་གྱི་མ་དངུལ་འདི་ཏེ་ག་ཏེ་ཁ་ཐུག་ལག་ལེན་འཐབ་ནི་ན་ཟེར་མི་གི་ཏེ་ཨ་ནི་ཅིག་འོང་ཟེར་ཞུ་ནི། ད་འདི་གིས་ང་བཅས་ར་གིས་འབད་བ་ཅིན་གཞུང་གི་ཁ་ཐུག་ལས་འབད་བ་ཅིན་ད་ཡུན་བརྟན་གོང་འཕེལ་གྱི་མ་དངུལ་འདི་གིས་སྦེ་ལྟ་བཤལ་གྱི་ཚོང་ལེགས་ཤོམ་བཟོ་ནི་གི་དོན་ལུ་གའིཌ་ལུ་ཊེ་ནིང་ཧོ་ཊེལ་གྱི་མི་ལཱ་འབད་མི་ཝེ་ཊར་ཝེ་ཊེརེསི་འདི་ཚུ་ཀུག་འདི་ཚུ་ཤེཕ་འདི་ཚུ་ལུ་ཊེ་ནིང་མ་བཏུབ་བཏུབ་སྦེ་ཨ་ནི་ཏི་རུ་གིས་སྦེ་བྱིན། དེ་ལས་ད་དགོ་པའི་གི་མཁོ་ཆས་འདི་ཚུ་ལམ་ཁ་ལས་ཕར་གྱི་ཆབ་གསང་འདི་ཚུ་མེད། དེ་ལས་ཨ་ནི་ཚུ་ཡང་ང་བཅས་ཀྱིས་མ་བཏུབ་བཏུབ་སྦེ་ལེགས་ཤོམ་སྦེ་འདི་ནང་ཏེ་ཟད་འགྲོ་འདི་བཏང་། ཨ་ནི་སྦེ་འབདཝ་ད་ཏེ་རོགས་ལྟ་བཤལ་གྱི་ཚོང་གི་འབད་མི་འདི་ཚུ་གིས་ཏེ་གནམ་མེད་ས་མེད་ཞབས་ཏོག་འདི་ཏེ་ལེགས་ཤོམ་ཕུལ་ཚུགས་པའི་གི་གོ་སྐབས་སྦོམ་སྦེ་ཨ་ནི་གིས་བཟོ་ནི་གི་གོ་སྐབས་ཅིག་ཨ་ནི་སྦེ་ང་བཅས་བསྟུན་གྲོས་འབད་དེ་ལག་ལེན་འཐབ་ནི་གི་ཨིན་ཟེར་ཞུ་ནི། ད་མ་དངུལ་200ཌོ་ལར་ཐོབ་མི་གི་ཏེ་ང་བཅས་གཞུང་ལུ་ཐོབ་ནི་འདི་གིས་ཏེ་འབྲུག་རྒྱལ་ཁབ་ག་ར་རྫོང་ཁག་20ནང་བཀྲམ་སྤེལ་འབད་ཚུགས་པའི་གི་གོ་སྐབས་ཅིག། ཏེ་ཨ་ནི་ཌོ་ལར་200གིས་གཞན་རྫོང་ཁག་ལས་ཕར་ཡང་ལྟ་བཤལ་གྱི་ཚོང་གི་དོན་ལུ་ཏེ་དགོ་པའི་གི་མཁོ་ཆས་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་འབད་ཚུགས་པའི་ཁར་ལུ་ཏེ་གཞན་ཁ་ལས་ཕར་ཡོད་མི་གི་བཞུགས་མི་གི་རོགས་ལཱ་འབད་མི་ལྟ་བཤལ་གྱི་ལཱ་འབད་མི་འདི་ཚུ་ལུ་ཡང་ང་བཅས་ཀྱིས་རིག་རྩལ་གྱི་གོང་འཕེལ་འབད་རུང་ག་ཅི་འབད་རུང་རྒྱབ་སྐྱོར་ཕུལ་ཏེ་ཏེ་ཨ་ནི་བཟུམ་ལེ་ཤ་བཟོ་ནི་གི་ཏེ་གོ་སྐབས་འདི་བཟོ་དོ་ཟེར་ཞུ་ནི་ལགས། ད་རེས་ཡུན་བརྟན་གོང་འཕེལ་གྱི་འཐུས་འདི་ལོ་རེ་ལེ་ཤ་ཅིག་གི་རིང་ལུ་ཏེ་བསྐྱར་ཞིབ་མ་འབད་བར་མ་བཞག་པ་ཞིནམ་ལས་སྦེ་ད་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ཏེ་བསྐྱར་ཞིབ་འདི་ཚུ་དུས་ཚོད་དང་བསྟུན་ཏེ་སྦེ་མཛད་ནི་གི་གོ་སྐབས་ཅིག་དང་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ག་ཅི་སྨོ་ཟེར་བ་ཅིན་ཧེ་མ་65གུ་ལས་200གུ་བཀལཝ་ད་ལུ་ཚར་གཅིག་གུ་ལོ་ཏོག་གསུམ་ལྟ་བུ་བཀལ་ད་བཟུམ་ཚོར་སྣང་བྱུངམ་མས་པ་ཏེ་སྨོ་ཤིག་ལགས། ཏེ་རྒྱབ་ཁུངས་ལས་འབདཝ་འདྲཝ་ཅིག་དེ་སྦེ་མེན་པས་ལགས། ད་བཟུམ་སྦེ་འབདཝ་ད་ལུ་ཨ་ནི་ཐབས་ལམ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་མི། ལགས་ལགས། མ་གཞི་མ་པ་ད་བཅའ་ཁྲིམས་ཨིན་མས། བཅའ་ཁྲིམས་ཟེར་མི་ལས་པར་ལི་མེནཊ་ནང་འགྱོ་དགོ་པས། སྤྱི་ཚོགས་ནང་འགྱོ་དགོ་པས། ད་ཨ་ནི་འབདཝ་ད་ཡར་ལས་ད་ནམ་བཙུགས་ག་ག་དེ་སྦེ་བཙུགས་ག་འདི་འདི་ང་གིས་ཞུ་མི་ཤེས་ཟེར་ཞུ་ནི། ད་དུས་ཚོད་དང་བསྟུན་ཏེ་ཏེ་དགོཔ་ཨིན་ན་མེདཔ་ཨིན་ན་ད་བལྟ་ཞིནམ་ལས་ཏེ་འདི་བཙུགས་ནི་གི་གོ་སྐབས་ཡང་ཡོད། ཏེ་འདི་ནམ་བཙུགས་ག་ཏེ་ད་ལྟོ་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ང་བཅས་གནས་ཡུན་ནང་འདི་ལོག་སྟེ་བསྒྱུར་བཅོས་འདི་འབད་ནི་གི་ཏེ་མེད་ཟེར། ང་བཅས་ཀྱིས་འབད་བ་ཅིན་ལཱ་ཡང་ལེགས་ཤོམ་སྦེ་འབད་ག་ར་བརྟག་དཔྱད་ལེགས་ཤོམ་འབད་ཞིནམ་ལས་འབད་ནི་འདི་གིས་ཏེ་ང་བཅས་ཀྱིས་འབད་བ་ཅིན་འདི་ཏེ་ད་ལྟོ་ཏེ་2025ཚུན་ཚོད་འདི་ཏེ་རོགས་ཨ་ནེ་སྦེ་ར་འགྱོ་ནི། ཨ་ནི་ཚུན་ཚོད་ར་མ་འགྲོ་བར་བཞག་པ་ཅིན་ད་ལས་ཕར་ཏེ་2025ལས་ཕར་ཏེ་ལེགས་ཤོམ་འགྱོ་ནི་གི་གོ་སྐབས་སྦོམ་སྦེ་ར་མཇལ་ནི་འདི་གིས་ཏེ་ང་བཅས་ཀྱིས་འབད་བ་ཅིན་ཨ་ནི་མནོ་བསམ་བཏང་དོ་ཟེར་ཞུ་ནི། ལགས། དེ་འབདཝ་ད་ད་སླབ་ར་མི་ཤེས། ཏེ་གཞུང་ག་ཨིནམ་ན་ག་དེ་སྦེ་ཐོན་ག་མི་ཤེས། ཏེ་ནམ་བཙུགས་ག་འདི་ད་ཨ་ནི་དང་གཅིག་ཁར་ར་རག་ལས་ཟེར་ཞུ་ནི་ལགས། ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་ནཱ་བུ་དུས་ཚོད་གནམ་མེད་ས་མེད་ཁག་དྲགས་འདུག། ཕྱག་ལཱ་ཡང་ཁག་དྲགས་འདུག། ཨིན་དེ་ར་འབད་ཞུ་རུང་ད་རེས་ནཱ་ལུ་བྱོན་ཞིནམ་ལས་ང་བཅས་རའི་གཞུང་གི་ཁ་ཐུག་ལས་ད་རེས་ཕྱིའི་མ་དངུལ་ཏེ་ཡུ་ཨེསི་ཌོ་ལར་སྤྲོད་དེ་སྦེ་སྡོད་མི་ཚུ་ལུ་ཐབས་ལམ་གསུམ་སྟོན་ཏེ་གི་སྦེ་ལགས། ཏེ་ཁ་ཙ་ལས་དབྱིན་ཟླ་ལྔ་པའི་གི་དབྱིན་ཚེས་31ལུ་ཏེ་ད་གསལ་བསྒྲགས་གནང་། དེ་ལས་དབྱིན་ཟླ་དྲུག་པའི་གི་དབྱིན་ཚེས་1ལས་ཏེ་ལག་ལེན་འཐབ་ནི་འགོ་བཙུགས་སྦེ་འབདཝ་ད་ལུ་དེ་གི་ཐབས་ལམ་དང་དམིགས་གཏད་འདི་ཚུ་ཏེ་ལེགས་ཤོམ་སྦེ་སྦེ་གི་རྒྱབ་ཁུངས་ནང་མི་རྗེ་ཁ་ཐུག་ལས་གསལ་གནང་བ་བྱོན་གནངམ་ལུ་བཀའ་དྲིན་ཆེ། ད་རེས་འདི་དང་འབྲེལ་ཏེ་སྦེ་ནཱ་ལས་ཕར་ལུ་ལྟ་བཤལ་དང་འབྲེལ་བའི་གི་སྦྱོང་བརྡར་བྱིན་ནི་ལོ་དེ་ལས་གོང་འཕེལ་གྱི་དོན་ལུ་ཏེ་འཆར་གཞི་ལེ་ཤ་ར་ཡོད་དོ་མས་ལགས། དུས་ཚོད་ནངས་པ་གནངས་ཚེ་ང་བཅས་མགྲོན་བརྡ་ཕུལཝ་ད་ལུ་ད་རུང་དེ་བཟུམ་སྦེ་ར་གསལ་བར་བྱོན་གནང་ནི་རེ་བ་དང་གཅིག་ཁར་ལུ་དུས་ཚོད་བཏོན་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་དང་གནས་གཟིགས་གནང་མི་ཚུ་ལུ་ཐབས་ལམ་དང་ཐབས་ཤེས་ག་ཅི་སྦེ་སྟོན་ཏེ་ཨིན་ན་དང་ཐབས་ལམ་དང་ཐབས་ཤེས་ཚུ་ག་ཅི་ར་སྟོན་ཏེ་འདུག་ག་མཁྱེན་མཁྱེནམ་འོང་ནི་རེ་བ་དང་གཅིག་ཁར་ལུ་བཀའ་དྲིན་ཆེ་ཞུ། འབྲུག་ལོར་གཞུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོ་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་བཞི་པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམ་དང་གཞན་མི་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767798་དང་772072222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌས་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། Kuzuzangpo, welcome to BBS News. I'm Sonam Pem. Our top stories. Her Majesty Queen Mother Dorji Wangmo Wangchuck graces launch of book on Bhutan's history, authored by Dasho Karma Ura. Government announces three new sustainable development fee incentives for tourists to promote long stay visits. And more than 2,000 civil servants resign in less than 5 months. Her Majesty the Queen Mother Dorji Wangmo Wangchuck, accompanied by Her Royal Highness Princess Sonam Dechen Wangchuck, graced the launch of a book on Bhutanese history today. The book, titled Bhutan, the Unremembered Nation, is authored by Dasho Karma Ura, the president of the Center for Bhutan and Gross National Happiness Studies. The first and second volumes that delve into Bhutan's culture, tradition and history were released today. By capturing the essence of Bhutan before the onset of modernization in the 1960s, the book aims to offer readers a glimpse into the country's past. During the event, Their Royal Highnesses gifted copies of the books to the Ministry of Education and Skills Development, the Royal University of Bhutan and the ELC High School. In a few years, Thimphu City could be free of overhead electrical cables that are not only displeasing to the eyes, but are also prone to electrical hazards. The Bhutan Power Corporation is installing electrical cables underground in the district. According to the BPC, underground cables are safer and more efficient as they cause less disruption and require less maintenance compared to overhead cables. The BPC is currently installing the cables underground at Babesa, Lanchupakha, Hejo and Bebinna. The work started about 3 months ago and is expected to finish by next year. The installation of underground cables in other areas of Thimphu will be carried out in a phase-wise manner and is expected to take a few years. The work is being carried out gradually due to the limitations posed by the winter season. BPC officials said that installation work is not feasible during the cold season due to insulation challenges and increased power usage. The office initially started the underground cable works in Thimphu more than 30 years ago, but could not be completed due to the expansion of the town. The underground cabling started in 1988 and then went up to 1990 la. So that was the first phase where we had the underground cabling. So it was done under the sub-transmission and distribution project. The installation work is being executed by contractors. According to a site engineer, they are facing challenges clearing the cable ducts and plot owners refusing to cooperate. ད་ང་བཅས་ཀྱིས་ནཱ་ལུ་ལཱ་འབད་བའི་ནམ་དུས་ལུ་ལགས། ད་ང་བཅས་ཀྱིས་ད། The challenge that we are facing is that since the cable ducts are constructed a few years ago, it is filled with muddy water. We have to clear the ducts with water pipes and rods before we install cables. ས་དང་ཆུ་གིས་སྦེ་གང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀེ་བཱལ་བཙུགསཔ་ད་ལུ་ད་ཀེ་བཱལ་བཟོ་མ་བཏུབ་བཞིན་དུ་ང་བཅས་ཀྱིས་ད་ཁྲེ་ཁྲེ་ཆུ་གི་པའིཔ་བཙུགས། Doing underground, it really comes with a lot of challenges. Like, firstly is the right of way issues la. So the right of way issues is like when we have to do underground cabling, we have to take it along someone's, what you say, the boundary. And this is very difficult to obtain because these days now people want the facility, but they don't want the cables running through other poles. BBS talked to some residents of Babesa who welcomed the initiative while sharing concerns with the overhead cables. ད་བི་པི་སི་གི་ཀེ་བཱལ་ཚུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ལགས། ཏེ་ཡོད་མི་འདི་ལམ་བདའ་ག་ར་ལ་ལུ་མར་ས་ཁ་ལས་ཕར་བཙོང་། It is risky as the BPC cables are hanging near the roadside and some wires are uncovered. Similarly, there are different cables hung around a pole, which is very unsafe for children. ཊི་ཝི་གི་ནང་ཏེ་ཀེ་བཱལ་ག་ཅི་གི་ནང་མ་ཤེས་ཏེ་ག་ར་ཀ་འུ་ཅི་ཁ་ལས་མར་འདུག་སྟབས་བཙོང་། Unsafe འདུག་ལགས། ཨ་ནི་ཀེ་བཱལ་ཚུ་ག་ར་བཙོང་ནི་མེད་པ། The cables pose a risk, especially for young children who may unknowingly touch them during rain and get electrocuted. ལཱ་ཁག་འདུག་ལགས། ཏེ་ཀ་རེནཊ་རེ་ཕོག་སྟེ་ཨ་ལུ་ཆུང་ཀུ་ཚུ་གིས་མི་ཤེས་པས་ལགས། As of now, BPC has laid the underground cables in Phobjikha at Wangdue Phodrang, Talo in Punakha, and in Phuentsholing and Samdrup Jongkhar. The office is also planning to start works in Gelephu and Paro town. Tashi Dekar, BBS News. The introduction of 4G internet connectivity in Ardent Chiwog of Pema Gatshel has brought about faster network speeds, allowing people to enjoy reliable data speeds and improved voice call quality. But this advancement has posed challenges for those using old phones that do not support 4G. Irregular mobile phone reception is a thing of the past in Ardent Chiwog. Thanks to 4G connection, people can now enjoy seamless connectivity for various activities such as keeping in touch with family members. Some are using it to listen to Buddhist teachings through social media applications. In the past, we had to personally convey messages to people due to lack of proper mobile network. But now we have created a group in social media apps where we can easily share information and announcements with the members. It has been a great help. My sister and other relatives live far away, and with video chat, we can show them our home and village. We can see how they're doing there. The 4G network has allowed us to experience things that wouldn't have been possible otherwise. It feels like we are all living together. Thanks to 4G, we can make video calls and see each other as if we were together in person. It has made our lives convenient. But while those with smartphones are able to enjoy the benefits of enhanced connectivity, villagers with old mobile phones are missing out. They are facing difficulties in making calls due to connection issues. For people like us who own a black and white mobile phone, the network reception is not good. We encounter problems when making calls. 2G མེད་ནི་འདི་གིས་ང་བཅས་ཨང་རྒས་ཨང་རྒས། Since we no longer have 2G networks here, elderly people using basic phones are facing difficulties making calls and are helpless as they are unfamiliar with smartphones. ཨ་ནི་འདི་གིས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། Meanwhile, the regional director of Bhutan Telecom Regional Office in Samdrup Jongkhar said that they no longer procure 2G network equipment since the technology has been upgraded to 4G. He says people need to use smartphones that support 4G network. For Thinley Dorji in Pema Gatshel, this is Deki Lhazom for BBS News. In the tourism sector, the government has announced three new sustainable development fee incentives for tourists to promote long stay visits. In the new scheme, US dollar paying tourists will get extra days with SDF waive-offs under three conditions. According to a notification from the Cabinet Secretariat, the SDF incentives will be implemented from today till the end of next year. Under the 4+4 option, a tourist will have to pay SDF for only four nights. But the person will get an additional four nights without having to pay the 200 US dollar fee per night. The second option is the 7+7, for which a tourist will have to pay for seven nights and get seven SDF free nights extra. And under the 12+18, a tourist has to pay for 12 nights and get 18 nights for free. For instance, now, if a tourist is coming to Bhutan and they want to stay longer, I think this will promote that. And also to encourage, if they have more days in Bhutan, I think they can travel to other places in other dzongkhags and other places in Bhutan. So basically, it is to encourage longer stay and then also to visit other parts of Bhutan. The number of nights declared in the incentives was based on the data of tourist arrivals in 2019. According to the data, it was found that Asians visited the country on an average of four nights and tourists from America and Europe stayed for seven nights. The 12+18 night incentive is to encourage long stay visits for trekking and hiking in the country. So your question was, if they are staying for five or six nights, they are eligible for this promotion. So they can choose that they pay for four nights and then they can have another four nights free. So if they are staying for six nights, they get two nights free. But they will have to pay for four nights. More than 19,000 international tourists visited the country between September last year and May this year. A little over half of them paid the daily SDF of 200 US dollars. For Kinzang Lhaden, Sonam Yuden, BBS News. In recent years, Bhutan has made significant progress in expanding its agricultural exports to international markets. The National Organic Flagship Program has played an important role in supporting farmers and promoting organic production. One such success story is the export of asparagus to Singapore, which began in April this year. These asparagus from Paro are all set to be sent out to Singapore. The farmers have been exporting asparagus to Singapore, showcasing the authentic Bhutanese culture by tying them with banana peels to prevent damage during transportation. While the government handled the first three consignments, the most recent ones were given out to one of the private businesses, Sipjam. This is the sixth consignment export since 15th April. ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་གཞུང་གིས་མ་བཏུབ་བཏུབ་སྦེ་ང་བཅས་ལུ་ཆ་རོགས་འབད་དེ་ཅིག་ཨིན་ལགས། Thanks to the support of the government, we have been able to export our agricultural products without any problems. The government has provided us with market information, financial assistance, and guidance on export procedures. Our employees have also received comprehensive training. The government initially handled the first three consignments. མི་འདི་ཚུ་ལུ་མ་བཏུབ་བཏུབ་སྦེ་བྱིན་སྦེ་སྦེ་ཚར་གསུམ་ཚུན་ཚོད་འདི་རུང་གཞུང་གིས་སྦེ་བཏང་ཡི་ལགས། In addition to asparagus, Sipjam has exported broccoli and cauliflower to Singapore and plans to continue its export in the coming week. According to the Department of Agricultural Marketing and Cooperatives, organic products are required to be certified with the Bhutan Organic Standard. The Bhutan Organic Standard serves as a common platform for understanding the requirements of organic production, processing, labeling, and marketing of agriculture, livestock, and forest products. The certification ensures credible quality assurance. The Department of Agriculture has been giving training to the farmers on how to grow crops organically, manage it as well as document and keep the records so that we can meet the international certification requirements. And because when we export, our standard is not good enough. We have to meet international standards. And our farmers' qualities differ from field to field, farmer to farmer. So we have to standardize and make it consistent. Currently, the asparagus for export is primarily sourced from Paro due to its convenient logistics with the international airport located in the district. Paro also produces the highest quantity of asparagus compared to other districts. However, the Department of Agricultural Marketing and Cooperatives plans to gradually source asparagus from other districts as well. Apart from Singapore, the department is exploring potential markets in Bangladesh, India, and Thailand to export other high-value agricultural products. We have initiated the export of asparagus to our neighboring countries, such as Singapore. And in fact, we have sent samples to a few other countries as well. And the reason for initiating this export is to earn foreign currency. So that is one of the primary objectives. But of course, along with this, we also would like to offer better price to our farmers who are growing asparagus, which will have effect in enhancing the production and also in improving the quality of asparagus. Meanwhile, according to the Department of Agricultural Marketing and Cooperatives, the office plans to encourage farmers to cultivate white and purple asparagus, as Bhutan possesses excellent quality and a promising market potential for these varieties. As per the department, white and purple asparagus fetch premium prices in the international market. Bhutan currently exports green asparagus to Singapore, as it is the most commonly grown variety in the country. With additional information from Namgay Wangchuk, Tashi Yangden, BBS News. While the world moves forward with advancements in technology, some residents in the country are still holding on to ancient traditions to combat their daily struggles. In the capital city Thimphu, people of three villages gathered yesterday to appease the local gods as part of their effort to confront a water crisis. In the era of AI and modern technology, villagers of Tsalu Mafe, Bab Gochukha and Bab Lhaga villages have resorted to local practice to help solve their water issue. They are also joined by local leaders and a few monks to perform the Riu Sangche ritual. This sacred ceremony is a plea to the local deity Thangkapji, appealing of the much needed April shower. གནད་དོན་ངོ་མ་འདི་ར་ཏེ་ད་དུས་ཅི་གནམ་འདི་ཐན་ཆགས་པ། ཏེ་ང་བཅས་མར་ལས་མར་འཐུང་ཆུ་འདི་མ་པ་ལས་ར་ཏེ་སྐམ་སོང་ཞིནམ་ལས་ཏེ་ད་ནཱ་ལས་མར་ཏེ་ཨ་ནི་སྦེ་ཆུ་གི་ The main reason we are gathered here is because this year the water has been drying up and the water has not been sufficient for us. As the number of people keeps on increasing, water has become scarce for us. So we want to pray for rainfall. ཏེ་ད་རིས་ནཱ་ལུ་གནསཔོ་ཧབ་ས་ཅིག་བཏང་། དེ་ལས་རིའུ་བསང་མཆོད་ཅིག་བཏང་སྦེ་ཏེ་ད་ཆརཔ་ཕབ་ནི་གི་ཏེ་གནས་སྐབས་ཅིག་གི་སྦེ་ང་བཅས་ད་རིས་ནཱ་རིམ་གྲོ་འབད་མི་གི་དོན་དག་གཙོ་བོ་དེ་ར་ཨ་ནི་ཨིན་ཟེར་ཞུ་དོ་ལགས། The rain ritual is usually conducted every year at the Talakha Goenpa, but this time they decided to do it at the water source, which they say is drying up. Meanwhile, officials from the Thimphu Thromde say there is a shortage because there are too many households, but that they are trying their best to provide enough water to everyone. ཆུ་སྦོམ་སྦེ་འོང་པ་ཅིན་ང་བཅས་ཀྱིས་ཨི་ཕི་ཤེནཊ་སྦེ་རན་འབད་ཚུགས་ལགས། ག་ཅི་ཟེར་བ་ཅིན་ཆུ་སྦོམ་འོང་པ་ཅིན་ཨ་ནི་ When the water is big, we do supply the water efficiently. When the water is small, the water tank doesn't get full and we have a hard time supplying it. In the main water source too, there are many users and different pipelines for use. Hence, the water is scarce. དེ་འབད་ནི་འདི་ང་བཅས་ནཱ་ལཱསཊ་སོརསི་ར་ང་བཅས་འབད་ནི་འདི་གིས་ཏེ་སོརསི་ནང་ཆུ་ཆུང་ཀུ་ར་ང་བཅས་འོང་དོ་བཟུམ་མཐོང་ཡི་ལགས་ང་གིས་འབད་བ་ཅིན། And as the villagers wait for their prayers to be answered, what we witnessed here is the resilience and unity of Bhutanese communities embracing the wisdom of the ancestors in a rapidly changing world. For Sonam Yuden, Kinzang Lhaden, BBS News. More than 2,000 civil servants have resigned from office in less than 5 months this year. This is almost the same as that of 2022, which saw about 2,600 employees quit. But the RCSC says they are making necessary recruitments to ensure the functioning of the offices is not affected. According to the Royal Civil Service Commission, the highest resignation this year have come from the Thimphu Thromde, the Ministry of Agriculture and Livestock, and the Ministry of Finance. The highest attrition last year was from the Education Ministry. Of the total figures, more than 1,400 civil servants were regular employees and almost 400 were on contract. The numbers also include 124 contract employees who finished their contract terms, five who were compulsorily retired, another five who were terminated, and 13 who died. According to an official from the RCSC, while those resigning did not formally mention the reasons, they were found to have gone abroad after their resignation. The attrition rate in civil service right now stands at almost 7%. Last year, it was slightly over 8.6%. According to RCSC's latest annual report, there are over 30,000 civil servants, including contract employees. 600 are currently on extraordinary leave. With camera person Dorji Tsering, this is Ugyen Dorji for BBS News. Now let's take a look at some sports news. The Bhutan Baseball and Softball Association has officially become a member of the Bhutan Olympic Committee after a two-year wait. The announcement was made during the sixth BOC General Assembly held in Thimphu yesterday. According to the association, the membership will enable them to actively contribute to the Olympic movement in the country and promote sports at both the grassroots and elite levels. Started as a community association in 2013, baseball and softball grew into a formal association in 2020. Since then, the number of registered players has increased from around 200 to over 2,000 players. With the help of getting full membership, now we can say that we can promote this sports to all the 20 Dzongkhag through support of BOC. And on behalf of Bhutan Baseball and Softball Association, I would like to thank Bhutan Olympic Committee for their continuous support during our provisional years, and also to the World Baseball and Softball Confederation. Now we can move forward. We can achieve more targets compared to last 2 years. We can have more kids playing this new sports in the country. And in football, Tsirang FC have kept their hopes of qualifying for the BOB Premier League alive by defeating BFF Academy today. They won the match with a score 3-2 and remain in the top four with 9 points. Thimphu Raven FC will take on South Druk United FC tomorrow. Eight teams are taking part in the ongoing Bhutan Premier League qualifiers. Only four teams will go through. A reminder of our top stories. Her Majesty Queen Mother Dorji Wangmo Wangchuck graces launch of book on Bhutan's history, authored by Dasho Karma Ura. Government announces three new sustainable development fee incentives for tourists to promote long stay visits. And more than 2,000 civil servants resign in less than 5 months. And in weather forecast from the NCHM, the next 3 days will be partly cloudy with light rain towards the evening and night hours. Thunderstorms and gusty winds are likely over isolated places. And that's it from the newsroom. Stay informed with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. The Bhutan Isuzu Motors informs its valued customers that the earlier special price offer for Isuzu D-Max S-Cab Hi-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 PM. If you have any clarification, please contact Mister Tashi Tenzin, Assistant Program Officer, at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 a.m., addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 p.m. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Druk Green Power Corporation Limited notifies the general public that with the onset of monsoon, the gates for the diversion dam of Mangdechhu Hydropower Plant on Mangdechhu River shall be operated to discharge excess water downstream of the dam. There shall also be release of water from the dam gates when the machines are shut down for periodic inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Power Plant shall not be held responsible for any mishaps arising from non-compliance to this notification. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 a.m. to 6:30 p.m. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མང་གི་ན་བ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ཀ་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་སི་དང་ཆུར་ད་ཟེ་ཙོང་ནི་ཉ་དང་ཐ་དང་ཨན་ཙོང་ནི་བུ་ནི་ནི་ཏི་རུ་ད་ཟེ་རེ་ཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཏུ་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལིག་པོ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀའོ་ཅེ་ནི་ནི་ལ་ནོར་ཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་བེ་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. གནམ་མེད་ས་མེད་ཐུར་མ་ལ་སི་ག་ཆོ་350་རེ་ནོག་ཅེ། མོ་གན་དང་ནི་རོག་ཏི་གནམ་མེད་ས་མེད་མ་ཅ་གོ་སུ་ནི་ཙུན་ནོག་ཅེ། What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns. And as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་པག་པག་གི་ཧང་རང་དུར་ཉན་དུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་དུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐོ་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ་ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ་ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ་ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཧུའི་དང་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ་ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Bhutan Isuzu Motors informs its valued customers that the earlier special price offer for Isuzu D-Max S-Cab Hi-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 PM. If you have any clarification, please contact Mr. Tashi Tenzin, Assistant Program Officer, at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 AM, addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 PM. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Druk Green Power Corporation Limited notifies the general public that with the onset of monsoon, the gates for the diversion dam of Mangdechhu Hydropower Plant on Mangdechhu River shall be operated to discharge excess water downstream of the dam. There shall also be release of water from the dam gates when the machines are shut down for periodic inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Power Plant shall not be held responsible for any mishaps arising from non-compliance to this notification. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. Kuzuzangpo, welcome to BBS News. I'm Sonam Pem. Our top stories. Her Majesty Queen Mother Dorji Wangmo Wangchuck graces launch of book on Bhutan's history authored by Dasho Karma Ura. Government announces three new sustainable development fee incentives for tourists to promote long stay visits. And more than 2,000 civil servants resign in less than 5 months. Her Majesty the Queen Mother Dorji Wangmo Wangchuck, accompanied by Her Royal Highness Princess Sonam Dechen Wangchuck, graced the launch of a book on Bhutanese history today. The book, titled Bhutan, the Unremembered Nation, is authored by Dasho Karma Ura, the president of the Center for Bhutan and Gross National Happiness Studies. The first and second volumes that delve into Bhutan's culture, tradition and history were released today. By capturing the essence of Bhutan before the onset of modernization in the 1960s, the book aims to offer readers a glimpse into the country's past. During the event, Their Royal Highnesses gifted copies of the books to the Ministry of Education and Skills Development, the Royal University of Bhutan and the ELC High School. In a few years, Thimphu city could be free of overhead electrical cables that are not only displeasing to the eyes, but are also prone to electrical hazards. The Bhutan Power Corporation is installing electrical cables underground in the district. According to the BPC, underground cables are safer and more efficient as they cause less disruption and require less maintenance compared to overhead cables. The BPC is currently installing the cables underground at Babesa, Lanjophaga, Hejo and Bebinna. The work started about 3 months ago and is expected to finish by next year. The installation of underground cables in other areas of Thimphu will be carried out in a phase-wise manner and is expected to take a few years. The work is being carried out gradually due to the limitations posed by the winter season. BPC officials said that installation work is not feasible during the cold season due to insulation challenges and increased power usage. The office initially started the underground cable works in Thimphu more than 30 years ago, but could not be completed due to the expansion of the town. The underground cabling started in 1988 and then went up to 1990 la. So that was the first phase where we had the underground cabling. So it was done under the sub-transmission and distribution project. The installation work is being executed by contractors. According to a site engineer, they are facing challenges clearing the cable ducts and plot owners refusing to cooperate. ད་ང་བཅས་ཀྱིས་ནཱ་ལུ་ལཱ་འབད་བའི་ནམ་དུས་ལུ་ལགས། ད་ང་བཅས་ཀྱིས་ད་ The challenge that we are facing is that since the cable ducts are constructed a few years ago, it is filled with muddy water. We have to clear the ducts with water pipes and rods before we install cables. ས་དང་ཆུ་གིས་སྦེ་གང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀེ་བཱལ་བཙུགསཔ་ད་ལུ་ད་ཀེ་བཱལ་བཟོ་མ་བཏུབ་བཞིན་དུ་ང་བཅས་ཀྱིས་ད་ཁྲེ་ཁྲེ་ཆུ་གི་པའིཔ་བཙུགས། Doing underground, it really comes with a lot of challenges. Like, firstly is the right of way issues la. So the right of way issues is like when we have to do underground cabling, we have to take it along someone's, what you say, the boundary. And this is very difficult to obtain because these days now people want the facility, but they don't want the cables running through other poles. BBS talked to some residents of Babesa who welcomed the initiative while sharing concerns with the overhead cables. ད་བི་པི་སི་གི་ཀེ་བཱལ་ཚུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ལགས། ཏེ་ཡོད་མི་འདི་ལམ་བདའ་ག་ར་ལ་ལུ་མར་ས་ཁ་ལས་ཕར་བཙོང་། It is risky as the BPC cables are hanging near the roadside and some wires are uncovered. Similarly, there are different cables hung around a pole, which is very unsafe for children. ཊི་ཝི་གི་ནང་ཏེ་ཀེ་བཱལ་ག་ཅི་གི་ནང་མ་ཤེས་ཏེ་ག་ར་ཀ་འུ་ཅི་ཁ་ལས་མར་དུབ་བཏབ་བཙོང་། Unsafe འདུག་ལགས། ཨ་ནི་ཀེ་བཱལ་ཚུ་ག་ར་ཆགས་ནི་མེད་པ། The cables pose a risk, especially for young children who may unknowingly touch them during rain and get electrocuted. ལཱ་ཁག་འདུག་ལགས། ཏེ་ཀ་རེནཊ་རེ་ཕོག་སྟེ་ཨ་ལུ་ཆུང་ཀུ་ཚུ་གིས་མི་ཤེས་པས་ལགས། As of now, BPC has laid the underground cables in Phobjikha at Wangdue Phodrang, Talo in Punakha, and in Phuentsholing and Samdrup Jongkhar. The office is also planning to start works in Gelephu and Paro town. Tashi Dekar, BBS News. The introduction of 4G internet connectivity in Aden Chiwog of Pema Gatshel has brought about faster network speeds, allowing people to enjoy reliable data speeds and improved voice call quality. But this advancement has posed challenges for those using old phones that do not support 4G. Irregular mobile phone reception is a thing of the past in Aden Chiwog. Thanks to 4G connection, people can now enjoy seamless connectivity for various activities such as keeping in touch with family members. Some are using it to listen to Buddhist teachings through social media applications. In the past, we had to personally convey messages to people due to lack of proper mobile network. But now we have created a group in social media apps where we can easily share information and announcements with the members. It has been a great help. My sister and other relatives live far away, and with video chat, we can show them our home and village. We can see how they're doing there. The 4G network has allowed us to experience things that wouldn't have been possible otherwise. It feels like we're all living together. Thanks to 4G, we can make video calls and see each other as if we were together in person. It has made our lives convenient. But while those with smartphones are able to enjoy the benefits of enhanced connectivity, villagers with old mobile phones are missing out. They are facing difficulties in making calls due to connection issues. For people like us who own a black and white mobile phone, the network reception is not good. We encounter problems when making calls. Since we no longer have 2G networks here, elderly people using basic phones are facing difficulties making calls and are helpless as they are unfamiliar with smartphones. Meanwhile, the regional director of Bhutan Telecom Regional Office in Samdrup Jongkhar said that they no longer procure 2G network equipment since the technology has been upgraded to 4G. He says people need to use smartphones that support 4G network. For Thinley Dorji in Pema Gatshel, this is Deki Lhazom for BBS News. In the tourism sector, the government has announced three new sustainable development fee incentives for tourists to promote long-stay visits. In the new scheme, US dollar paying tourists will get extra days with SDF waive-offs under three conditions. According to a notification from the Cabinet Secretariat, the SDF incentives will be implemented from today till the end of next year. Under the 4+4 option, a tourist will have to pay SDF for only four nights. But the person will get an additional four nights without having to pay the 200 US dollar fee per night. The second option is the 7+7, for which a tourist will have to pay for seven nights and get seven SDF free nights extra. And under the 12+18, a tourist has to pay for 12 nights and get 18 nights for free. For instance, now, if a tourist is coming to Bhutan and they want to stay longer, I think this will promote that. And also to encourage, if they have more days in Bhutan, I think they can travel to other places in other dzongkhags and other places in Bhutan. So basically, it is to encourage longer stay and then also to visit other parts of Bhutan. The number of nights declared in the incentives was based on the data of tourist arrivals in 2019. According to the data, it was found that Asians visited the country on an average of four nights and tourists from America and Europe stayed for seven nights. The 12+18 night incentive is to encourage long stay visits for trekking and hiking in the country. So your question was, if they are staying for five or six nights, they are eligible for this promotion. So they can choose that they pay for four nights and then they can have another four nights free. So if they are staying for six nights, they get two nights free. But they will have to pay for four nights. More than 19,000 international tourists visited the country between September last year and May this year. A little over half of them paid the daily SDF of 200 US dollars. For Kinzang Lhaden, Sonam Yuden, BBS News. In recent years, Bhutan has made significant progress in expanding its agricultural exports to international markets. The National Organic Flagship Program has played an important role in supporting farmers and promoting organic production. One such success story is the export of asparagus to Singapore, which began in April this year. These asparagus from Paro are all set to be sent out to Singapore. The farmers have been exporting asparagus to Singapore, showcasing the authentic Bhutanese culture by tying them with banana peels to prevent damage during transportation. While the government handled the first three consignments, the most recent ones were given out to one of the private businesses, Sipjam. This is the sixth consignment export since 15th April. ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་གཞུང་གིས་མ་བཏུབ་བཏུབ་སྦེ་ང་བཅས་ལུ་ཆ་རོགས་འབད་དེ་ཅིག་ཨིན་ལགས། Thanks to the support of the government, we have been able to export our agricultural products without any problems. The government has provided us with market information, financial assistance, and guidance on export procedures. Our employees have also received comprehensive training. The government initially handled the first three consignments. མི་འདི་ཚུ་ལུ་མ་བཏུབ་བཏུབ་སྦེ་བྱིན་སྦེ་སྦེ་ཚར་གསུམ་ཚུན་ཚོད་འདི་རུང་གཞུང་གིས་སྦེ་བཏང་ཡི་ལགས། In addition to asparagus, Sipjam has exported broccoli and cauliflower to Singapore and plans to continue its export in the coming week. According to the Department of Agricultural Marketing and Cooperatives, organic products are required to be certified with the Bhutan Organic Standard. The Bhutan Organic Standard serves as a common platform for understanding the requirements of organic production, processing, labeling, and marketing of agriculture, livestock, and forest products. The certification ensures credible quality assurance. The Department of Agriculture has been giving training to the farmers on how to grow crops organically, manage it, as well as document and keep the records so that we can meet the international certification requirements. And because when we export, our standard is not good enough. We have to meet international standards. And our farmers' qualities differ from field to field, farmer to farmer. So we have to standardize and make it consistent. Currently, the asparagus for export is primarily sourced from Paro due to its convenient logistics with the international airport located in the district. Paro also produces the highest quantity of asparagus compared to other districts. However, the Department of Agricultural Marketing and Cooperatives plans to gradually source asparagus from other districts as well. Apart from Singapore, the department is exploring potential markets in Bangladesh, India, and Thailand to export other high-value agricultural products. We have initiated the export of asparagus to our neighboring countries, such as Singapore. And in fact, we have sent samples to a few other countries as well. And the reason for initiating this export is to earn foreign currency. So that is one of the primary objectives. But of course, along with this, we also would like to offer better price to our farmers who are growing asparagus, which will have effect in enhancing the production and also in improving the quality of asparagus. Meanwhile, according to the Department of Agricultural Marketing and Cooperatives, the office plans to encourage farmers to cultivate white and purple asparagus, as Bhutan possesses excellent quality and a promising market potential for these varieties. As per the department, white and purple asparagus fetch premium prices in the international market. Bhutan currently exports green asparagus to Singapore, as it is the most commonly grown variety in the country. With additional information from Namgay Wangchuk, Tashi Yangden, BBS News. While the world moves forward with advancements in technology, some residents in the country are still holding on to ancient traditions to combat their daily struggles. In the capital city Thimphu, people of three villages gathered yesterday to appease the local gods as part of their effort to confront a water crisis. In the era of AI and modern technology, villagers of Tshalu Mafe, Bab Gochukha and Bab Lhaga villages have resorted to local practice to help solve their water issue. They are also joined by local leaders and a few monks to perform the Riu Sangchi ritual. This sacred ceremony is a plea to the local deity Thangkapji, appealing of the much needed April shower. གནད་དོན་ངོ་མ་འདི་ར་ཏེ་ད་དུས་ཅི་གནམ་འདི་ཐན་ཆགས་པ། ཏེ་ང་བཅས་མར་ལས་མར་འཐུང་ཆུ་འདི་མ་པ་ལས་ར་ཏེ་སྐམ་སོང་ཞིནམ་ལས་ཏེ་ད་ནཱ་ལས་མར་ཏེ་ཨ་ནི་སྦེ་ཆུ་གི་ The main reason we are gathered here is because this year the water has been drying up and the water has not been sufficient for us. As the number of people keeps on increasing, water has become scarce for us. So we want to pray for rainfall. ཏེ་ད་རེས་ནཱ་ལུ་གནསཔོ་ཧབ་ས་ཅིག་བཏང་། དེ་ལས་རིའུ་བསང་མཆོད་ཅིག་བཏང་སྦེ་ཏེ་ད་ཆརཔ་ཕབ་ནི་གི་ཏེ་གནས་སྐབས་ཅིག་གི་སྦེ་ང་བཅས་ད་རེས་ནཱ་རིམ་གྲོ་འབད་མི་གི་དོན་དག་གཙོ་བོ་དེ་ར་ཨ་ནི་ཨིན་ཟེར་ཞུ་དོ་ལགས། The rain ritual is usually conducted every year at the Talakha Goenpa, but this time they decided to do it at the water source, which they say is drying up. Meanwhile, officials from the Thimphu Thromde say there is a shortage because there are too many households, but that they are trying their best to provide enough water to everyone. ཆུ་སྦོམ་སྦེ་འོང་པ་ཅིན་འདི་ང་བཅས་ཀྱིས་ཨི་ཕི་ཤེནཊ་སྦེ་རན་འབད་ཚུགས་ལོ་ག་ཟེར་བ་ཅིན་ཆུ་སྦོམ་འོང་པ་ཅིན་ཨ་ནི་ When the water is big, we do supply the water efficiently. When the water is small, the water tank doesn't get full and we have a hard time supplying it. In the main water source too, there are many users and different pipelines for use. Hence, the water is scarce. དེ་འབད་ནི་འདི་ང་བཅས་ནཱ་ལཱསཊ་སོརསི་ར་ང་བཅས་འབད་ནི་འདི་གིས་ཏེ་སོརསི་ནང་ཆུ་ཆུང་ཀུ་ར་ང་བཅས་འོང་དོ་བཟུམ་མཐོང་ཡི་ལགས་ང་གིས་འབད་བ་ཅིན། And as the villagers wait for their prayers to be answered, what we witnessed here is the resilience and unity of Bhutanese communities embracing the wisdom of the ancestors in a rapidly changing world. For Sonam Yuden, Kinzang Lhaden, BBS News. More than 2,000 civil servants have resigned from office in less than 5 months this year. This is almost the same as that of 2022, which saw about 2,600 employees quit. But the RCSC says they are making necessary recruitments to ensure the functioning of the offices is not affected. According to the Royal Civil Service Commission, the highest resignation this year have come from the Thimphu Thromde, the Ministry of Agriculture and Livestock, and the Ministry of Finance. The highest attrition last year was from the Education Ministry. Of the total figures, more than 1,400 civil servants were regular employees and almost 400 were on contract. The numbers also include 124 contract employees who finished their contract terms, five who were compulsorily retired, another five who were terminated, and 13 who died. According to an official from the RCSC, while those resigning did not formally mention the reasons, they were found to have gone abroad after their resignation. The attrition rate in civil service right now stands at almost 7%. Last year, it was slightly over 8.6%. According to RCSC's latest annual report, there are over 30,000 civil servants, including contract employees. 600 are currently on extraordinary leave. With camera person Dorji Tsering, this is Ogyen Dorji for BBS News. Now let's take a look at some sports news. The Bhutan Baseball and Softball Association has officially become a member of the Bhutan Olympic Committee after a 2-year wait. The announcement was made during the 6th BOC General Assembly held in Thimphu yesterday. According to the association, the membership will enable them to actively contribute to the Olympic movement in the country and promote sports at both the grassroots and elite levels. Started as a community association in 2013, baseball and softball grew into a formal association in 2020. Since then, the number of registered players has increased from around 200 to over 2,000 players. With the help of getting full membership, now we can say that we can promote this sports to all the 20 Dzongkhag through support of BOC. And on behalf of Bhutan Baseball and Softball Association, I would like to thank Bhutan Olympic Committee for their continuous support during our provisional years, and also to the World Baseball and Softball Confederation. Now we can move forward. We can achieve more targets compared to last 2 years. We can have more kids playing this new sports in the country. And in football, Tsirang FC have kept their hopes of qualifying for the BOB Premier League alive by defeating BFF Academy today. They won the match with a score 3-2 and remain in the top four with 9 points. Thimphu Raven FC will take on South Druk United FC tomorrow. Eight teams are taking part in the ongoing Bhutan Premier League qualifiers. Only four teams will go through. A reminder of our top stories. Her Majesty Queen Mother Dorji Wangmo Wangchuck graces launch of book on Bhutan's history, authored by Dasho Karma Ura. Government announces three new sustainable development fee incentives for tourists to promote long stay visits. And more than 2,000 civil servants resign in less than 5 months. And in weather forecast from the NCHM, the next 3 days will be partly cloudy with light rain towards the evening and night hours. Thunderstorms and gusty winds are likely over isolated places. And that's it from the newsroom. Stay informed with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. The Bhutan Isuzu Motors informs its valued customers that the earliest special price offer for Isuzu D-Max S-Cab Hayride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to ministry's website, https://www. www.moice.gov.bt/ and register within 10th June 2023 before 5 PM. If you have any clarification, please contact Mr. Tashi Tenzin, Assistant Program Officer at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 AM, addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 PM. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUB IMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Druk Green Power Corporation Limited notifies the general public that with the onset of monsoon, the gates for the diversion dam of Mangdechhu Hydropower Plant on Mangdechhu River shall be operated to discharge excess water downstream of the dam. There shall also be release of water from the dam gates when the machines are shut down for periodic inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Power Plant shall not be held responsible for any mishaps arising from non-compliance to this notification. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མ་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གྱི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ད་ཟེ་འོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དང་རྩ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་དང་ཀའོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནི་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་དགའ་ལྡན་མེ་ར་ཀ་བུ་ལི་ཁེ་ལི་ལ། མ་བུ་ནི་ལ་ཐག་གི་དོང་དོང་ཚད་པོ་ཁེ་ནི་རོག་ཤིང་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than Ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ཏང་བ་ནུ་ཆུ་ནི་ཏི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅ་ལ། ཐིང་བུ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་ནི་ཉ་ཏང་ཐ་ཏང་ཏོང་ཏེ་ལ་ལ་བི་ཇི་ལི་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་ཧུའི་དང་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དུས་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak-cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ལགས་སོ་ལགས། ད་ད་ལྟོ་གི་གླུ་གཞས་འདི་བྲོ་བ་ཆེ་ཏོག་ཏོ་སྦེ་ཏེ་ཅིག་སྦེ་ཉན་གསན་ཚརཝ་ད་ཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་3དང་སྐར་མ་30ལྷགཔ་ཅིག་འདུག་སྟེ་སྦེ་འདུག་ཟེར་ཞུ་ནི། དེ་འབད་ནི་འདི་གིས་ད་རེས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་རྫོང་ཁ་བརྡ་སྤྲོད་ཀྱི་ལས་རིམ་འདི་རྒྱང་བསྒྲགས་ཞུ་གེ། ད་རེས་རྫོང་ཁ་བརྡ་སྤྲོད་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ང་བཅས་རའི་རྒྱལ་ཁབ་ཀྱི་རྒྱལ་ཡོངས་ཁག་གི་རྫོང་ཁག་གི་ཐོག་ལས་སྦེ་བྲིས་ལྷག་བསླབ་གསུམ་གྱི་ཏེ་སྦྱང་བ་འདི་ཚུ་འབད་དགོ་པའི་གི་སྐོར་ལས་ང་བཅས་འདི་ཚུ་གིས་ཏེ་སེམས་ཁར་ཚ་གྱང་འབག་སྟེ་གིས་སྦེ་ག་དེ་སྦེ་འབད་དགོཔ་ཨིན་ན་གི་སྐོར་ལས་ལས་རིམ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ལས་རིམ་སྤྲོ་བ་ཆེ་ཏོག་ཏོ་ས་ང་བཅས་ག་ར་ལུ་ཕན་ཐོགས་པའི་གི་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་། ཉན་གསན་མི་ག་ར་གིས་ད་ལྟོ་གི་ལས་རིམ་འདི་ཐུགས་དགྱེས་པའི་སྒོ་ལས་ཉན་གསན། ལས་རིམ་འདི་ནང་ལུ་ཐོབ་མི་ཡོན་ཏན་འདི་ཐུགས་ཁར་བསྣམས་ཏེ་གིས་སྦེ་མི་ཚེ་ནང་ཕན་སྦོམ་སྦེ་ཐོགས་ཚུགས་པའི་རེ་བ་ཡོད། ཉན་གསན་གནང་ཤིག་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་གསན་བཞུགས་མི་འདི་ཚུ་ལུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྫོང་ཁ་བརྡ་སྤྲོད་ཀྱི་ལས་རིམ་བཟོ་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་རེས་ཀྱི་ལས་རིམ་འདི་ནང་ལུ་རྫོང་ཁ་གི་ཡི་གུ་གསལ་བྱེད་དང་དབྱངས་དེ་ལས་མགོ་ཅན་དང་འདོགས་ཅན་ཚུ་གི་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་གསན་ཚུགས། དོན་ཚན་འདི་ཚུ་གི་གྲས་ལས་དང་པ་ར་གསལ་བྱེད་རྐྱང་པའི་གི་བརྗོད་སྒྲ་དང་གཉིས་པ་གསལ་བྱེད་གུ་ལུ་དབྱངས་ཞུཝ་ད་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་གསན་ཚུགས། ཏེ་དེ་གི་དཔེ་སྟོན་འདི་མ་ཕུལ་བའི་ཧེ་མ་དང་པ་ར་ལས་རིམ་གསན་བཞུགས་མི་འདི་ཚུ་ལུ་གསལ་བྱེད་ཟེར་མི་དང་དབྱངས་ཟེར་མི་གི་གོ་དོན་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་གསལ་བྱེད་ཟེར་མི་འདི་ཡང་ཁ་ལས་སླབ་དགོ་པའི་མིང་ཚིག་ག་ར་ཡི་གུ་འདི་གིས་སྦེ་གསལ་ཏོག་ཏོ་སྦེ་སྟོན་ཚུགས་ནི་འདི་གིས་གསལ་བྱེད་ཟེར་སླབ་ཨིན། ཏེ་གསལ་བྱེད་ཀྱི་ཡི་གུ་འདི་ཚུ་ཡང་ཀ་ལས་འགོ་བཙུགས་ཏེ་གིས་སྦེ་ཨ་ཚུན་ཚོད་ལུ་ཡི་གུ་30ཡོདཔ་ཨིན། དེ་ལས་དབྱངས་ཟེར་སླབ་དགོ་མི་འདི་གསལ་བྱེད་ཀྱི་ཡི་གུ་ཚུ་ལུ་སྦྱརཝ་ད་གསལ་བྱེད་རྐྱང་པའི་གི་སྒྲ་གདངས་ལས་ལྷག་སྟེ་སྦེ་སྒྲ་གདངས་མ་འདྲཝ་ལེ་ཤ་བཟོ་ཚུགསཔ་ལས་དབྱངས་ཟེར་སླབ་ཨིན། ཏེ་དབྱངས་ཀྱི་ཡི་གུ་གི་གུ་ཞབས་ཀྱུ་འགྲེང་བུ་ན་རོ་ཚུ་ཨིན། ད་སློབ་དཔོན་ཕྱག་རྡོར་གྱིས་གསལ་བྱེད་རྐྱང་པའི་གི་བརྗོད་སྒྲ་དང་དེ་གུ་དབྱངས་བཀལཝ་ད་ལུ་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་དཔེ་སྟོན་འབད་མི་འདི་གསན་གནང་། སྡེ་ཚན་དང་པ་ནང་ལུ་ཀ་ཁ་ག་ང་། ཀ་ཁ་ག་ང་ཟེར་ཨ་ནི་སྦེ་ལྷག་ནི་ཨིན་ཟེར། ད་སྡེ་ཚན་གཉིས་པ་ནང་ལྷག་འགྱོ་དེ། ད་སྡེ་ཚན་གཉིས་པ་ནང་ལུ་ཅ་ཆ་ཇ་ཉ། ཅ་ཆ་ཇ་ཉ། ཨ་ནི་སྦེ་ལྷག་ནི་ཨིན་ཟེར་ཞུ་ནི། ད་སྡེ་ཚན་གསུམ་པ་ནང་ཨིན་པས། གསལ་བྱེད་30གི་ནང་ན་ལས་སྡེ་ཚན་གསུམ་པ་ནང་ལུ་ཏ་ཐ་ད་ན། ཏ་ཐ་ད་ན། ད་དེ་གི་འོག་ལས་ར་སྡེ་ཚན་བཞི་པ་ནང་ལུ་པ་ཕ་བ་མ། པ་ཕ་བ་མ། ད་དེ་གི་འོག་ལས་སྡེ་ཚན་ལྔ་པ་ནང་ལུ་ཙ་ཚ་ཛ་ཝ། ཙ་ཚ་ཛ་ཝ། ཨ་ནི་སྦེ། ད་དེ་གི་འོག་ལས་སྡེ་ཚན་དྲུག་པ། ཞ་ཟ་འ་ཡ། ཞ་ཟ་འ་ཡ། ད་སྡེ་ཚན་བདུན་པ་ནང་ཨིན། ར་ལ་ཤ་ས། ར་ལ་ཤ་ས། ད་ཨ་ནི་འབདཝ་ད་སྡེ་ཚན་བདུན་རྫོགས་ཟེར། ད་རུང་མར་འོག་ལུ་སྡེ་ཚན་ཕྱེད་ཀ་འབད་མི་ཅིག་ཡོད། ཨ་ནི་འདི་ག་ཅི་སྨོ། ཧ་ཨ། ཧ་ཨ། གསལ་བྱེད་30ལྷག་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི། དེ་ལས་དབྱངས་བཞི། གི་གུ་ཞབས་ཀྱུ་འགྲེང་བུ་ན་རོ་ཟེརཝ་ད་ལུ་དབྱངས་བཞི་འདུག་པ་དེ་སྨོ་ཤིག། དང་པ་ར་ཀ་གི་གུ་ཀི་ཟེར། ཀ་གི་གུ་ཀི་ཟེར། ད་གསལ་བྱེད་ཁ་འདུག་སྨོ། ཁ་ཞབས་ཀྱུ་ཁུ། ཁ་ཞབས་ཀྱུ་ཁུ། ག་འགྲེང་བུ་གེ། ག་འགྲེང་བུ་གེ། ང་ན་རོ་ངོ་། ང་ན་རོ་ངོ་། ད་དོན་ཚན་གཉིས་པ་མགོ་ཅན་གྱི་ཡི་གུ་ཟེར་གསལ་བྱེད་ཀྱི་ཡི་གུ་ལ་ལུ་ཅིག་ལུ་ར་མགོ་ལ་མགོ་ས་མགོ་ཚུ་ཞུཝ་ད་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་གསན་ཚུགས། མགོ་ཅན་གྱི་ཡི་གུ་ར་མགོ་ལ་མགོ་ས་མགོ་ཟེར་སླབ་ཨིན། དང་པ་ར། ར་ཀ་བཏགས་རྐ། ར་ཀ་བཏགས་ ཀ་ཟེར། ར་ག་བཏགས་རྒ་ཟེར། གསལ་བྱེད་ནང་ལུ་འབད་བ་ཅིན་ག་ཟེར་སླབ་འོང་། ད་ལྟོ་ནཱ་ལུ་མགོ་ཅན་ར་འདི་ཞུཝ་ད་ལུ་ག་ཟེར། སྐྱེ་གནས་ནང་མགྲིན་པ་ལས་འོང་དགོ། ར་ག་བཏགས་རྒ། ང་འདུག་སྨོ། ངའི་གུ་ལུ་ག་ཅི་འདུག། མགོ་ཅན་ར་མགོ་ཅིག་འདུག་པ་ཏེ་སྨོ། ཨ་ནི་འདི་ར་ང་བཏགས་རྔ། ང་མེན་སྨ་རེ། རྔ་ཟེར་སླབ་དགོ། དོ་རུང་ལོག་སྟེ་ར་ཚར་གཅིག། ར་ང་བཏགས་རྔ། བརྗོད་སྒྲ་འགྱུར་འགྱོ་དགོ་ཨ་ནི་སྦེ། བཏུབ་ག། ད་དེ་གི་འོག་ལས་ར་ག་ཅི་འདུག། མར་འོག་ལས་ཇ་ཡའི་གུ་ལུ་མགོ་ཅན་ཅིག་འདུག་པ་ཏེ་སྨོ། ར་ཇ་བཏགས་རྗ་ཟེར། མ་པ་ཁོ་ར་ཕུད་རྡོག་ཅིག་སྦེ་ཇ་ཁོ་ར་རྐྱངམ་ཅིག་འབད་བ་ཅིན་ཇ་ཟེར་སླབ་ཨིན། དེ་འབདཝ་ལས་མགོ་ཅན་ཞུཝ་ད་ལུ་རྗ་ཟེར། བརྗོད་སྒྲ་འགྱུར་འགྱོ་དགོ་སྨོ་ཤིག། ར་ཇ་བཏགས་རྗ། དོ་རུང་ཚར་གཅིག། ར་ཇ་བཏགས་རྗ། ཨ་ནི་སྦེ་ལྷག་དགོ། ད་དེ་གི་འོག་ལས་ར་ག་ཅི་འདུག་ཟེར་བ་ཅིན་ར་ཉ་བཏགས་རྙ། ཉ་མེན་སྨ་རེ། རྙ་ཟེར་ལྷག་དགོ། ལོག་སྟེ་ར་ཚར་གཅིག། ར་ཉ་བཏགས་རྙ། ཨ་ནི་སྦེ་ལྷག་དགོ། ད་དེ་གི་འོག་ལས་ར་ག་ཅི་འདུག་ཟེར་བ་ཅིན་ར་ད་བཏགས་རྡ། དོ་རུང་ཚར་གཅིག། ར་ད་བཏགས་རྡ། ད་དེ་གི་འོག་ལས་ག་ཅི་འདུག་ཟེར་བ་ཅིན་ར་ན་བཏགས་རྣ། ན་ཟེར་མེན། ར་ན་བཏགས་རྣ་ཟེར་ཨ་ནི་སྦེ་ལྷག་དགོ་ཟེར། ད་དེ་གི་འོག་ལས་ག་ཅི་འདུག། ར་བ་བཏགས་རྦ། བ་རྐྱང་པ་འབད་བ་ཅིན་བ་ཟེར་ཨོམ་བཞོ་ནི་གི་བ་འདི་མེན་པ། ད་ལྟོ་ནཱ་གི་འདི་སྦ་ཟེར་སླབ་དགོ་པ། སྦ། ག་ཅི་སྦེ་མགོ་ཅན་ཞུ་ནི་འདི་གིས་སྨོ། མགོ་ཅན། མགོ་ཅན་ག་ཅི། ར་མགོ་ཅིག་འདུག་པ་ཏེ་ཨ་ནི་འབད་ནི་འདི། ར་བ་བཏགས་རྦ། ལོག་སྟེ་ར་ཚར་གཅིག། ར་བ་བཏགས་རྦ་ཟེར་ཨ་ནི་སྦེ་ལྷག་དགོ། དེའི་འོག་ལས་ག་ཅི་འདུག། མ། མ་ཡི་གུ་ལུ་མགོ་ཅན་ར། ར་མ་བཏགས་རྨ། དོ་རུང་ཚར་གཅིག། ར་མ་བཏགས་རྨ་ཟེར་ཨ་ནི་སྦེ་ལྷག་དགོ་ཟེར། ད་དེ་གི་འོག་ལས་ག་ཅི་སྨོ། ཙ་ཨིན་མས། ར་ཙ་བཏགས་རྩ། དོ་རུང་ག་དེ་སྦེ་ལོ། ར་ཙ་བཏགས་རྩ་ཟེར་ཨ་ནི་སྦེ་ལྷག་དགོ་ཟེར། དེ་གི་འོག་ལས་ག་ཅི་མས། ཛ། ཛ་དེ་གུ་ལུ་མགོ་ཅན་ར་མགོ་ཞུཝ་ད་རྫ་ཟེར་ལྷག་དགོ་པ། ད་ག་དེ་སྦེ་ལྷག་ནི་སྨོ། ར་ཛ་བཏགས་རྫ། ད་རུང་ཚར་གཅིག་ལྷག་ནི། ར་ཛ་བཏགས་རྫ། ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནཱ་ལ་མགོ་ཐོབ་མི་གི་ཡི་གུ་དེ་ག་དེ་སྦེ་ལྷག་ནི་སྨོ་ཟེར་འདྲི་ཅིག་འབད་བ་ཅིན་དང་པ་ར་ལ་ཀ་བཏགས་ལྐ། ལ་ཀ་བཏགས་ལྐ། དེ་གི་འོག་ལས་ར་ལ་ག་བཏགས་ལྒ། དོ་རུང་ལ་ག་བཏགས་ལྒ། དེ་གི་འོག་ལས་ལ་ང་བཏགས་ལྔ། ད་ད་ལྟོ་གི་ནང་ང་མེན། ལྔ་ཟེར་འགྱོ་དགོ། ལྔ་ཟེར་མི་གྱངས་ཁ་ལྔ་ཟེར་སླབ་པའི་ལོ་རྒྱུས་མེད་པ། ལ་ང་བཏགས་ལྔ། ཨ་ནི་སྦེ་ལྷག། དེ་གི་འོག་ལས་ར་ལ་ཅ་བཏགས་ལྕ། དོ་རུང་ཚར་གཅིག། ལ་ཅ་བཏགས་ལྕ། དེ་གི་འོག་ལས་ལ་ཇ་བཏགས་ལྗ། ལ་ཇ་བཏགས་ལྗ། དེ་གི་འོག་ལས་ལ་ཏ་བཏགས་ལྟ། ལ་བ་བཏགས་ལྦ་ཟེར་ཨ་ནི་སྦེ་ལྷག་དགོ། ད་མཇུག་ར་ལ་ཧ་བཏགས་ལྷ། ག་དེ་སྦེ་ལོ། ལ་ཧ་བཏགས་ལྷ་ཟེར་ཨ་ནི་སྦེ་ལྷག་དགོ་ཟེར་ཞུ་ནི། ད་ས་གོ་འདི་ས་ཀ་བཏགས་སྐ། ས་ཀ་བཏགས་སྐ། དེ་ལས་ས་ག་བཏགས་སྒ། ས་ག་བཏགས་སྒ། དེ་ལས་ས་ང་བཏགས་སྔ། ཨ་ནཱ་ཨིན་མོ། བརྗོད་སྒྲ་ང་ཟེར་སླབ་ནི་མེད། སྔ་ཟེར་སླབ་དགོ། དོ་རུང་ལོག་སྟེ་ར་ཚར་གཅིག། ས་ང་བཏགས་སྔ་ཟེར་ཨ་ནི་སྦེ་ལྷག་དགོ་ཟེར་ཞུ་ནི། དེ་གི་འོག་ལས་ར་ཉ་ཨིན་མས་པ་ཏེ་སྨོ། ཉ་ཡི་གུ་ལུ་མགོ་ཅན་ས་ཞུཝ་ད་ལུ་ས་ཉ་བཏགས་སྙ། ས་ཉ་བཏགས་སྙ་ཟེར། ས་ཏ་བཏགས་སྟ། ས་ཏ་བཏགས་སྟ། དེ་གི་འོག་ལས་ས་ད་བཏགས་སྡ། ས་ད་བཏགས་སྡ། དེ་ལས་ས་ན་བཏགས་སྣ་ཟེར་སླབ་དགོ། བརྗོད་སྒྲ་འགྱུར་འགྱོ། ན་མེན། མགོ་ཅན་ས་ཞུཝ་ད་ལུ་སྣ་ཟེར་ཨ་ནི་སྦེ་བརྗོད་སྒྲ་ཁ་ལས་ཀྱི་བརྗོད་སྒྲ་དེ་ཨ་ནི་སྦེ་འགྱུར་འགྱོ། ས་ན་བཏགས་སྣ་ཟེར་ཨ་ནི། དེ་གི་འོག་ལས་ར་ས་པ་བཏགས་སྤ། དོ་རུང་ལོག་སྟེ་ར་ས་པ་བཏགས་སྤ། དེ་གི་འོག་ལས་ས་བ་བཏགས་སྦ། ས་བ་བཏགས་སྦ། ད་དེ་གི་འོག་ལས་ར་མ་འདུག་པ་ཏེ་སྨོ། གསལ་བྱེད་མ། མིང་གཞི་གི་ཡི་གུ་མ། ཨ་ནི་མ་ཡི་གུ་ལུ་དོ་རུང་ས་ཅིག་ཡོད་པ་ཏེ་མགོ་ཅན། ཨ་ནི་དེ་བརྗོད་སྒྲ་འགྱུར་འགྱོ་དགོ། ས་མ་བཏགས་སྨ་ཟེར་ལྷག་ནི་མི་འོང་། ས་མ་བཏགས་སྨ། ས་མ་བཏགས་སྨ་ཟེར་བརྗོད་སྒྲ་འགྱུར་འགྱོ་དགོ། ད་དེ་གི་འོག་ལས་ག་ཅི་སྨོ། ཙ་ཅིག་འདུག་པ་ཏེ་སྨོ། མིང་གཞི་ཡི་གུ་ཙ། ཙ་ཡི་གུ་ལུ་མགོ་ཅན་ས། ས་ཙ་བཏགས་སྩ། ལོག་སྟེ་ར་ས་ཙ་བཏགས་སྩ། ཨ་ སྦེ་ཨིན་ཟེར་ཞུ་ནི། ད་ད་རིས་ཀྱི་དོན་ཚན་འདི་ཚུ་གི་གྲས་ལས་མཇུག་ར་འདོགས་རྒྱན་གྱི་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་ཞུ་ནི་ཨིན། ཏེ་འདོགས་རྒྱན་ཟེར་མི་འདི་མིང་གཞིའི་ཡི་གུ་ཚུ་གི་འོག་ལས་ཡ་བཏགས་དང་ར་བཏགས་དེ་ལས་ལ་བཏགས་ཚུ་བཏགས་ཏེ་ཡོད་མི་ལུ་སླབ་ཨིན། འདི་ལུ་ནང་གསེས་ཀྱི་དབྱེ་བ་ཡ་བཏགས་བདུན་དང་ར་བཏགས་14་དེ་ལས་ལ་བཏགས་དྲུག་ཡོདཔ་ཨིན། ད་རེས་སློབ་དཔོན་ཕྱག་རྡོར་གྱིས་ཨ་ནི་འདོགས་རྒྱན་གྱི་ཡི་གུ་འདི་ཚུ་གི་སྦྱོར་ཀློག་རྐྱབ་ཐངས་ཀྱི་སྐོར་ལས་དཔེ་སྟོན་འབད་དེ་ཡོད་མི་འདི་གསན་གནང་། དང་པ་ར་ཀ་ཡ་བཏགས་ཀྱ། ཀ་ཡ་བཏགས་ཀྱ། དེ་གི་ཤུལ་ལས་ར་ག་ཅི་འདུག། ཁ་ཡ་བཏགས་ཁྱ། ལོག་སྟེ་ར་ཁ་ཡ་བཏགས་ཁྱ། དེ་གི་འོག་ལས་ག་ཡ་བཏགས་གྱ། ག་ཡ་བཏགས་གྱ། དེ་ལས་པ་ཡ་བཏགས་པྱ། ལོག་སྟེ་ར་པ་ཡ་བཏགས་པྱ། དེ་ལས་ཕ་ཡ་བཏགས་ཕྱ། དོ་རུང་ཕ་ཡ་བཏགས་ཕྱ། དེ་ལས་བ་ཡ་བཏགས་བྱ། ལོག་སྟེ་ར་བ་ཡ་བཏགས་བྱ། ད་མཇུག་ར་མ་ཡ་བཏགས་མྱ། ཨ་ནི་སོ་སོ་སྦེ་སླབ་དགོ། མ་ཡ་བཏགས་མྱ་ཟེར། ཨ་ནི་སྦེ་ལྷག་དགོ་ཟེར། ཨ་ནི་ག་ཅི་སྨོ། ཡ་བཏགས་བདུན་ཟེར། ཨ་ནི་ཡ་བཏགས་ཐོབ་མི་ཚུ་ག་དེ་སྦེ་ལྷག་དགོ་ཟེར་བ་ཅིན་ཨ་ནི་སྦེ་ལྷག་དགོ་ཟེར་ཞུ་ནི། ད་འདོགས་ཅན་གྱི་ནང་ལས་དབྱེ་བ་གཉིས་པ་འདི་ད་ར་བཏགས་འདི་ལྷག་ནི། ཀ་ར་བཏགས་ཀྲ། ཀ་གི་འོག་ལུ་ག་ཅི་འདུག། ར་བཏགས་འདུག་པ་ཏེ་སྨོ་ཤིག། ར་བཏགས། ཨ་ནི་འབདཝ་ད་ཀ་ཚར་གཅིག་ཀ་གི་མིང་ཚར་གཅིག་སྟོན། ར་བཏགས་ཀྱི་མིང་ཚར་གཅིག་སྟོན་དགོ་པས། ཁོང་གཉིས་གཅིག་ཁར་སྦྱརཝ་ད་ལུ་ག་ཅི་སྨོ། ཀྲ་ཟེར་མི་འདི་ཐོནམ་མས་པ་ཏེ་སྨོ་ཤིག། ཨ་ནི་ལྷག་ནི། ཀ་ར་བཏགས་ཀྲ། ཀ་ར་བཏགས་ཀྲ། དེ་ལས་ཁ་ར་བཏགས་ཁྲ། ཁ་ར་བཏགས་ཁྲ། དེ་ལས་ག་ར་བཏགས་གྲ། ག་ར་བཏགས་གྲ། ཏ་ར་བཏགས་ཏྲ། ལོག་སྟེ་ར་ཏ་ར་བཏགས་ཏྲ། དེ་ལས་